ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཕུལཝ་དང་གཅིག་ཁར་ལུ་དང་པ་ར་གནས་ཚུལ་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་གཞུང་འབྲུག་གི་འགའ་སྡེའི་ཐོ་དང་འཁྲིལ་བ་ཅིན་ཧེ་མའི་ལོ་ལྔ་གི་རིང་རྒྱལ་ཁབ་ནང་ལུ་མེ་རྐྱེན་ཁག་མ་འདྲཝ་ལེ་ཤ་ཅིག་ར་བྱུང་ས་ལས་མང་ཤོས་ཅིག་ཁྱིམ་མེ་རྐྱེན་ཤོར་མི་འདི་མས། ཁྱིམ་མེ་རྐྱེན་ཤོར་མི་རྒྱུ་རྐྱེན་ཚུ་གི་གྲས་ལས་བརྒྱ་ཆ་40་འདི་གློག་མེ་ལུ་བརྟེན་ཏེ་ཨིན་པའི་བཀོད་ནུག། ཧེ་མའི་ལོ་ལྔ་གི་རིང་ཁྱིམ་མེ་རྐྱེན་ཤོར་མི་གནད་དོན་ཚུ་འཕྲལ་འཕྲལ་ཡར་སེང་འགྱོ་འཕྲལ་འཕྲལ་མར་བབས་འགྱོ་ཡོདཔ་ཨིན་མས། དེ་ཡང་སྤྱི་ལོ་2021་ལུ་སྤྱིར་བཏང་ལུ་མེ་རྐྱེན་གྱི་སྙན་ཞུ་100་འབད་ས་ལས་73་འདི་ཁྱིམ་མེ་རྐྱེན་ཤོར་ཡོད་མི་ཚུ་ཨིན་མས། དེ་ལས་སྤྱི་ལོ་2022་ལུ་སྙན་ཞུ་155་འབད་ས་ལས་80་འདི་ཁྱིམ་མེ་རྐྱེན་དང་སྤྱི་ལོ་2022་ལུ་སྙན་ཞུ་102་འབད་ས་ལས་76་འདི་ཁྱིམ་མེ་རྐྱེན་བྱུང་ཡོདཔ་སྦེ་བཀོད་ནུག། དེ་བཟུམ་སྦེ་སྤྱི་ལོ་2023་ལུ་སྙན་ཞུ་142་འབད་ས་ལས་68་འདི་ཁྱིམ་མེ་རྐྱེན་དང་ན་ཧིང་ཡང་སྙན་ཞུ་139་འབད་ས་ལས་74་འདི་ཁྱིམ་མེ་རྐྱེན་ཨིནམ་སྦེ་སྙན་ཞུ་འབད་ནུག། ཏེ་སྤྱི་ལོ་2023་ཚུན་ཁྲིམས་སྲུང་གི་ཐོ་ནང་མེ་ཤོར་མི་གི་རྒྱུ་རྐྱེན་ཚུ་ཁ་གསལ་སྦེ་མ་བཀོདཔ་ཨིན་རུང་མང་ཤོས་ཅིག་ར་གློག་མེ་ལས་བརྟེན་བྱུང་ཡོདཔ་སྦེ་ཨིནམ་ད་དེ་ཡང་སྤྱི་ལོ་2023་ལུ་གནད་དོན་29་དང་ན་ཧིང་གནད་དོན་28་ཐོ་བཀོད་འབད་ཡོདཔ་ཨིན་མས། དེ་ལས་མེ་རྐྱེན་ཤོར་མི་མང་ཤོས་ཅིག་ར་རྒྱུ་རྐྱེན་མ་ཤེས་པར་ལུས་དོ་ཡོདཔ་ད་དེ་ཡང་བརྟག་དཔྱད་ལེགས་ཤོམ་སྦེ་འབད་མ་ཚུགས་མི་ཚུ་ལས་བརྟེན་ཨིནམ་སྦེ་བཀོད་དེ་འདུག། དེ་འབདཝ་ལས་སྙན་ཞུ་དེ་ནང་ཡིག་ཐོག་ལེགས་ཤོམ་སྦེ་བཞག་དགོཔ་དང་ཚན་རིག་བརྟག་དཔྱད་ཀྱི་མཐུན་རྐྱེན་ཚུ་ཡར་དྲག་གཏང་དགོཔ་སྦེ་བཀོད་དེ་འདུག། ཏེ་བཞེས་སྒོ་འབད་བའི་སྐབས་ཡུན་ལུས་མི་ལུ་བརྟེན་གཞན་ཧིང་མེ་རྐྱེན་ཁག་10་བྱུང་ས་ལས་ན་ཧིང་13་ལུ་ཡར་སེང་སོང་ཡོདཔ་ལས་ཐབ་ཚང་ནང་ལཱ་འབད་བའི་སྐབས་ཡང་དྲནམ་བསྟེན་དགོཔ་ཁག་ཆེ་བའི་སྐོར་ལས་ཡང་བཀོད་དེ་ཡོདཔ་ཨིན་མས། གཞན་མི་རྒྱུ་རྐྱེན་ཚུ་མེ་རླུང་འཇའ་ཟེར་དང་དཀར་མེ་དེ་ལས་བུ་ཁ་རི་དང་གློག་ཤུགས་ལས་བརྟེན་པའི་འདྲེ་བཏང་ནི་གི་འཕྲུལ་ཆས་ཚུ་ལས་ཡང་འབྱུང་དོ་ཡོདཔ་སྦེ་བཀོད་ནུག། དེ་འབདཝ་ལས་སྙན་ཞུ་དང་འཁྲིལཝ་ད་ཉེན་སྲུང་གི་ཐབས་ལམ་སྒྲིང་སྒྲིང་དགོཔ་དང་མི་མང་ལུ་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཨིན་མས། ཏེ་ཧེ་མའི་ལོ་ལྔ་གི་རིང་ཁྱིམ་མེ་རྐྱེན་མཐོ་ཤོས་ར་ཐིམ་ཕུག་ལུ་ཤོར་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སྤ་རོ་མདོ་སྟོད་རྒེད་འོག་ལྟེ་བའི་ལམ་འདི་འཕྲལ་ཁམས་ཅིག་ཁར་ལུ་རྩི་ནག་བཏང་ཡོད་རུང་ལམ་འདི་རྒྱ་ཆུང་སུ་ཅིག་ལས་མེདཔ་ལས་མི་སེར་ཚུ་གིས་གཞུང་ལུ་ལམ་རྒྱ་སྐྱེད་འབད་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། དམ་སྦྱིས་ཟམ་པ་ལས་ཕུར་ཤ་ཚུན་ལམ་ཀི་ལོ་མི་ཊར་6་ཡོད་མི་འདི་ས་གོ་མང་ཤོས་ཅིག་ནང་ལུ་ར་རྒྱ་ཆུང་ཀུ་འབདཝ་ལས་སྣུམ་འཁོར་གཉིས་ཐལ་བ་ཏེ་ལཱ་ཁག་རྐྱབ་སྟེ་སྦེ་འཕྲལ་འཕྲལ་ར་སྣུམ་འཁོར་ཚུ་ཐོག་ལུས་དོ་ཡོདཔ་མ་ཚད་ཉེན་སྲུང་གི་ཐད་ཁར་ཡང་ཚ་གྱང་ཡོདཔ་སྦེ་བཤད་ཅི། ལམ་འདི་སྤྱི་ལོ་1989་ནང་སོ་ནམ་ཞིང་ལམ་སྦེ་བསལ་ཡོདཔ་ཨིན་མས། ཏེ་ལམ་འདི་ས་གནས་འདི་ཁའི་མི་ཚུ་གིས་རྐྱངམ་ཅིག་མེན་པར་སློབ་གྲྭ་གཉིས་དང་མཐོ་རིམ་སློབ་གྲྭའི་སློབ་དཔོན་དང་སློབ་ཕྲུག་ཚུ་ དེ་ལས་གནས་སྐོར་འགྱོ་མི་དང་ནང་བཟོ་ཚོང་ལས་ནང་ལཱ་འབད་མི་ཚུ་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ལམ་འདི་རྒྱ་ཆུང་ར་ཆུངམ་ལས་དམིགས་བསལ་གྱིས་སློབ་གྲྭ་གི་དུས་ཚོད་དང་ལྟ་བཤལཔ་ཚུ་འོང་པའི་སྐབས་དེ་ལས་སྣུམ་འཁོར་ཆེ་བ་ཚུ་འགྱོཝ་ད་ལམ་འདི་ལས་རྒྱུན་འགྲུལ་འཐབ་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། མ་གཞི་ལམ་འདི་འཕྲལ་ཁམས་ཅིག་ཁར་རྩི་ནག་བཏང་ཡོད་མི་ལུ་མི་སེར་ཚུ་གིས་དགའ་ཚོར་ཡོདཔ་སྦེ་བཤདཔ་ཨིན་རུང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་ཐོན་དོ་ཡོདཔ་ལས་ལམ་གྱི་ཉེ་འདབས་ལུ་སྡོད་མི་ཚུ་གིས་ཐུགས་རྐྱེན་མི་འབྱུང་ག་ཟེར་བའི་ཚ་གྱང་ལང་དོ་ཡོདཔ་ཨིན་མས། ཨ་ནི་ལམ་རོཌ་ཀྱི་ཕར་སའིཌ་ནང་ལས་འགྱོཝ་ད་ལུ་ཡང་ཏེ་ཁྲེ་ཁྲེ་ར་ཏེ་ཊ་ཡར་ཕར་ལས་ཕར་འགྱོཝ་མས་ལགས། ཏེ་ལེགས་ཤོམ་སྦེ་བལྟ་སྦེ་ཏེ་ང་བཅས་ཨ་ནི་སྦེ་ར་ད་ལྟོ་ཚུན་ཚོད་བཏང་སྦེ་ར་སྡོད་ཡི་ལགས། ག་རི་ཏེ་ལ་ལུ་ཅིག་འབད་བ་ཅིན་མ་པ་ལས་ར་ཏེ་ལ་ལུ་ཅིག་གསརཔ་འབད་ནི་དེ་གིས་ལགས། ཏེ་ལ་ལུ་ཅིག་ནམ་ཡང་མ་འོང་མི་ཚུ་གིས་ཡང་ཏེ་ནཱ་ཀོ་ལེཇ་བྱོན་ནི་དེ་གིས་ཏེ་མར་ལས་ནཱ་འོངམ་མས་སྨོ་ལགས། ཏེ་ཁོང་ག་རི་བཏང་ཤེས་མི་འབད་དེ་འབད་རུང་ར་ཏེ་ཁོང་ཚུ་གིས་ལམ་ཆུང་ཀུ་འབད་ནི་དེ་གིས་ཏེ་ཁོང་ཚུ་གིས་ཡང་ཏེ་ལ་ལུ་ཅིག་གིས་འདི་ལེགས་ཤོམ་སྦེ་སའིཌ་མ་འབད་བར་སྡོད་ནི་འདུག་ལགས། ག་རི་ལམ་འདི་ཆུང་སུ་ཏེ་ག་རི་འདི་གྱངས་ཁ་གནམ་མེད་ས་མེད་གྱངས་ཁ་མངམ་འདུག། འདི་ནང་ཏེ་ཉིན་ལས་ཡར་ཏེ་མཐོ་རིམ་སློབ་གྲྭ་ཅིག་སྒོ་ཕྱེ་སྦེ་ཡོད་པའི་འདི་གིས་ཏེ་ག་རི་གི་གྱངས་ཁ་ལུ་གནམ་བཟོ་བའི་སོ་མིན་ནུག། ཕྱི་རུ་བ་ཛ་གཅིག་གཉིས་ལས་ཕར་ཡང་ག་རི་རྒྱུག་རྒྱུག་ས་ར་དེ་མས། ཏེ་འདི་ནང་ལུ་ཕྱི་རུ་རྒྱུག་ག་ལས་ནི་ཨ་ལུ་ན་གཞོན་འདི་ཚུ་འབད་བ་ལས་ག་རི་གནམ་མེད་ས་མེད་ཤུགས་སྦེ་བཏང་། ཏེ་བར་ན་ལུ་ཨ་ནཱ་ང་བཅས་ཁྱིམ་ག་ལམ་གྱི་སྦོ་ལོགས་ཁར་ཡོད་པའི་མི་ཚུ་ལུ་འདི་ཏེ་སེམས་ཅན་དང་ཏེ་རོ་ཁྱི་བྱི་ལི་འདི་ཚུ་ལས་གནམ་མེད་ས་མེད་སྟབས་མ་བདེ་འདུག་ལགས། ད་ཁ་ཙ་ཁ་ཉིནམ་ད་ངེའི་བྱི་ལི་ཅིག་འདི་ནང་ཡོདཔ་འདི་ནང་གོ་བསད་ཚར་ནུག། ཏེ་ག་གིས་བསད་ག་ད་མི་ཚུགས་མས། ཏེ་ཁ་ཉིནམ་དེ་ཅིག་ཁར་རོ་ཁྱི་འདི་ས་ཅིག་ཐུག་བཀོ་ད་ནུག། ད་ལྟོ་ག་རི་གུ་ལས་གནམ་མེད་ས་མེད་ག་ནི་ཧ་མ་གོ་མི་མ་ཤེས་མི་འདི་ཚུ་ལུ་སྦྱོང་བརྡར་བྱིན་དོ་ལགས། ཏེ་ང་བཅས་ཀྱིས་ཏེ་ཨ་ནི་བྱིན་ད་རུང་ད་ག་རི་གི་ལམ་གྱི་གནས་སྟངས་འདི་ག་དེ་སྦེ་ཟེར་བ་ཅིན་ཕར་ནཱ་ལས་ཡར་འགྱོ་སྟེ་གཡོན་ཁ་ཐུག་འགྱོ་འབད་བ་ཅིན་ཕར་ཚལ་གྱི་མཐའ་མ་ཨིན་ལགས། ཏེ་གཡས་ཁ་ཐུག་འཛུལ་འབད་བ་ཅིན་ཏེ་རོགས་ནཱ་ལྕང་ལཱ་རྐྱབ་སའི་པེ་ཌི་ཕིལཌསི་སླབ་མས་སྨོ་ལགས། ཨ་ནི་པེ་ཌི་ཕིལཌསི་ཡོད་ནི་དེ་གིས་ཏེ་ལམ་འདི་ཡར་མཐོ་མཐོ་དྲགས་འབད་ནི་དེ་གིས་ཏེ་ད་ཨ་ནཱ་ལུ་རྒྱབ་ཤ་རྐྱབ་ཨ་ནི་འཐེན་འབདཝ་ད་ཡར་ལས་མར་ཨེབ་ཨེབ་སོང་འོང་འབདཝ་ད་ཨ་ནི་གིས་ཨ་ཙི་ཙི་སྟབས་མ་བདེཝ་ཐོནམ་མས་ལགས། རྒེད་འོག་བདག་སྐྱོང་གིས་ལམ་གྱི་གནས་སྟངས་ལུ་བརྟེན་ཚ་གྱང་ཡོདཔ་སྦེ་ངོས་ལེན་འབད་ཡི། ཏེ་ལམ་རྩི་ནག་བཏང་ནི་གི་དོན་ལས་རྡོབ་ཤ་རི་རྒེད་འོག་བདག་སྐྱོང་གིས་རྒྱབ་སྐྱོར་འབད་དེ་དངུལ་ཀྲམ་ས་ཡ་གཉིས་དང་འབུམ་དྲུག་བཏང་ཡོད་རུང་ལམ་རྒྱ་སྐྱེད་ཀྱི་དོན་ལུ་མ་དངུལ་དང་འཆར་གཞི་ག་ནི་ཡང་ཆ་འཇོག་མ་གྲུབ་ཨིན་མས། མདོ་དོན་རྒཔོ་གིས་སླབ་མིའི་ནང་ལམ་རྒྱ་སྐྱེད་གཏང་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་བཤད་ཅི། ང་བཅས་རའི་ཁ་ཐུག་ལས་རྒྱ་སྐྱེད་འབད་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ར་ཡར་སོ་ཡི་ཟེར་ཞུ་ནི་ལགས། ཏེ་ང་བཅས་ར་དགོན་སྡེ་འབད་དེ་གིས་སྦེ་འབད་ས་ཅིག་རུང་ང་བཅས་ཆུ་ཕུག་དགོན་པ་ར་རྒོད་དགོན་པ་བྲག་སྐྱེས་ཕུན་ཚོགས་འདི་དང་འདྲཝ་སྦེ་དགོན་པ་གཞན་རྣམས་ཡང་ཡོདཔ་ལས་བརྟེན་ཏེ་གིས་སྦེ་འགྲོ་འགྲུལ་འདི་ནི་ནང་ལས་མང་སུ་ཅིག་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་ཁ་ཐུག་ལས་ད་ང་བཅས་ར་ནཱ་ལས་ཕར་ཏེ་གཞུང་གི་ཁ་ཐུག་ལས་ཏེ་ཕྱག་དངུལ་གནང་ལས་རིམ་ཅིག་བཟོ་སྟེ་གིས་སྦེ་ཏེ་རྒྱ་སྐྱེད་ཅིག་གནང་འོང་ནི་གི་རེ་བ་བསྐྱེད་དེ་གིས་སྦེ་ར་ཏེ་ཨ་ནེ་སྦེ་ཡོད་ཟེར་ཞུ་ནི་ལགས། ཏེ་ལམ་གྱི་གནས་སྟངས་ཀྱི་སྐོར་ལས་རྫོང་ཁག་གི་གྲོས་འཛོམས་ཚུ་ནང་ཞུ་ཡོདཔ་ལས་མི་སྡེའི་འགོ་ཁྲིདཔ་དང་མི་སེར་ཚུ་ག་ར་ལམ་འདི་མགྱོགས་པ་ར་རྒྱ་སྐྱེད་འབད་བའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སྤུ་ན་ཁ་སྟོད་སྦི་ས་རྒེད་འོག་དམ་ཆེ་རི་ནག་ཁབ་སྤྱི་འོག་གི་སོ་ནམ་ཞིང་ལམ་འདི་ཉམས་བཅོས་སྦོམ་ཅིག་འབད་མ་ཚུགས་པར་ཏེ་ད་རེས་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ཨིན་མས། ས་གནས་ཀྱི་མི་ཚུ་གིས་སླབ་མིའི་ནང་ལུ་ལམ་འདི་གྱེན་འཛེག་དགོ་པའི་ཁར་རྒྱ་ཆུང་མི་ལུ་བརྟེན་ཏེ་སྦེ་སྣུམ་འཁོར་ཐུག་རྐྱེན་འབྱུང་ནི་གི་ཉེན་ཁ་ཡོདཔ་ལས་ལམ་རྒྱ་སྐྱེད་འབད་དགོཔ་འདུག་ཟེར་ཨིན་མས། ད་རུང་མི་ཚུ་གིས་ལམ་གྱི་གནས་སྟངས་ལུ་བརྟེན་ཏེ་སྦེ་ཁོང་གི་འཚོ་བའི་གནས་སྟངས་ལུ་ཐོ་ཕོགཔ་མས་ཟེར་བཤད་ཅི། ཀི་ལོ་མི་ཊར་7ལྷགཔ་ཅིག་ཡོད་མི་འཕྲིན་ལས་སྒང་དང་དམ་ཁྱི་གཡུས་ཚན་གྱི་བར་ན་གི་སོ་ནམ་ཞིང་ལམ་འདི་གིས་ས་གནས་ནང་ལས་ཐོན་མི་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནི་གི་དོན་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། དེ་བཟུམ་སྦེ་རྒེད་འོག་ལྟེ་བ་དང་གསོ་བའི་སྨན་ཁང་ནང་འགྱོ་ནི་གི་དོན་ལུ་ཡང་ཁག་ཆེ་ཤོས་ཅིག་ཨིན་མས། ཨིན་རུང་ཆུ་གཡུར་བ་ལེགས་ཤོམ་མེད་མི་དང་ལམ་ཉམས་བཅོས་སྦོམ་སྦེ་འབད་མ་ཚུགས་མི་ལས་བརྟེན་ལམ་དང་ཧ་ཀ་ཧོ་ཀ་དང་རྡོ་ཐོན་མི་ཚུ་གིས་སྣུམ་འཁོར་རྒྱུན་འགྲུལ་འཐབ་ནི་ནང་ལུ་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་སྣུམ་འཁོར་ཚུ་ཡང་འཕྲལ་འཕྲལ་ར་མེདཔ་ཐལ་ཏེ་བཅོ་ཁ་རྐྱབ་དགོཔ་ཐོནམ་མས་ཟེར་ཨིན་མས། ནཱ་ལས་ཕར་གནམ་བྱཱར་འབད་སྒང་ལས་ཏེ་ད་གྱོན་ཆས་ལོ་སེམས་ཅན་ལོ་ག་ཅི་སྨོ་ལོ་ཟེར་མི་ཚུ་ནཱ་རང་ནཱ་དགོ་མི་འདི་དེ་ལས་བརྟེན་ཏེ་སྦེ་ཟ་དགོ་པས་ཟེར་སླབ་སྦེ་ཏེ་སྐྱེལ་ས་འདི་ཕར་འཕྲིན་ལས་སྒང་སྐྱེལ་དགོ་པས། ཐིམ་ཕུག་སྐྱེལ་དགོ་པས་ལགས། ཏེ་སྐྱེལ་བའི་སྒང་ལས་ཏེ་དེ་ནཱ་ལས་ཕར་ལམ་འདི་གནམ་བྱཱར་ཆརཔ་རྐྱབ་སྒང་ལས་མ་པ་ལས་ག་རི་ཡོད་ཟེར་སླབ་རུང་དོན་དག་ག་ནི་ཡང་མེད། ལམ་ཡོད་ཟེར་མེད་དོ་བཟུམ་ཅིག་མེད་ཟེར་ཡོད་དོ་བཟུམ་ཅིག་ཨིན་ལགས། ཏེ་མ་པ་འདི་ང་བཅས་ར་གཡུས་ཁ་ལུ་གདུང་ཁག་དགུ་འདི་པུ་ར་ཚོགས་ལགས། གདུང་ཁག་དགུ་འདི་ག་ར་གིས་སབ་ཅིག་ལཱ་གི་ག་ཅི་ལོ་ཚོད་བསྲེ་གི་ལཱ་འབད་ག་ཅི་འབད་རུང་ནཱ་ལས་ཕར་ག་རི་ལམ་ཕུད་རྡོག་གཅིག་འདི་ནང་ལས་བཙག་དགོ་ནི་འབད་ཞིནམ་ལས་ལམ་འདི་ལེགས་ཤོམ་མེད་ཞིནམ་ལས་ཏེ་ང་བཅས་ཀྱི་མི་སེར་གྱིས་ཕར་འབག་སྟེ་བཙོང་མ་ལུ་འགྱོ་ནི་གི་དབང་ཚད་ཡོད་རུང་ར་ལམ་འདི་ལས་བརྟེན་ཏེ་འགྱོ་མ་ཚུགས་པར། གནམ་བྱཱར་ཆརཔ་རྐྱབ་སྒང་ལས་ང་བཅས་ནཱ་གི་ལམ་འདི་གི་ནང་ལུ་རང་ལུ་ག་རི་མེད་པར་རོགས་ལས་ག་རི་འཚོལ་ཏེ་འོང་དགོ་རུང་རོགས་ཀྱིས་ག་རི་ཡོདཔ་ཅིག་སྦེ་ནཱ་བདའ་འོང་རེ་མི་སྟེར་ལགས། ང་བཅས་ནཱ་ལུ་ཁྱེད་གཡུས་ཁ་གི་ལམ་པུ་ར་སོ་ལེན་འབད་རུང་རྡོ་ཡར་ཐོན་མར་རྐྱབ། ང་བཅས་ག་རི་ཨ་ནེམ་ཅིག་ཐུབ་ནི་འདི་ཁྱེད་ཕར་ཚར་གཅིག་འགྱོ་ཨ་ནི་མི་ཐུབ་པས་ཟེར། ཐིམ་ཕུག་ལྷོདཔ་གི་མར་ཁུ་འདི་གིས་རི་ནང་ཁ་ཡང་མི་ལྷོད་པས་འཕྲིན་ལས་སྒང་ལས་ཟེར། ཨ་ནི་སྦེ་སླབ་སྟེ་ཡོད་ལགས། ད་ང་བཅས་ནཱ་གི་ལམ་འདི་གི། ཏེ་ལམ་གྱི་ས་གོ་ལ་ལུ་ཅིག་ནང་རྩི་ནག་བཏང་སྟེ་ཡོད་རུང་མི་ཚུ་གིས་སླབ་མི་ནང་ལམ་རྒྱ་ཆུང་བའི་ཁར་གྱེན་འཛེག་དགོཔ་ལས་ཐུག་རྐྱེན་འབྱུང་ནི་གི་ཉེན་ཁ་འདུག་ཟེར་ཨིན་མས། ད་རུང་མི་ཚུ་གིས་གནམ་བྱཱར་ཆརཔ་རྐྱབ་པའི་དུས་ཚོད་ཁར་གནས་སྟངས་འདི་ཧེང་སྐལ་ར་ཉེན་ཁ་འདུག་ཟེར་བཤད་ཅི། ང་བཅས་ར་ཡར་དང་མར་ལས་འོངམ་སྒང་ལས་གཅིག་གཅིག་ལུ་ཏེ་ལམ་གྱི་དཀའ་ངལ་འདི་ཧ་གོ་སྦེ་སྒང་ལས་ཡར་དང་མར་ལས་འགྱོ་སྒང་ལས་ཧ་རིང་རྐྱབ། ཏེ་ཡར་ལས་མར་འདི་འོང་དོ་ཟེར་མར་ལས་འདི་འོང་དོ་ཟེར་ཡང་ན་འགྲུལ་འཕྲིན་ཡོད་པ་ཅིན་འགྲུལ་འཕྲིན་ནང་ལོག་ལོག་སྦེ་སྦེ་ཨ་ནི་སྦེ་འགྱོ་འགྱོཝ་ཅིག་མ་གཏོགས་ཅིག་ད་ཧང་སྟོང་ཆེ་ད་པ་ཅིན་ཏེ་ཡར་དང་མར་འཛུལ་ཡི་ཚ་གྱང་ལང་མི་དགོ་ལགས། ད་དེ་འདི་ཕྲང་ཕྲང་འགྱོ་ཆོགཔ་ཨིན་ཟེར་ཞུ་དོ་ལགས། གནམ་མེད་ས་མེད་ལམ་དོག་དྲགས་སྦེ། ཉེན་ཁ་ཟེར་སླབ་རུང་ཨ་ཕ་ཕར་སྐྱེལ་ལོག་ལས་མར་ང་བཅས་གཡུས་ཀྱི་ཕར་མཇུག་ལས་མར་ད་རེས་ཨ་ནི་བེ་ལ་རྐྱབ་སྟེ་ཡོད་པས་ལགས། བེ་ལ་གི་དེ་རྩི་ནག་བཏང་སྟེ་གི་སྦེ། བེ་ལ་གི་རྩི་ནག་བཏང་སྟེ་ཡོད་མི་འདི་ཨ་ཙི་ཙི་རྒྱ་ཆུང་སུ་འདི་ཏེ་ཨ་ནི་གི་དཀའ་ངལ་ཅིག། ཏེ་ག་རི་ཅིག་ཡར་ལས་མར་འོང་པ་ཅིན་མར་ལས་ཅིག་འོང་སྦེ་འབདཝ་ད་ལུ་ག་རི་ཏེ་ཕར་ལས་ཚུར་སའིཌ་བྱིན་ཚུགས་མེད་པ་ལས་བརྟེན་ཏེ་གི་སྦེ་ཨ་ནི་དཀའ་ངལ་ཅིག་འདུག་ལགས། སོ་ནམ་ཞིང་ལམ་འདི་སྤྱི་ལོ་2010ལུ་སེའུ་ཤུལ་རྒེད་འོག་གིས་ཉམས་བཅོས་ཕྱམ་ཕྱིམ་ཚུ་འབད་ཡོད་རུང་མ་དངུལ་མེད་པར་ཉམས་བཅོས་སྦོམ་སྦེ་འབད་མ་ཚུགས་ཟེར་ཨིན་མས། ཏེ་རྒཔོ་གིས་སླབ་མི་ནང་རྒེད་འོག་གི་ཧོངས་ལས་ལམ་འདི་ཉམས་བཅོས་འབད་ནི་སྦེ་གཙོ་རིམ་བཟུང་སྟེ་ཡོདཔ་ལས་ཉམས་བཅོས་ཀྱི་ལཱ་ཚུ་ལོ་ལྔའི་འཆར་གཞི་13པའི་ནང་འཁོད་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ང་བཅས་ར་ནཱ་གི་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ལེམ་ཅ་ཁ་དང་དགོན་ས་ལུ་ཏེ་དེ་སྦེ་འབད་ག་ཡོད་ཟེར་ཞུ་ནི་ལགས། ཏེ་ད་སང་ཕོད་བཟུམ་ཅིག་འབད་བ་ཅིན་བོད་གོ་ནང་དེ་ལས་བོད་གོ་ནང་མཇུག་བསྡུ་ཅི་ར་ཏེ་ནཱ་ལུ་ལྷོད་ནི་ཨིན་པས་ཟེར་ཞུ་ནི་ལགས། འཆར་ལོ་དང་པ་གཉིས་པ་གསུམ་པ་སོགས་ད་གསུམ་པ་ནང་ལུ་ཚུད་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་སྤྱི་འོག་འདི་ནང་ཁྱིམ་གུང་པ་40ལྷགཔ་ཅིག་ཡོད་མི་ཚུ་འཚོ་བ་གཙོ་བོ་སོ་ནམ་གྱི་ལཱ་ལུ་བརྟེན་དོ་ཡོདཔ་ལས་སོ་ནམ་ཞིང་ལམ་འདི་ཁོང་གི་དོན་ལུ་མེད་ཐབས་མེདཔ་ཅིག་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་སྙན་ཞུ་ཕུལཝ་ཨིན། རྩེད་རིགས་ཀྱི་གནས་ཚུལ་ཞུ་ཞུ་གེ། བང་ལ་དེཤ་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྤྱི་ལོ་2025ལོའི་སྐྱེས་ལོ་20མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་འདི་བལ་པོ་ལས་གོལ་6དང་1སྦེ་ཕམ་སོ་ནུག། དེ་སྒང་བར་མཚམས་ཚུན་ཏེ་བལ་པོ་གིས་གོལ་3བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་1ར་བཙུགས་མ་ཚུགས་པས། ཏེ་དེ་ལས་བར་མཚམས་ཀྱི་ཤུལ་ལས་ད་རུང་བལ་པོ་གིས་གོལ་3བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་1ལས་བརྒལ་བཙུགས་མ་ཚུགས་པར་ཕམ་སོཔ་ཨིན་མས། རྐང་རྩེད་འགྲན་བསྡུར་འདི་གཟའ་པ་སངས་ལས་འགོ་བཙུགས་ཡོདཔ་ད་དེ་ནང་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་འབྲུག་དང་བལ་པོ་དེ་ལས་བང་ལ་དེཤ་དང་སི་རི་ལང་ཀ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ལུ་འབྲུག་པའི་སྡེ་ཚན་གྱི་ཤུལ་མའི་རྩེད་འགྲན་འདི་ནངས་པ་སི་རི་ལང་ཀ་དང་གཅིག་ཁར་རྩེད་འགྲན་འབད་ནི་གི་ལས་རིམ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཏེ་དུམ་གྲ་རེ་དང་ཡང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། དེ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་བ་ཅིན་དང་པ་ར་ནངས་པ་རང་ཟླ་5པའི་གི་ཚེས་18གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི། དེ་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི་དང་ལཱ་འབད་དོན་གྲུབ་འབད་ནི། སྐྱེད་ཤིང་མེ་ཏོག་བཙུགས་ནི། ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་འབད་ནི་དང་ཕུངམ་དུར་ཁྲོད་ཁ་ལུ་བསྐྱལ་ནི། དུར་ཁྲོད་གསརཔ་བཅའ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་5པའི་གི་ཚེས་19གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་ལུ་ས་དང་ངན་པ་གཡུས་ཕོ་ལ་ཏོ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི། ལཱ་འབད་དོན་གྲུབ་འབད་ནི་དང་སྐྱེད་ཤིང་མེ་ཏོག་བཙུགས་ནི། མགྱོནམ་སྐྱེལ་ལེན་འབད་ནི་དང་གཤིན་པོའི་མོ་རྩིས་བལྟ་ནི་དང་དེ་ལས་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་ཚུ་གཟིགས་གནང་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གིས་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33_788 དེ་ལས་33_787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་སྤྱི་ཟླ་བརྒྱད་པའི་སྤྱི་ཚེས་5 ལས་6 རང་ལུགས་གནམ་ལོ་ཤིང་ཕོ་སྦྲུལ་ལོ་རང་ཟླ་དྲུག་པའི་ཚེས་11 དང་12 ཉིན་གྲངས་གཉིས་ཀྱི་རིང་ལུ་གཟའ་སྐར་དགེ་སྦྱོར་བཟང་བའི་ཉིནམ་དང་བསྟུན་ཚོགས་གནང་ནི་གི་དུས་ཚོད་གཏན་འཁེལ་སོང་ཡོདཔ་ད་དེ་གི་སྐབས་ལུ་འཆར་ལོ་2024 དང་2025 ལོའི་ལཱ་གི་གྲུབ་འབྲས་སྙན་ཞུ་དང་འཆར་ལོ་2025 དང་2026 གི་འཆར་དངུལ་ཆ་འཇོག་དེ་ལས་རྒེད་འོག་ཚོགས་སྡེ་ཚོགས་པའི་སྐབས་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཁག་ཆེ་དྲགས་རེ་ཡང་གསུང་གྲོས་གནང་ནི་ཨིནམ་མ་ཚད་གཞན་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིནམ་ལས་དེའི་དོན་ལུ་གྲོས་གཞི་རེ་ཡོད་ན་རྒེད་འོག་ཚོགས་སྡེ་བརྒྱུད་དེ་སྤྱི་ཟླ་བདུན་པའི་སྤྱི་ཚེས་25 གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་གྲོས་གཞི་ཕུལ་ནི་གི་དོན་ལུ་ས་གནས་གཞུང་གི་ཚོགས་རིམ་བྱ་སྒོའི་ལམ་སྟོན་དང་བསྟུན་ལྷོད་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གྲོས་གཞི་གྲལ་ཁར་མི་ཚུད་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་མས། དེ་གི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ https://erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་24 གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434 དང་ཐད་ཀར་ཨང་4^33 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འབྲེལ་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14 གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11 གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ཏེ་ང་བཅས་ར་བཅོས་མའི་གི་རིག་པ་དང་དེ་ལས་ཏེ་ང་བཅས་ར་ཨང་ཅན་གྱི་འགྱུར་བ་ད་ཌི་ཇི་ཊ་ལའི་ཟེ་ཤཱན་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ད་ལྟོ་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་ཨེ་ཨའི་དང་ཌི་ཇི་ཊ་ལའི་ཟེ་ཤཱན་གྱི་ཐོག་ལས་སྦེ་འདི་ཚུ་གནས་ཚད་ག་དེ་ག་ལུ་ལྷོད་དེ་ཡོདཔ་ཨིན་ན། ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ཚུ་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་སྤྱིར་བཏང་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ང་བཅས་ར་གཞུང་སྐྱོང་ལེགས་ལྡན་ནང་ལུ་འདི་ཚུ་འགྱུར་བ་འབག་དགོ་ནི་ནང་ལུ་ཁེ་ཕན་འདི་ཚུ་ག་དེ་སྦེ་ར་འབྱུང་ནི་ཨིན་ན། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ང་བཅས་ར་འབྲུག་དགའ་སྐྱིད་གཙུག་སྡེ་ནང་ལས་ཏེ་ཀུན་དགའ་ཚེ་རིང་ནཱ་ལུ་ཡོད་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ད་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཨེ་ཨའི་སྨོ་ལགས། བཅོས་མའི་གི་རིག་པ་ཨིན་པས། དེ་ལས་ཨང་ཅན་གྱི་འཕྲུལ་རིག་གི་འགྱུར་བ་འདི་ཚུ་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ཏེ་ང་བཅས་ཀྱིས་ག་དེ་སྦེ་འགྱོ་དེས་ག། རྒྱལ་སྤྱི་གི་གནས་ཚད་ནང་ལུ་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གནས་ཚད་ག་དེ་སྦེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་རིས་ནཱ་ལུ་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན། ད་ང་བཅས་ར་གི་ཏེ་ད་བཅོས་མའི་རིག་པ་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་མ་པ་འདི་ད་གནས་ཚུལ་ནང་ལུ་ཏེ་ད་ག་ར་གིས་གཟིགས་ས་འདུག། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ནཱ་ལས་ང་བཅས་ར་གི་ཏེ་གྲོང་གསེབ་ནང་ལས་ཕར་གྱི་ཏེ་ཨིང་སྐད་དང་དེ་ཚུ་གི་མ་གཟིགས་མི་ཚུ་གི་ལུ་ཏེ་གནམ་མེད་ས་མེད་ཕན་ཐོགས་འདུག་ཟེར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་རའི་ཧོངས་ལས་ཤེས་ཤེསཔ་མཐོང་མཐོངམ་དུམ་གྲ་རེ་ཏེ་རྫོང་ཁ་ནང་སྦེ་ཏེ་ང་མི་སྡེ་བརྡ་བརྒྱུད་ནང་ཞུ་ཞུ་ས་ར་ཡོད་ཟེར་ཞུ་ནི་ཨིན། ལགས། ཏེ་དེ་ཁར་ཐུག་ནཱ་གི་དྲི་བ་ལུ་ཏེ་དང་པ་ཅིག་ལུ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་འདི་ད་དེ་གི་ད་ཚད་གཞི་འདི་ག་ཏེ་ཅིག་ཁར་ཐོན་སོང་ཡི་ཟེར་བ་འདྲཝ་ཅིག་འབད་བ་ཅིན་ཏེ་དེ་འདི་མ་པ་ད་རིག་གཞུང་གི་ཧོངས་ལས་འདི་ཏེ་གནམ་མེད་ས་མེད་འཆར་གཞི་དང་དེ་ཚུ་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་ཨིན། ད་ཨིན་རུང་ད་ལྟོ་འདི་ད་དཔེ་འབད་བ་ཅིན་ཏེ་ང་བཅས་ད་ཀི་ལཱསི་འབད་བ་ཅིན་ད་པི་པི་ལས་ཕར་ཏེ་འགོ་བཙུགས་དོ་བཟུམ་ཅིག་འདུག་ཟེར་ཞུ་ནི་ཨིན། ད་ནཱ་ལས་ཀྱི་ལས་རིམ་ལེ་ཤ་ར་འདུག། ད་ལྟོ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ང་བཅས་ར་གི་ཏེ་དེ་ནང་ལུ་རིག་པ་བཙུགས་ཏེ་གིས་འབད་ཞིན་ན་རོགས་འགྲན་བསྡུར་འདི་ཕར་བཞག། རོགས་ཀྱིས་བརྩམས་ཡོད་མི་འདི་ད་ལྟོ་ང་བཅས་ཀྱིས་གཡོག་བཀོལ་ནི་གི་དོན་དག་ལས་ཏེ་དེ་ཚུ་ད་ལྟོ་གཞི་བཙུགས་འབད་ཡི་མས་ཟེར་ཞུ་ནི། ད་ལྟོ་རོགས་གཞུང་གི་ཧོངས་ལས་ཏེ་ད་ལྷན་ཁག་དང་དེ་ལས་ཏེ་དེ་ནང་དེ་ཉིད་ལས་གཱབ་ཊེཀ་ཟེར་ཁོང་གི་ཏེ་ལས་སྡེ། ལགས། ཏེ་ཨ་ནི་ནང་ལས་ཏེ་རོགས་གནམ་མེད་ས་མེད་ཤུགས་བཏོན་ཏེ་གིས་འབད་འབད་ས་ར་འདུག་ཟེར་ཞུ་ནི་ཨིན། ད་འཛམ་གླིང་གི་རྒྱལ་སྤྱི་ནང་འབད་བ་ཅིན་ཏེ་དེ་ད་ཨིང་སྐད་ཀྱི་ཏེ་གནས་ཚུལ་ཏེ་གཟིགས་མི་ཚུ་གིས་ཏེ་མ་མཁྱེནམ་རྩ་དང་སྤུ་ལས་མེད། ཏེ་དེ་ནང་ལུ་འབད་བ་ཅིན་ཏེ་ད་གནམ་དང་ས་གི་བར་ན་ཁྱད་པར་སྦེ་ཏེ་ད་ཟླཝ་འདི་ཕར་བཞག་ལྷག་སྟེ་བདུན་ཕྲག་ཕར་བཞག་ཞག་གི་ནང་འཁོད་ལུ་ཏེ་གནམ་མེད་ས་མེད་ཏེ་འགྱུར་བཅོས་འགྱོ་དོ་ཟེར་ཞུ་ནི་ཨིན། ཏེ་དེ་ཚུ་ང་ནཱ་ལས་མར་ཏེ་གོ་རིམ་བཞིན་དུ་ནཱ་གི་ཏེ་དྲི་བ་དང་དྲིས་ཏེ་གིས་སྦེ་ཏེ་ཕུལ་གེ་ཟེར་ཞུ་ནི། ལགས་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་གཙོ་བོ་ར་ད་ང་བཅས་ར་གི་ད་མང་ཤོས་ཅིག་ང་བཅས་ར་ཨིང་སྐད་ནང་ལས་སྦེ་འདི་ད་ང་བཅས་ར་ཊེཀ་ནི་ཀཱལ་སྦེ་ལགས་ཏེ་འདི་ཚུ་དེ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨིང་སྐད་འདི་ཚུ་ཨ་ཙི་རེ་སླ་བསྲེ་སྟེ་གིས་སྦེ་འདི་ནང་ལུ་ད་ཚིག་འདི་ཚུ་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེརཝ་ད་ལུ་ད་ཧ་གོ་ནི་འདི་ཚུ་འདི་ཙམ་ཨིན་མས། དེ་འབདཝ་ད་ང་བཅས་ར་གི་སྐད་ཡིག་ནང་ལུ་ཡང་འདི་ཚུ་ད་གོང་འཕེལ་འགྱོ་དང་བསྟུན་ཏེ་གིས་སྦེ་འདི་ཚུ་མིང་བཏགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ནཱ་ལས་མར་ད་ང་བཅས་ར་བཅོས་མའི་གི་རིག་པ་ཟེར་ཏེ་འདི་ཚུ་ཏེ་ཁྱད་ཡོད་མི་འདི་ཚུ་ང་བཅས་ཀྱིས་ནཱ་ལས་མར་ཞུ་ཡི་ཞུ་ཡི་ར་ཏེ་འདི་ནང་ལུ་ཕུལ་དོ་ཟེར་ཞུ་ནི་ལགས། ད་ནཱ་གི་ཁ་ཐུག་ལས་ཏེ་ང་བཅས་ར་འཕྲལ་ཁམས་ཅིག་ཁར་ལུ་ཏེ་བཅོས་མའི་གི་རིག་པ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་སྐོར་ལས་ལེ་ཤ་ཅིག་ར་འདི་ནང་ལུ་ཏེ་ང་བཅས་ར་ཕེསི་བུཀ་ནང་ལས་ཕར་འདི་ཚུ་བཏོན་ཏེ་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ད་ག་ཏེ་འགྱོ་ཡི་ག་མི་ག་བཟུམ་ཅིག་ར་ཕྱད་དེ་གིས་སྦེ་ད་ང་བཅས་ར་བཅོས་མའི་རིག་པ་དང་ཏེ་ཁོང་གི་ཁྱད་ཆོས་འདི་ཚུ་ད་ཅི་ཁར་ལུ་ལེ་ཤ་ར་ནཱ་གིས་གསུང་གྲོས་གནང་སྟེ་ལགས། ག་ཏེ་འགྱོ་ཡི་པས་ག་ཅི་ར་གནང་ཡི་ག་ཟེར་མི་ཅིག་ལགས། ལགས་སོ། ད་ཨ་ནི་ལུ་ད་ང་ར་གིས་འདི་ད་ང་ར་གིས་འདི་ཤེསཔ་མཐོངམ་གནམ་མེད་ས་མེད་མེད་དེ་ར་འབད་ས་ཅིག་རུང་ར་ཏེ་ད་གཡུས་ཁ་ལས་ཕར་གྲོང་གསེབ་ཚུ་གིས་དྲི་བ་ལེ་ཤ་ར་བཀོད་འབདཝ་ལས་བརྟེན་ཏེ་གིས་སྦེ་ད་དེ་ཕར་དང་ཚུར་བལྟ་སྦེ་སྦེ་ཏེ་ད་པུས་མོ་ཁ་ལས་ཐུག་སྟེ་ཞུ་བ་འདི་རྩ་དང་སྤུ་ལས་མི་བཏུབ་པས་ཟེར་ཨ་ཙི་རེ་ཞིབ་འཚོལ་འབད་བར་འགྱོ་འགྱོཝ་ཨིན་ས་ལགས། ལགས་ལགས། ད་ཨ་ནི་འབདཝ་ད་ཁག་གཉིས་སྦེ་འབད། གཅིག་འདི་ད་སྤྱིར་བཏང་ཏེ་འཛམ་གླིང་རྒྱལ་སྤྱི་ནང་ལུ་ད་གནས་ཚུལ་དང་འཁྲིལ་ཏེ་གིས་སྦེ་དེ་ཚུ་ག་དེ་སྦེ་ར་འགྱོ་དེས་ག། གཉིས་པ་ཐད་ཁར་སོངམ་ད་ལུ་ཏེ་ང་བཅས་ར་ནཱ་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ཐག་རིང་ས་མ་ལྷོད་རུང་རུང་ཉེ་འདབས་ཀྱི་རྒྱལ་ཁབ་ནང་ལས་ཕར་འགྱོ་ཞིནམ་ད་ཏེ་ཁོང་གིས་ག་དེ་སྦེ་ར་ཏེ་སྤྱོད་དེས་ག་ཨ་ནི་གཉིས་སྦེ་ཨིན་ཟེར་ཞུ་ནི་ཨིན། ལགས་ལགས། ཏེ་དང་པ་ཨིན་ན་ལྷོདཔ་ད་ལུ་འཛམ་གླིང་གི་རྒྱལ་སྤྱི་ནང་ལྷོདཔ་ད་ལུ་ཏེ་ད་ཅི་ང་ར་འདི་ག་ཅི་གི་སྤྲོ་བ་བྱུང་ཡི་ཟེར་བ་ཅིན་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འདི་ད་ཚུན་ཚོད་འབད་བ་ཅིན་ཏེ་ཨ་མི་རི་ཀའི་ལྟག་ལས་ག་ཡང་མེད་ལགས། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་འབད་རུང་ར་ཏེ་དཔེར་ན་ཟ་ཁང་ཅིག་འབད་རུང་འདྲ་ཟ་ཁང་འདི་གཅིག་རྐྱངམ་ཅིག་འབད་བ་ཅིན་དེ་ནང་ལུ་བཞེས་སྒོ་གོང་མཐོ་ར་འགྱོཝ་མས་པ་ལགས། ག་ཅི་སྨོ་ཟེར་བ་ཅིན་ཉོ་མི་འདི་ལེ་ཤ་འབད་ཏེ་བཙོང་མི་འདི་གཅིག་ལས་བརྒལ་མེད་པ་ཅིན་གོང་ཐེབས་འགྱོཝ་མས། ད་དེ་བ་འདི་ད་ཟ་ཁང་འདི་ལེ་ཤ་ཐོན་པ་ཅིན་གོང་དེ་མར་འབད་ ད་དེ་མ་འབད་ལོ་དེ་མ་རྐྱབ་ཟེར་བ་ཅིན་བུ་ཚུ་དང་འདྲ་བས་ལགས། ཝའི་ཁྱོད་ཨ་ནི་མ་འབད་ཟེར་ཁྱོད་ཨ་ནི་མ་འབད་ཟེར་ཨ་ནི་མ་སླབ་ཟེར་ང་ལས་དེ་ལས་བུ་ཚུ་དོགས་པ་ཟ་སྦེ་སྦེ་ཏེ་ད་མགུ་འཐོམ་ནི་འདི་ཏེ་ལཱ་ཁག་འདུག་ཟེར། ད་ཨ་ནི་འབདཝ་ད་དེ་ནང་ཕན་ཐབས་སྦེ་འདུག་གནོད་ཐབས་འདུག། ཏེ་མ་པ་སྒེར་གཅིག་ནང་ལུ་འདི་ཏེ་ད་ལྟོ་ཁྲིམས་ལུགས་བཟོ་ནི་གི་ཁོང་ཁ་གསལ་མ་ཚུགས། ཏེ་ང་བཅས་ཀྱིས་ལེགས་ཤོམ་སྦེ་འགྱོ་མ་བཏུབ་ཟེར་ཨ་ནི་གནས་ཚུལ་ཅིག་ཞུ་ནི་ཨིན་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ད་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལུ་ད་AI་ལས་བརྟེན་ཏེ་གིས་སྦེ་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ད་ལཱ་འདི་ཚུ་ག་ཅི་བཟུམ་ག་ཅི་བཟུམ་འབད་ཚུགསཔ་ཨིན་ན་འདི་ཚུ་ག་ར་གསུངམ་ཨིན་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་དཔྱེ་ཅིག་བཞག་སྟེ་གིས་སྦེ་ཞུ་དོ་ཅིག་འབད་བ་ཅིན་ད་AI་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལགས། ད་བཅོས་མའི་རིག་པ་དང་དེ་ལས་ཏེ་ཨང་ཅན་གྱི་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་ཅིག་བཟོ་གྲྭ་འཕྲུལ་ཁང་བཟུམ་ཅིག་བཞག་དོ་ཅིག་འབད་བ་ཅིན་བཟོ་གྲྭ་འཕྲུལ་ཁང་ག་ཅི་བཟུམ་ཅིག་ནང་ལུ་ང་བཅས་ཀྱིས་འདི་ཚུ་གཡོག་བཀོལ་ཏེ་གིས་སྦེ་ལཱ་འབད་ཚུགས་ག་འདི་ཚུ་གི་སྐོར་ལས་ཅིག་ལགས། ལགས་སོ། ད་མ་པ་ཏེ་ད་བཟོ་གྲྭ་འཕྲུལ་ཁང་ནང་ལས་ཏེ་གནམ་མེད་ས་མེད་ཁག་ཆེ། ཨིན་དེ་འབད་ཟེར་ཅི་རུང་ངེ་གི་དཔྱད་འདི་ཐད་ཀར་དུ་ང་ད་ཕར་སོ་ནམ་ཞིང་ནང་ལས་ཕར་གྱི་ག་ཅི་སྦེ་ག་ནི་ཞུ་ཡི། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཏེ་ད་རྫོང་ཁའི་ལས་རིམ་གཟིགས་མི་འདི་མང་ཤོས་ར་ང་བཅས་གྲོང་གསེབ་ཀྱི་ཆ་རོགས་འདི་ཚུ་མས་སྨོ་ཤིག་ལགས། ད་དཔྱེ་འབད་བ་ཅིན་ཁ་ཙ་ཁ་ཉིནམ་ང་བཅས་མར་ཏེ་ད་ངེ་གི་གླུ་གཞས་ཀྱི་ལྡུམ་ར་ནང་ལུ་ལུད་ཅིག་བླུག་དགོཔ་ཐོན་ཡི་ལགས། ཏེ་ལོ་རིང་ཆ་ར་ང་བཅས་ཀྱིས་ད་ཤིང་ཨ་ནེམ་ཅིག་ཡོད་པ་ཅིན་ཏེ་སོ་ནམ་འབད་རུང་ཨེ་ཀར་ཨ་ནེམ་ཅིག་ཡོད་པ་ཅིན་ཏེ་ལུད་འདི་ཡོདཔ་ཅིག་སྟོང་ཕྲག་ཏེ་ད་30་གི་ལུད་བླུག་དགོ་པས། ད་AI་འདི་གིས་ག་དེ་སྦེ་འབད་དེ་ཟེར་བ་ཅིན་རུང་རྒྱལ་ཁབ་གཞན་ཁ་ལུ་ང་ཁ་ཙ་ཁ་ཉིནམ་AIT་ནང་འགྱོ་ཕར་ཐའི་ལེནཌ་ལུ་ལེགས་ཤོམ་སྦེ་ཞིབ་འཚོལ་འབད་བལྟཝ་ད་ལུ་AI་འདི་གིས་འབད་ཞིན་ན་ང་བཅས་ར་གི་ལོ་ཐོག་འདི་ཚུ་ཞིང་ག་ཡོད་མི་འདི་ཁོང་གིས་ལེགས་ཤོམ་སྦེ་པར་བཏབ་ཞིནམ་ད་ཨ་ནི་AI་ནང་བཙུགས་པའི་ངང་ལས་ཏེ་ལུད་དང་སྨན་འདི་ཚུ་ད་སྤྱིར་བཏང་གི་ད་ཆརཔ་སྦེ་དགོཔ་སྦེ་མིན་འདུག་པ་ཏེ་ལགས། ལགས། ད་ཨ་ནཱ་ལུ་ད་གླུ་གཞས་འདི་བརྒྱ་ཅིག་ཡོདཔ་འདྲཝ་ཅིག་འབད་བ་ཅིན་གླུ་གཞས་ཡང་ལྔ་དེ་ཅིག་ལས་བརྒལ་ལུད་མི་དགོ་པས། ཡང་གླུ་གཞས་10་དེ་ཅིག་ལུད་དགོ་པས། ཁོ་གིས་རང་བཞིན་གྱིས་སྦེ་ཤེས་ཨ་ནི་རང་བཞིན་གྱིས་སྦེ་ཤེས་པས་ཏེ་ལགས། ཏེ་མར་ས་གི་དབྱིབས་དང་དེ་ཚུ་བལྟ་དེ་ལས་ཁོང་གིས་ཨ་ནི་སྦེ་འབད་ཞིནམ་ཏེ་དེ་ལས་རུང་AI་གིས་དེ་ཞིནམ་ཝའི་ཁྱོད་གླུ་གཞས་100་ཅིག་འདུག། དེ་འབདཝ་ད་ཨ་ཡ་གི་ཁུ་ནང་གླུ་གཞས་ནང་ལུ་ལུད་དོ་ཅིག་བླུག་དགོ་པས། གཞན་མི་ནང་ལུད་མེད་རུང་བཏུབ་པས་ཟེར་ཨ་ནི་སྦེ་སླབ་ང་བཅས་ཀྱིས་འབད་བ་ཅིན་ག་ར་ཏེ་ང་བཅས་འབད་ང་ལས་ག་ར་ལུ་ཏེ་ཕན་ཐོགས་ནི་འདི་བྱ་ཅིག་སྦེ་ལ་ལུ་ཅིག་ལུད་ཀྱིས་ཕན་མ་ཐོགས་པར་གནོདཔ་སྦེ་ལུད་དྲགཔ་ད་ཤུགས་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་དཔྱེ་ཆུང་ཀུ་ཅིག་སྦེ་ཞུ་ཡི། ད་ང་བཅས་ར་མང་ཤོས་ར་ཏེ་སོ་ནམ་ཞིང་ནམ་ལས་བརྟེན་ཏེ་གིས་སྦེ་ཏེ་བཟའ་སྡོད་དགོ་པས། ཏེ་ཨ་ནི་AI་འདི་ཏེ་གཞན་ཁར་འབད་མ་ཚུགས་རུང་ར་ང་བཅས་ཀྱི་གཡུས་ཁ་ལས་ཕར་ཏེ་ད་AI་ཟེར་ཞིནམ་ལས་ག་ར་མཁས་ཤོས་ང་བཅས་ར་གི་མི་ནགཔ་རང་ལས་འགོ་བཟུང་སྟེ་AI་མཁས་ཤོས་མི་དགོ་པས་ལགས། ད་གཞུང་ལས་རྒྱབ་སྐྱོར་ཅིག་འབད་ཞིནམ་ད་དེ་གི་འཕྲུལ་རིག་འདི་ཞིནམ་ད་ལག་ལེན་འཐབ་འགྱོ་ཅིག་འབད་བ་ཅིན་ངེ་ཧོང་ལས་འདི་ད་མ་པ་ད་རེས་ལྕགས་ཀྱི་རོ་འདི་རྐྱབ་དོ་ལགས། ད་ཨ་ནི་ཞུ་དགོ་པས། ཏེ་ཁྱོད་འདི་ལགས། ཏེ་ད་ནཱ་གིས་གསུང་མི་གུ་ར་ད་ཨ་ནི་བཟུམ་ད་ང་བཅས་ར་གི་འཕྲུལ་རིག་ལས་བརྟེན་ཏེ་གིས་སྦེ་ཏེ་སོ་ནམ་ནང་ལུ་ལཱ་འབད་ནི་གི་གོ་སྐབས་ལེ་ཤ་ཐོབ་མི་མས་ལགས། ད་ཨ་ནི་ལགས། ད་གཞུང་གི་ཁ་ཐུག་ལས་རྒྱབ་སྐྱོར་ག་ཅི་བཟུམ་གནང་ཚུགས་ག། དེ་ལས་མི་སེར་གྱི་ཁ་ཐུག་ལས་འདི་ནང་ལུ་ཏེ་ཁོང་གིས་ད་བཅོས་མའི་རིག་པ་ཅིག་འབད་བ་ལས་བརྟེན་ཏེ་གིས་སྦེ་ད་ལག་ལེན་འཐབ་ཐངས་འདི་ཚུ་ཡང་ཁོང་གིས་འབད་ཚུགས་ག་ཟེར་མི་ཅིག་འདི་ནང་ལུ་ག་དེ་སྦེ། ད་ད་ལྟོ་ང་ད་ལྟོ་འཕྲོ་མཐུད་དེ་ཞུ་མི་འདི་ཨ་ནི་ལགས། ད་ང་བཅས་ར་གི་གཞུང་ལས་རྒྱབ་སྐྱོར་གྱི་གོ་སྐབས་འདི་མ་པ་ཏེ་གནམ་མེད་ས་མེད་ར་འདུག། ཨིན་རུང་གོ་སྐབས་འདི་ཨ་ནཱ་མཇལཝ་མས། ད་མི་སེར་གྱི་ཧོངས་ལས་འདི་གནམ་མེད་ས་མེད་འདི་ནང་ལུ་ཁྱད་ཆོས་འབད་དགོཔ་རྩ་དང་སྤུ་ལས་མེད་ལགས། ག་ཅི་སྨོ་ཟེར་བ་ཅིན་ད་རུང་སྒྱུ་འཕྲུལ་འདི་ནང་ལུ་ད་རིག་པ་གི་ཏེ་འཕྲུལ་རིག་གི་ཁྱད་ཆོས་རྒྱགས་སུ་ཡོད། ཨིན་ཏེ་ར་འབད་ཟེར་ཅི་རུང་ད་སྒྱུ་འཕྲུལ་འདི་ག་གིས་ཡང་ལག་ལེན་འཐབ་དོ་བ། ད་ཨ་ནི་བཟུམ་སྦེ་ང་བཅས་གཡུས་ཁར་འབད་རུང་ར་ང་བཅས་མི་སེར་ཚུ་གིས་འབད་རུང་ར་རང་སོ་གི་ཐོ་གཞི་འདི་ད་ཏེ་ད་སྒྱུ་འཕྲུལ་ནང་ལུ་པར་བཏབ། དེ་ལས་དེ་བཙུགས་ས་ཅིག་ནང་ལུ་བཙུགས་འབད་བ་ཅིན་ཏེ་གཞུང་གིས་སྦེ་འབད་བ་ཅིན་ཏེ་དེ་ཏེ་ར་གི་པི་ལེཊ་ཕོམ་ཟེར་ད་ང་བཅས་ཀྱིས་ད་ཨིང་སྐད་ནང་ཞུཝ་ཨིན་པས། ད་ཨ་ནི་བཟུམ་ཚུ་འགོ་བཙུགས་ད་པ་ཅིན་ཏེ་དཔེར་ན་ད་རེས་ཨེཔ་ཅིག་མས་པ་ལགས། ཨ་ནི་ཨེཔ་བཟུམ་ཅིག་འབད་རུང་ཏེ་ད་ང་བཅས་ཀྱི་ཀྲོང་གསར་ཨིན་རུང་ཨིན། ཏེ་མར་བསམ་རྩེ་ཨིན་རུང་ཨིན། རྩི་རང་ཨིན་རུང་ཨིན། ཁོང་རའི་གི་ལོ་ཐོག་ག་ཡོད་ས་པར་བཏབ་ཅིག་བཏབ་ཅིག་ཨ་ནཱ་བཙུགས་ད་པ་ཅིན་དེ་ལས་ད་AI་གིས་འབད་ཞིན་ན་ཨ་ནི་ཏེ་དེ་ལས་ད་ཁོང་གིས་ད་འབྲེལ་བ་འདི་ཨ་ནཱ་འཐབ་ནི་མས་པ་ལགས། ད་ཨ་ནི་ཚུ་ང་བཅས་ཀྱིས་པར་འདི་ག་དེམ་ཅིག་ཏེ་ད་རུང་ཕྱི་ཁ་ལས་འབད་བ་ཅིན་འབུམ་འབུམ་སྦེ་བཙུགས་དགོ་པས་ཨ་ནཱ་ལུ། ད་གཅིག་དང་གཉིས་ཀྱིས་འདི་ཁོ་ཧ་མི་གོ་བས་ལགས། ད་ཨ་ནི་འབདཝ་ད་ང་བཅས་ནཱ་ལུ་ད་གཡུས་ཁ་གི་རང་རང་སོའི་སྒྱུ་འཕྲུལ་ལག་ལེན་འཐབ་མི་ཚུ་གིས་ཏེ་དཔེར་ན་ད་རེས་ཝི་ཅེཊ་ཨིན་མས། ཝི་ཅེཊ་ནང་ང་བཅས་ག་དེམ་ཅིག་ནཱ་བློ་སླབ་ག་དེམ་ཅིག་ཤེས་ཐབས་འབདཝ་མས། ད་ཨ་ནི་ག་ར་རུང་རྒྱ་མི་གིས་ཝི་ཅེཊ་འདི་རྒྱ་མི་གིས་འབད་དོ་བ། ཁོང་གིས་བཟུང་ཞིནམ་ལས་ད་ཁོང་AI་ནང་བཙུགས་དོ་བ་ད། ཏེ་ང་བཅས་ཁ་སྐད་འདི་ཚུ་ཧ་གོ་ནི་མས་སྨོ་ལགས། ད་ང་བཅས་ཀྱི་ད་རྫོང་ཁ་འདི་ང་བཅས་AI་ནང་ད་རུང་མ་པ་གཞུང་ཁ་ཐུག་ལས་ད་LLM་ཟེར་ Large Language Model ཟེར་ད་ང་བཅས་ར་གི་སྐད་རིགས་འདི་ཨིང་སྐད་དང་ཚུ་ག་ར་རུང་AI་ནང་བཙུགས་སྲིད་པ་ལགས། རྫོང་ཁ་འདི་ད་ང་བཅས་ར་ནཱ་བཙུགས་ནི་འགོ་བཙུགས་འདུག་པས་གོ་ཡི་ལགས། གནམ་མེད་ས་མེད་ལེགས་ཤོམ་ཡར་སོ་ནུག། ད་ཨ་ནི་ལཱ་ཁག་ཅིག་ཡོད། ད་ཨ་ནི་འབདཝ་ད་རྫོང་ཁ་འདི་ང་བཅས་ར་ནཱ་བཙུགས་མ་ཚུགས་རུང་རོགས་ཡང་རྒྱ་མི་ནང་བཙུགས་ས་ཡི་ལགས། ང་བལྟ་བ་ཅིན་ག་ཅི་སྨོ་ཟེར་བ་ཅིན་ཝི་ཅེཊ་ནང་ལས་ག་དེམ་ཅིག་ཁོང་གི་གནས་ཚུལ་དང་འབྲེལ་འདྲིས་ཐོབ་སྨོ། འདི་ནང་ལུ་བློ་ག་དེམ་ཅིག་ང་བཅས་ཀྱིས་ད་ང་བཅས་ར་ཁ་སྐད་དང་ཚིག་འདི་ཚུ་ག་དེམ་ཅིག་བཙུགས་ཚུགས་ཚུགས་དེ་ལས་འདི་ནང་ལུ་ཏེ་ཁོང་AI་ལས་བརྟེན་ཏེ་གིས་སྦེ་འདི་ཚུ་ཧ་གོ་ཚུགས་ནི་མས་སྨོ་ལགས། ཨིན་ལགས། ཏེ་ད་ཝི་ཅེཊ་ནང་ལས་ཁོང་གིས་ག་ར་ཌེ་ཊ་འདི་ཡར་བཙུགས་ཞིན་ན་ཁོང་གིས་ Large Language Modeling ནང་བཙུགས་དཔ་འདྲཝ་ཅིག་འབད་བ་ཅིན་དཔེར་ན་ད་ལྟོ་ང་བཅས་གཉིས་ཀྱིས་སྐལ་བཟང་གིས་ང་བཅས་ལུ་ང་ལུ་དྲི་བ་ག་ཅི་འབད་ན་རུང་AI་གིས་ཀྲིག་ཀྲི་མཁྱེན་ལགས། དེ་ལས་ནཱ་གིས་གསུངས་ས་ཅིག་ང་གིས་ལན་ལས་ག་ཅི་རྐྱབ་ན་རུང་AI་གིས་ཀྲིག་ཀྲི་མཁྱེན། ག་ཅི་སྨོ་ཟེར་བ་ཅིན་ཨ་ནི་རྫོང་ཁ་གི་འདི་ཁོང་ག་ར་ཁོང་ནང་ཡོད་ནི་འདི་གིས་ ཏེ་ད་གནམ་མེད་ས་མེད་ཏེ་ལོ་བརྒྱ་སྟོང་ཕྲག་ལྷག་པའི་གི་ཏེ་ལམ་ལུགས་ཅིག་ང་བཅས་ར་ནང་འདུག། ཏེ་ཨིན་ནི་འབད་བ་ཅིན་ཕྱི་ནང་གསང་གསུམ་ཟེརཝ་ད་ལུ་ཏེ་གསང་བའི་གི་ཐོག་ལས་འབད་དགོ་པའི་ཇག་ཟེར་འདུག། ལགས། ཨ་ནི་ཚུ་ང་བཅས་ཀྱིས་ད་AI་གི་སྨོ་ལས་ང་བཅས་ར་གིས་ནཱ་ལས་གྲ་སྒྲིག་ག་དེ་སྦེ་རྐྱབ་དགོཔ་འདུག་ག། དེ་ལས་ད་རུང་ཕྱི་གི་ཏེ་ད་རྒྱལ་ཁབ་འདི་ཚུ་ལུ་འབྲེལ་བ་འཐབ་ད་ལུ་ཏེ་གསང་བ་འདི་ཚུ་ཡང་ལ་ལུ་ཅིག་ཨ་ཙི་ཙི་གསང་བ་འདི་ད་ཨ་ཙི་ཕར་བཏང་ད་པ་ཅིན་མི་བཏུབ་ག། ཨ་ནི་ཚུ་ཏེ་གནམ་མེད་ས་མེད་ཏེ་འབད་བ་ཅིན་ཏེ་ད་ན་གཞོན་ཨིན་རུང་ཨིན། ཏེ་ད་ང་བཅས་ར་ཨ་ནི་ཚུ་ཏེ་ད་རུང་ཕྱི་རྒྱལ་ཁབ་མེད་མི་ཅིག་ང་བཅས་ར་ནང་འདུག། ད་ཨ་ནི་ཁོ་ཐོག་ལས་ད་ཨིང་སྐད་ནང་འབད་བ་ཅིན་ཏེ་ད་མའིནཌ་ཕུལ་ནེསི་ཟེར་ཞུཝ་མས། ཝེལ་བིང་ཟེར་ཞུཝ་མས། ཧེ་པི་ནེསི་ཟེར་ཞུཝ་མས། ད་ཨ་ནི་ང་རའི་གི་ཏེ་གཙུག་སྡེ་ཆུང་ཀུ་ཅིག་ཏེ་དགའ་སྐྱིད་གཙུག་སྡེ་ཟེར་Institute of Happiness འདི་ཏེ་ད་2017ལུ་ང་བཅས་ཧར་ཝརཌ་གཙུག་ལག་སློབ་གྲྭ་དང་MIT་གཙུག་ལག་སློབ་གྲྭ་ནང་ལས་སློབ་ཕྲུག་འདི་ཚུ་འབྲུག་ལུ་བྱོན་ཏེ་གིས་ད་ཡོདཔ་ཅིག་500དེ་ཅིག་ཡར་སོ་ཡི། ད་ད་རེས་ཀྱི་བདུན་ཕྲག་ནང་ཁོང་ནཱ་ཐོན་འོང་། ཏེ་གཙོ་བོ་ར་ང་རའི་ཧོངས་ལས་འབད་རུང་དུམ་གྲ་ཅིག་ཨ་ནི་གུ་རྩ་འགེངས་དོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མཇུག་ཅིག་ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རེས་ད་ང་བཅས་ར་བཅོས་མའི་རིག་པ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་མི་བརྒྱ་གཅིག་གིས་ལཱ་ཁོ་གཅིག་གིས་ད་འབད་བཟུམ་འབད་ཚུགས་ནི་བཟུམ་ཅིག་ཚོརཝ་མས་པ་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་ལཱ་གཡོག་འདི་ཚུ་ཡང་ད་ང་བཅས་ཀྱིས་གོ་སྐབས་ཅིག་ཏེ་ད་ལྟོ་ལཱ་འབད་མི་འདི་ཚུ་ཡང་གཡོག་རྐྱབ་ནི་བཟུམ་ཅིག་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་དེ་ལས་མཇུག་ཅིག་གཞན་ག་ཅི་ར་གསུང་ནི་ཡོད་རུང་། ལགས་སོ། མཇུག་ཅིག་གོ་སྐབས་ཅིག། ད་མ་པ་དེ་འདི་ད་ག་ར་ཐུགས་ས་ཅིག་འདི་དེ་ཨིན་པས་ཨིན་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་ད་ག་རི་བཏང་མི་མས་སྨོ་ལགས། ལགས། ཏེ་ད་ཁོང་གིས་ད་ང་བཅས་AI་གིས་འབད་ཞིན་ན་ག་རི་འདི་ཚུ་རུང་ཁོང་ར་རང་རྐྱང་གིས་ཁོང་ར་གིས་འགྱོ་ཚུགསཔ་སྦེ་ད་ལེ་ཤ་བཟོ་དོ། ཨ་ནི་འབད་བ་ཅིན་ཏེ་དེ་ནང་ལུ་ཏེ་ཌའི་ཝར་མི་དགོ་པས་ལགས། ད་ཨ་ནི་བཟུམ་མའི་གཡོག་རྐྱབ་ནི་གི་ཉེན་ཁ་འདི་ཡོད་ཟེར་ལགས། ཨིན་དེ་ར་འབད་ས་ཅིག་རུང་ད་ཧེ་མ་ལུ་འཕྲུལ་རིག་གསརཔ་ཐོནམ་ད་གིས་ཏེ་ང་བཅས་འཛམ་གླིང་ནང་ལུ་ག་དེ་སྦེ་དེ་གི་འགྱུར་བ་བྱུང་ནུག་ཟེར་བ་ཅིན་ཏེ་ད་ང་རའི་ཧོངས་ལས་འདི་ཚ་གྱང་བཞེས་མ་དགོཔ་ཅིག་ཡོད། ག་ཅི་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ཀྱི་ཨམ་སྲུ་བུ་ཚུ་གི་རིགས་ལས་འབད་བ་ཅིན་དེ་སྔ་འབྲུག་ལུ་མ་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་ཡང་ག་ར་ཁྱིམ་ནང་སྡོད་དགོ་པའི་ལཱ་དེ་ལུ་ཐོན་སོང་ནུག། ག་ཅི་སྨོ་ཟེར་བ་ཅིན་ཁོང་ཏེ་བུ་ཚུ་བདག་འཛིན་འབད་དགོ་པས། ཧོད་འཁྱུ་དགོ་པས། གོ་ལ་འཁྱུ་དགོ་པས། དེ་འབདཝ་ད་འཕྲུལ་རིག་གསརཔ་ག་ཅི་ཐོན་ནུག་ཟེར་བ་ཅིན་གོ་ལ་འཁྱུ་མི་གི་འཕྲུལ་ཐོན་ནུག། ལགས། དེ་ལས་ང་བཅས་ར་གིས་དེ་བཟུམ་སྦེ་ཏེ་ད་ག་ཅི་ལོ་ཁྱིམ་ནང་ཏེ་ད་ཨ་ཙི་ཙི་ཏེ་ཧིང་སངས་ས་སྦེ་བཞག་ནི་གི་འཕྲུལ་ཐོན་མི་ནང་ལས་ཏེ་ཁོང་ལཱ་བཞག་ནི་ཨམ་སྲུ་འདི་ཚུ། དེ་འབདཝ་ད་དེ་ནང་ལུ་སྐྱོ་ཤས་སྐྱེ་སྡོད་ནི་མེན་པར་ཞིན་ན་དེ་ལས་ཨམ་སྲུ་ཚུ་ཕོ་རྒྱས་དང་འདྲན་འདྲ་སྦེ་ཏེ་རིག་པ་འདྲན་འདྲ་ཕྱེད་ཀ་འགྱོ་ཚུགས་པའི་གི་གོ་སྐབས་ཐོབ་ཡོད་པ་ལགས། ལགས། ཨ་ནི་བཟུམ་སྦེ་AI་གིས་ཨ་ནི་མི་ཐོན་ག་ཟེར་མནོ་ལགས། ག་ཅི་སྨོ་ཟེར་བ་ཅིན་ད་དཔེར་ན་རྒྱལ་ཁབ་ཕྱུགཔོ་འདི་ནང་ལས་ཕར་ཏེ་ད་མང་ཤོས་ར་AI་གིས་འབད་ཞིན་ན་ཁོང་ལཱ་ཡང་ཧ་ལམ་ཅིག་འཕྲུལ་གྱིས་འབད་ཟེར་མས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་རྒྱལ་ཁབ་ཏེ་ཕྱུགཔོ་མ་འགྱོ་ས་ནང་ལས་ན་གཞོན་འདི་ཚུ་ག་ར་ཕར་འགྱོཝ་ད་AI་གི་ལཱ་མེན་པར་ཞིན་ན་ཏེ་འབད་དགོཔ་འདི་དེ་སྦེ་ཐོན་ཐོན་ས་ར་འདུག། ད་ཨ་ནི་འབདཝ་ད་ཚ་གྱང་འདི་ལངམ་མས། ཨིན་དེ་ར་འབད་ས་ཅིག་རུང་ཏེ་ད་ང་ར་འདི་གནམ་མེད་ས་མེད་ཅིག་ཚ་གྱང་མིན་འདུག་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ད་བཅོས་མའི་གི་རིག་པ་དང་དེ་ལས་ང་བཅས་ར་ཏེ་ཨང་ཅན་གྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་རིས་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན། ད་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ད་འགོ་བཙུགས་ཏེ་གིས་སྦེ་དེ་ལས་ང་བཅས་ར་གིས་འདི་ཚུ་ལག་ལེན་འཐབ་དགོ་པ་ཅིན་ཏེ་ག་དེ་སྦེ་འབད་ནི་ཨིན་ན། ཏེ་གཙོ་བོ་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་ནི་གི་དོན་ལས་ཏེ་ད་རིས་ནཱ་ཏེ་ཀུན་དགའ་ཚེ་རིང་ཁོ་ར་ཏེ་འདི་ནང་ལུ་མཁས་མཆོག་ཅིག་ཨིན། འདི་ནང་ལུ་ཞིབ་འཚོལ་འདི་ཚུ་མཛད། ད་རིས་ཏེ་ང་བཅས་ར་བརྡ་བརྒྱུད་ནང་ལས་ཕར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འདི་ཚུ་ཡོངས་གྲགས་སྦེ་ར་ཏེ་འདི་ཚུ་གི་སྐོར་ལས་ཏེ་གསུང་བཤད་འདི་ཚུ་གནངམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གིས་འདི་ཚུ་སྤྱིར་བཏང་མི་སེར་གྱིས་ད་འདི་ཚུ་ག་ཅི་ཨིན་ན། ད་ང་བཅས་ར་གི་ད་བཅོས་མའི་རིག་པ་ཟེར་མི་འདི་ཏེ་ག་ཅི་ཨིན་ན། ཨང་ཅན་གྱི་འགྱུར་བ་ཟེར་མི་འདི་ག་ཅི་ཨིན་ན་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་སྤྱི་ཟླ་8པའི་སྤྱི་ཚེས་5ལས་6 རང་ལུགས་གནམ་ལོ་ཤིང་ཕོ་སྦྲུལ་ལོ་རང་ཟླ་6པའི་ཚེས་11དང་12ཉིན་གྲངས་གཉིས་ཀྱི་རིང་ལུ་གཟའ་སྐར་དགེ་སྦྱོར་བཟང་བའི་ཉིནམ་དང་བསྟུན་ཚོགས་གནང་ནི་གི་དུས་ཚོད་གཏན་འཁེལ་སོང་ཡོདཔ་ད་དེ་གི་སྐབས་ལུ་འཆར་ལོ་2024དང་2025ལོའི་ལཱ་གི་གྲུབ་འབྲས་སྙན་ཞུ་དང་འཆར་ལོ་2025དང་2026གི་འཆར་དངུལ་ཆ་འཇོག་དེ་ལས་རྒྱལ་ཡོངས་ཚོགས་སྡེ་ཚོགས་པའི་སྐབས་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཁག་ཆེ་དྲགས་རེ་ཡང་གསུང་གྲོས་གནང་ནི་ཨིནམ་མ་ཚད་གཞན་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིནམ་ལས་དེའི་དོན་ལུ་གྲོས་གཞི་རེ་ཡོད་ན་རྒྱལ་ཡོངས་ཚོགས་སྡེ་བརྒྱུད་དེ་སྤྱི་ཟླ་7པའི་སྤྱི་ཚེས་25གི་ནང་འཁོད་རྫོང་ཁག་ཚོགས་དྲུང་ཡིག་ཚང་ནང་ལུ་གྲོས་གཞི་ཕུལ་ནི་གི་དོན་ལུ་ས་གནས་གཞུང་གི་ཚོགས་རིམ་བྱ་སྒོའི་ལམ་སྟོན་དང་བསྟུན་ལྷོད་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གྲོས་གཞི་གྲལ་ཁར་མི་ཚུད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཁ་དག་པ་ཅིག་ཡོད་ཟེར་ཨིན་མས། དེ་གི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://erecruit.bt.bt་གི་ཐོག་ལས་སྤྱི་ཟླ་7པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33_788 དེ་ལས་33_787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་ གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་འབྲུག་གི་འགག་སྡེའི་ཐོ་དང་འཁྲིལ་བ་ཅིན་ཧེ་མའི་ལོ་ལྔའི་རིང་རྒྱལ་ཁབ་ནང་ལུ་མེ་རྐྱེན་ཁག་མ་འདྲཝ་ལེ་ཤ་ཅིག་བྱུང་ས་ལས་མང་ཤོས་ཅིག་ཁྱིམ་མེ་རྐྱེན་ཤོར་མི་འདི་ཨིན་མས། བེང་ག་ལ་དེཤ་ལུ་འགོ་འདྲེན་འཐབ་མི་སྐྱེས་ལོ་21མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་འདི་བལ་པོ་ལས་ཕམ་སོཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་གཞུང་འབྲུག་གི་འགག་སྡེའི་ཐོ་དང་འཁྲིལ་བ་ཅིན་ཧེ་མའི་ལོ་ལྔའི་རིང་རྒྱལ་ཁབ་ནང་ལུ་མེ་རྐྱེན་ཁག་མ་འདྲཝ་ལེ་ཤ་ཅིག་ར་བྱུང་ས་ལས་མང་ཤོས་ཅིག་ཁྱིམ་མེ་རྐྱེན་ཤོར་མི་འདི་ཨིན་མས། ཏེ་ཁྱིམ་མེ་རྐྱེན་ཤོར་མི་རྒྱུ་རྐྱེན་ཚུ་གི་གྲས་ལས་བརྒྱ་ཆ་40་འདི་གློག་མེ་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ཧེ་མའི་ལོ་ལྔ་གི་རིང་ཁྱིམ་མེ་རྐྱེན་ཤོར་མི་གནད་དོན་ཚུ་འཕྲལ་འཕྲལ་ཡར་སེང་འགྱོ་འཕྲལ་འཕྲལ་མར་ཕབ་འགྱོ་ཡོདཔ་ཨིན་མས། དེ་ཡང་སྤྱི་ལོ་2021་ལུ་སྤྱིར་བཏང་ལུ་མེ་རྐྱེན་གྱི་སྙན་ཞུ་100་འབད་ས་ལས་73་འདི་ཁྱིམ་མེ་རྐྱེན་ཤོར་ཡོད་མི་ཚུ་ཨིན་མས། དེ་ལས་སྤྱི་ལོ་2022་ལུ་སྙན་ཞུ་155་འབད་ས་ལས་80་འདི་ཁྱིམ་མེ་རྐྱེན་དང་སྤྱི་ལོ་2022་ལུ་སྙན་ཞུ་102་འབད་ས་ལས་76་འདི་ཁྱིམ་མེ་རྐྱེན་བྱུང་ཡོདཔ་སྦེ་བཀོད་ནུག། དེ་བཟུམ་སྦེ་སྤྱི་ལོ་2023་ལུ་སྙན་ཞུ་142་འབད་ས་ལས་68་འདི་ཁྱིམ་མེ་རྐྱེན་དང་ན་ཧིང་ཡང་སྙན་ཞུ་139་འབད་ས་ལས་74་འདི་ཁྱིམ་མེ་རྐྱེན་ཨིནམ་སྦེ་སྙན་ཞུ་འབད་ནུག། ཏེ་སྤྱི་ལོ་2023་ཚུན་ཁྲིམས་སྲུང་གི་ཐོ་ནང་མེ་ཤོར་མི་གི་རྒྱུ་རྐྱེན་ཚུ་ཁ་གསལ་སྦེ་མ་བཀོདཔ་ཨིན་རུང་མང་ཤོས་ཅིག་ར་གློག་མེ་ལས་བརྟེན་བྱུང་ཡོདཔ་སྦེ་ཨིནམ་ད་དེ་ཡང་སྤྱི་ལོ་2023་ལུ་གནད་དོན་29་དང་ན་ཧིང་གནད་དོན་28་ཐོ་བཀོད་འབད་ཡོདཔ་ཨིན་མས། དེ་ལས་མེ་རྐྱེན་ཤོར་མི་མང་ཤོས་ཅིག་ར་རྒྱུ་རྐྱེན་མ་ཤེས་པར་ལུས་དོ་ཡོདཔ་ད་དེ་ཡང་བརྟག་དཔྱད་ལེགས་ཤོམ་སྦེ་འབད་མ་ཚུགས་མི་ཚུ་ལས་བརྟེན་ཨིནམ་སྦེ་བཀོད་དེ་འདུག། དེ་འབདཝ་ལས་སྙན་ཞུ་དེ་ནང་ཡིག་ཐོག་ལེགས་ཤོམ་སྦེ་བཞག་དགོཔ་དང་ཚན་རིག་བརྟག་དཔྱད་ཀྱི་མཐུན་རྐྱེན་ཚུ་ཡར་དྲག་གཏང་དགོཔ་སྦེ་བཀོད་དེ་འདུག། ཏེ་བཞེས་སྒོ་འབད་བའི་སྐབས་ཡུན་ལུས་མི་ལུ་བརྟེན་གཞེས་ཧིང་མེ་རྐྱེན་ཁག་10་བྱུང་ས་ལས་ན་ཧིང་13་ལུ་ཡར་སེང་སོང་ཡོདཔ་ལས་ཐབ་ཚང་ནང་ལཱ་འབད་བའི་སྐབས་ཡང་དྲནམ་བསྟེན་དགོཔ་ཁག་ཆེ་བའི་སྐོར་ལས་ཡང་བཀོད་དེ་ཡོདཔ་ཨིན་མས། གཞན་མི་རྒྱུ་རྐྱེན་ཚུ་མེ་རླུང་འཇའ་ཟེར་དང་དཀར་མེ་དེ་ལས་བུ་ཁ་རི་དང་གློག་ཤུགས་ལས་བརྟེན་པའི་འདྲེ་ལྟ་ནི་གི་འཕྲུལ་ཆས་ཚུ་ལས་ཡང་འབྱུང་དོ་ཡོདཔ་སྦེ་བཀོད་ནུག། དེ་འབདཝ་ལས་སྙན་ཞུ་དང་འཁྲིལཝ་ད་ཉེན་སྲུང་གི་ཐབས་ལམ་སྒྲིང་སྒྲིང་དགོཔ་དང་མི་མང་ལུ་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཨིན་མས། ཏེ་ཧེ་མའི་ལོ་ལྔ་གི་རིང་ཁྱིམ་མེ་རྐྱེན་མཐོ་ཤོས་ར་ཐིམ་ཕུག་ལུ་ཤོར་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལོ་དག་པ་ཅིག་གི་རིང་པདྨ་དགའ་ཚལ་ངང་ལམ་ཁྲོམ་ཁར་སྡོད་མི་ཚུ་ལུ་འཐུང་ཆུ་མ་ལང་པའི་དཀའ་ངལ་སྦོམ་སྦེ་ཐོན་ཏེ་ཡོད་རུང་ཏེ་ད་རེས་འཐུང་ཆུའི་ལས་འགུལ་ཅིག་མཇུག་བསྡུ་སྟེ་ཡོདཔ་ལས་མི་ཚུ་སེམས་དགའ་སྟེ་ཡོདཔ་ཨིན་མས། དེ་ཡང་ཆོས་འཁོར་གླིང་རྒེད་འོག་གི་དྲི་བཟང་མ་གཡུས་ཚན་ནང་ལུ་འཐུང་ཆུ་ཧིང་སངས་ས་བཟོ་ནི་གི་ལེགས་བཅོས་འཕྲུལ་ཁང་ཅིག་རྐྱབ་ཚར་ཏེ་ཡོད་མི་དེ་གིས་ཉིནམ་རེ་ནང་ལུ་ཆུ་ལི་ཊར་ས་ཡ་3་ལྷགཔ་ཅིག་ཧིང་སངས་ས་བཟོ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་མཐུན་རྐྱེན་དེ་གཞུང་འབྲེལ་དུ་གཟའ་ཕུརཔ་གི་ཚེ་རྒྱ་གར་གཞུང་གི་སྐུ་ཚབ་ཀྱིས་སྒོ་འབྱེད་འབད་ནུག། ངང་ལམ་ཁྲོམ་འདི་རྒྱ་སྐྱེད་འབད་མི་དང་བསྟུན་མི་མང་མཐུན་རྐྱེན་ཚུ་ཡང་ལེགས་ཤོམ་དགོཔ་སྦེ་ཐོན་པའི་ནང་ལས་འཐུང་ཆུ་འདི་ཡང་ཧིང་སངས་ས་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། ཏེ་ངང་ལམ་ཁྲོམ་ཁར་སྡོད་མི་ཚུ་ལུ་ལོ་ལས་ཅིག་འདི་འཐུང་ཆུ་ཧིང་སངས་ས་མ་ཐོབ་པའི་དཀའ་ངལ་ཐོན་སྡོད་ནུག། ཨིན་རུང་ད་རེས་འཐུང་ཆུ་བཀྲམ་སྤེལ་གྱི་ལས་འགུལ་མཇུག་བསྡུ་སྟེ་ཡོད་མི་འདི་སྒོ་འབྱེད་འབདཝ་དང་འབྲེལ་དཀའ་ངལ་ཚུ་ཡང་སེལ་ཚུགས་ཏེ་འདུག། ལས་འགུལ་འདི་གིས་ངང་ལམ་ཁྲོམ་ཁ་ལུ་འཐུང་ཆུ་མ་ལང་པའི་དཀའ་ངལ་སེལ་བ་གིས་མ་ཚད་གཙང་སྦྲ་དང་ལྡན་པའི་འཐུང་ཆུ་ཡང་བཀྲམ་སྤེལ་འབད་ཚུགས་ཏེ་ཡོདཔ་ཨིན་མས། ཁེ་ཆེན་པོ་ཚུ་གིས་མ་འདྲཝ་སྦེ་བཟོ་སྟེ་འདུག་ལགས། མི་ཆུ་ཡར་ལས་ཀ་ལས་འོངམ་ད་རུང་མར་ཊི་རིཊ་མེནཊ་འབད་ནི་འདི་མ་འདྲཝ་མ་འདྲཝ་བཀལ་ཏེ་འདུག་ཟེར་ཨིན། འདི་ཧེ་མ་དང་ཕྱད་པ་ཅིན་ཧིང་སངས་ས་གནམ་ས་ག་ཅི་མེད་པར་ཆུ་ཡང་བསིལ་ཏོང་ཏོ་སྦེ་ཧིང་སངས་ས་སྦེ་ཐོབ་ནི་གི་གནམ་མེད་ས་མེད་ཡིད་ཆེས་སྦོམ་བྱུང་ཡི་ཟེར་ཨིན་ལགས། ཧིང་གི་གནམ་མེད་ས་མེད་པི་ལཱན་སྦོམ་སྦེ་ཏེ་ཝ་ཊར་ཊི་རིཊ་མེནཊ་ཟེར་ཏེ་གཙང་སྦྲ་དང་ལྡན་པའི་དེ་ལས་ཏེ་ཁྱིམ་གཞུང་གི་མེན་ལུ་ཏེ་འབུབ་དང་གི་ཟེར་མེདཔ་སྦེ་བཀྲམ་སྤེལ་འབད་ནི་ཟེར་ཏེ་ཁ་ཙ་གཞུང་གི་མཉམ་སྦེ་ནཱ་ལས་འབད་ནི་འདི་གིས་ང་བཅས་གནམ་མེད་ས་མེད་སེམས་དགའ་སྟེ་མཉམ་སྦེ་སྡོད་ཡི་ལགས། ཏེ་ཁྲོམ་ཁར་སྡོད་མི་ལེ་ཤ་ཅིག་གིས་ར་འཐུང་ཆུའི་མཐུན་རྐྱེན་འདི་མ་རྐྱབ་པའི་ཧེ་མ་དཀའ་ངལ་ལེ་ཤ་ར་ཐོན་ཡོདཔ་སྦེ་བཤད་ཅི། ཆུ་ཕར་བཅུ་བ་བཅུ་རུ་ལམ་ཆེན་དང་འདི་གི་སོ་བཏབ་ནི་གི་ཉེན་ཁ་ཏེ་ནི་ཡར་ལས་དག་པ་དང་འདི་ཚུ་གིས་སྦེ་ཆུ་འདི་གཙང་སྦྲ་དང་ལྡན་པའི་ད་ཚུན་ཚོད་རྩ་ལས་ར་ལག་ལེན་འཐབ་མ་ཚུགས་པར་གནམ་མེད་ས་མེད་དཀའ་ངལ་ཅིག་སྦེ་ར་སྡོད་ཡི་ཟེར་ཞུ། པའིཔ་མངམ་འབད་ནི་འདི་གིས་ཏེ་ཐབས་བརྒྱ་ལེ་ཤ་ར་འཐེན་ཡི་ཟེར་ཞུ་ནི། ཏེ་ལམ་ཆེན་གྱི་ཏེ་གནམ་མེད་ས་མེད་གཉིད་ཀྱི་ཏེ་ཨ་རྟག་ར་འགྱོ་སྟེ་གནམ་མེད་ས་མེད་དཀའ་ངལ་འཐེན་ཡི་ཟེར་ཞུ་ནི་ལགས། ཏེ་ཨ་ནི་མོ་ཊར་གྱི་ཡང་ལ་ལུ་ཏེ་གནམ་མེད་ས་མེད་ཉེན་ཁ་བི་ཇི་ལི་གི་ཀ་རེནཊ་གི་ཡང་ཏེ་བསད་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི། འགྲོ་སོང་དངུལ་ཀྲམ་ས་ཡ་43་ལྷགཔ་ཅིག་གནས་པའི་ཆུ་ལེགས་བཅོས་ཁང་འདི་རྐྱབ་ནི་གི་དོན་ལུ་རྒྱ་གར་གཞུང་གི་གོང་འཕེལ་གྱི་ལས་འགུལ་ཆུང་བའི་མ་དངུལ་གྲོགས་རམ་བརྒྱུད་དེ་རྒྱབ་སྐྱོར་འབད་ནུག། དེ་ལས་ལས་འགུལ་གྱི་ལཱ་ཚུ་རྫོང་ཁག་དང་དྲུང་ཁག་གིས་འགོ་འདྲེན་འཐབ་ཡོདཔ་ད་ལཱ་ཚུ་སྤྱི་ལོ་2022་སྤྱི་ཟླ་5་པའི་ནང་ལས་འབད་ནི་འགོ་བཙུགས་ཏེ་དུས་ཅི་སྤྱི་ཟླ་5་པའི་ནང་མཇུག་བསྡུ་ཡོདཔ་ཨིན་མས། ཏེ་འཐུང་ཆུའི་ལས་འགུལ་འདི་གིས་དུང་ཟམ་རྩི་ས་ལས་འཛིན་དང་སྒྱིབ་ཆེན་ཚད་འཛིན་ནང་ལཱ་འབད་མི་ཚུ་བརྩིས་ཏེ་ཁྱིམ་གུང་པ་500་ལྷགཔ་ཅིག་ནང་གི་མི་5500་ལྷགཔ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། དེ་དང་གཅིག་ཁར་རྒྱ་གར་གཞུང་ཚབ་ཀྱིས་ས་གནས་ནང་གཞན་མི་ཁག་ཆེ་བའི་གོང་འཕེལ་གྱི་ས་གོ་ཚུ་ནང་ཡང་གཟིགས་སྐོར་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སྤ་རོ་རྡོ་ཐིང་རྒེད་འོག་ལྟེ་བའི་ལམ་འདི་འཕྲལ་ཁམས་ཅིག་ཁར་ལུ་རྩི་ནག་བཏང་ཡོད་རུང་ལམ་འདི་རྒྱ་ཆུང་སུ་ཅིག་ལས་མེདཔ་ལས་མི་སེར་ཚུ་གིས་གཞུང་ལུ་ལམ་རྒྱ་སྐྱེད་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། དམ་སྦྱིས་ཟམ་ལས་ཏེ་ཕུར་ཤ་ཚུན་ལམ་ཀི་ལོ་མི་ཊར་6་ཡོད་མི་འདི་ས་གོ་མང་ཤོས་ཅིག་ནང་ལུ་ར་རྒྱ་ཆུང་ཀུ་འབདཝ་ལས་སྣུམ་འཁོར་གཉིས་ཐལ་བ་ལཱ་ཁག་རྐྱབ་སྟེ་སྦེ་ཏེ་འཕྲལ་འཕྲལ་ར་སྣུམ་འཁོར་ཚུ་ཐོག་ལུས་ཏེ་ཡོདཔ་མ་ཚད་ཉེན་སྲུང་གི་ཐད་ཁར་ཚ་གྱང་ཡོདཔ་སྦེ་བཤད་ཅི། ལམ་འདི་སྤྱི་ལོ་1980གྲངས་ནང་སོ་ནམ་ཞིང་ལམ་སྦེ་བསལ་ཡོདཔ་ཨིན་མས། ཏེ་ལམ་འདི་ས་གནས་འདི་ཁའི་མི་ཚུ་གིས་རྐྱངམ་ཅིག་མེན་པར་སློབ་གྲྭ་གཉིས་དང་མཐོ་རིམ་སློབ་གྲྭའི་སློབ་དཔོན་དང་སློབ་ཕྲུག་ཚུ་དེ་ལས་གནས་སྐོར་འགྱོ་མི་དང་ནང་བཟོ་ཚོང་ལས་ནང་ལཱ་འབད་མི་ཚུ་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ལམ་འདི་རྒྱ་ཆུང་ར་ཆུངམ་ལས་དམིགས་བསལ་གྱིས་སློབ་གྲྭ་གི་དུས་ཚོད་དང་ལྟ་བཤལཔ་ཚུ་འོང་པའི་སྐབས་དེ་ལས་སྣུམ་འཁོར་ཆེ་བ་ཚུ་འགྱོཝ་ད་ལམ་འདི་ལས་རྒྱུན་འགྲུལ་འཐབ་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། མ་གཞི་ལམ་འདི་འཕྲལ་ཁམས་ཅིག་ཁར་རྩི་ནག་བཏང་ཡོད་མི་ལུ་མི་སེར་ཚུ་གིས་དགའ་ཚོར་ཡོདཔ་སྦེ་བཤདཔ་ཨིན་རུང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་ཐོན་དོ་ཡོདཔ་ལས་ལམ་གྱི་ཉེ་འདབས་ལུ་སྡོད་མི་ཚུ་གིས་ཐུགས་རྐྱེན་མི་འབྱུང་ག་ཟེར་བའི་ཚ་གྱང་ལང་དོ་ཡོདཔ་ཨིན་མས། ཨ་ནི་ལམ་རོཌ་གི་ཕར་སའིཌ་ནང་ལས་འགྱོཝ་ད་ལུ་ཡང་ཏེ་འཕྲལ་འཕྲལ་ར་ཏེ་ཊ་ཡར་ཕར་ལས་ཕར་འགྱོཝ་མས་ལགས། ཏེ་ལེགས་ཤོམ་སྦེ་བལྟ་སྦེ་ཏེ་ང་བཅས་ཨ་ནི་སྦེ་ར་ད་ལྟོ་ཚུན་ཚོད་བཏང་སྦེ་ར་སྡོད་ཡི་ལགས་ག་རི། ཏེ་ལ་ལུ་ཅིག་འབད་བ་ཅིན་མ་པ་ལས་ར་ཏེ་ལ་ལུ་ཅིག་གསརཔ་འབད་ནི་དེ་གིས་ལགས། ཏེ་ལ་ལུ་ཅིག་ནམ་ཡང་མ་འོང་མི་ཚུ་གིས་ཡང་ཏེ་ནཱ་ཀོ་ལེཇ་བྱོན་ནི་དེ་གིས་ཏེ་མར་ལས་ནཱ་འོངམ་མས་སྨོ་ལགས། ཏེ་ཁོང་ག་རི་བཏང་ཤེས་མི་འབད་དེ་འབད་རུང་ར་ཏེ་ཁོང་ཚུ་གིས་ལམ་ཆུང་ཀུ་འབད་ནི་དེ་གིས་ཏེ་ཁོང་ཚུ་གིས་ཡང་ཏེ་ལ་ལུ་ཅིག་གིས་ཏེ་ལེགས་ཤོམ་སྦེ་སའིཌ་མ་འབད་བར་སྡོད་ནི་འདུག་ལགས། ག་རི་ལམ་འདི་ཆུང་སུ་ཏེ་ག་རི་འདི་གྱངས་ཁ་གནམ་མེད་ས་མེད་གྱངས་ཁ་མངམ་འདུག། འདི་ནང་ཏེ་ཉིན་ལས་ཡར་ཏེ་མཐོ་རིམ་སློབ་གྲྭ་ཅིག་སྒོ་ཕྱེ་སྦེ་ཡོད་པའི་འདི་གིས་ཏེ་ག་རི་གི་གྱངས་ཁ་ལུ་གནམ་བཟོ་བའི་སོ་མིན་ནུག། ཕྱི་རུ་བ་ཛ་གཅིག་གཉིས་ལས་ཕར་ཡང་ག་རི་རྒྱུག་རྒྱུག་ས་ར་དེ་མས། ཏེ་འདི་ནང་ལུ་ཕྱི་རུ་རྒྱུག་ག་ལས་ནི་ཨ་ལུ་ན་གཞོན་འདི་ཚུ་འབད་བ་ལས་ག་རི་གནམ་མེད་ས་མེད་ཤུགས་སྦེ་བཏང་། ཏེ་བར་ན་ལུ་ཨ་ནཱ་ང་བཅས་ཁྱིམ་ག་ལམ་གྱི་སྦོ་ལོགས་ཁར་ཡོད་པའི་མི་ཚུ་ལུ་འདི་ཏེ་སེམས་ཅན་དང་ཏེ་རོ་ཁྱི་བྱི་ལི་འདི་ཚུ་ལས་གནམ་མེད་ས་མེད་སྟབས་མ་བདེ་འདུག་ལགས། ད་ཁ་ཙ་ད་ངེའི་བྱི་ལི་ཅིག་འདི་ནང་ཡོདཔ་འདི་ནང་གོ་བསད་ཚར་ནུག། ཏེ་ག་གིས་བསད་ག་ད་མི་ཚུགས་མས། ཏེ་ཁ་ཉིནམ་དེ་ཅིག་ཁར་རོ་ཁྱི་འདི་ས་ཅིག་ཐུག་བཀོ་ད་ནུག། ད་ལྟོ་ག་རི་སྐོར་ལས་གནམ་མེད་ས་མེད་ག་ནི་ཧ་མ་གོ་མི་མ་ཤེས་མི་འདི་ཚུ་ལུ་སྦྱོང་བརྡར་བྱིན་དོ་ལགས། ཏེ་ང་བཅས་ཀྱིས་ཏེ་ཨ་ནི་བྱིན་ད་རུང་ད་ག་རི་གི་ལམ་གྱི་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ཕར་ནཱ་ལས་ཡར་འགྱོ་སྟེ་གཡོན་ཁ་ཐུག་འགྱོ་འབད་བ་ཅིན་ཕར་ཚལ་གྱི་མཐའ་མ་ཨིན་ལགས། ཏེ་གཡས་ཁ་ཐུག་འཛུལ་འབད་བ་ཅིན་ཏེ་རོགས་ནཱ་ལྕང་ལཱ་རྐྱབ་སའི་པེ་ཌི་ཕིལཌསི་སླབ་མས་སྨོ་ལགས། ཨ་ནི་པེ་ཌི་ཕིལཌསི་ཡོད་ནི་དེ་གིས་ཏེ་ལམ་འདི་ཡང་མཐོ་དྲགས་འབད་ནི་དེ་གིས་ཏེ་ད་ཨ་ནཱ་ལུ་རྒྱབ་ཤ་རྐྱབ་ཨ་ནི་འཐེན་འབདཝ་ད་ཡར་ལས་མར་ཨེབ་ཨེབ་ས་འོང་འབདཝ་ད་ཨ་ནི་གིས་ཨ་ཙི་ཙི་སྟབས་མ་བདེཝ་ཐོནམ་མས་ལགས། རྒེད་འོག་བདག་སྐྱོང་གིས་ལམ་གྱི་གནས་སྟངས་ལུ་བརྟེན་ཚ་གྱང་ཡོད་པའི་ངོས་ལེན་འབད་ཡི། ཏེ་ལམ་རྩི་ནག་བཏང་ནི་གི་དོན་ལས་རྡོབ་ཤ་རི་རྒེད་འོག་བདག་སྐྱོང་གིས་རྒྱབ་སྐྱོར་འབད་དེ་དངུལ་ཀྲམ་ས་ཡ་2060000་བཏང་ཡོད་རུང་ལམ་རྒྱ་སྐྱེད་ཀྱི་དོན་ལུ་མ་དངུལ་དང་འཆར་གཞི་ག་ནི་ཡང་ཆ་འཇོག་མ་གྲུབ་ཨིན་མས། མདོ་དོན་རྒཔོ་གིས་སླབ་མིའི་ནང་ལམ་རྒྱ་སྐྱེད་གཏང་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་བཤད་ཅི། ང་བཅས་རའི་ཁ་ཐུག་ལས་རྒྱ་སྐྱེད་འབད་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ར་ཡར་སོ་ཡི་ཟེར་ཞུ་ནི་ལགས། ཏེ་ང་བཅས་ར་དགོན་སྡེ་འབད་དེ་གིས་སྦེ་འབད་ས་ཅིག་རུང་ང་བཅས་ཆུམ་ཕུ་དགོན་པ་ར་གོས་དགོན་པ་བྲག་སྐྱེས་བང་སོ་འདི་དང་འདྲཝ་སྦེ་དགོན་པ་གཞན་རྣམས་ཡང་ཡོདཔ་ལས་བརྟེན་ཏེ་གིས་སྦེ་འགྲོ་འགྲུལ་འདི་ནི་ནང་ལས་མང་སུ་ཅིག་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་ཁ་ཐུག་ལས་ད་ང་བཅས་ར་ནཱ་ལས་ཕར་ཏེ་གཞུང་གི་ཁ་ཐུག་ལས་ཏེ་ཕྱག་དངུལ་གནང་ལས་རིམ་ཅིག་བཟོ་སྟེ་གིས་སྦེ་ཏེ་རྒྱ་སྐྱེད་ཅིག་གནང་འོང་ནི་གི་རེ་བ་བསྐྱེད་དེ་གིས་སྦེ་ར་ཏེ་ཨ་ནེ་སྦེ་ཡོད་ཟེར་ཞུ་ནི་ལགས། ཏེ་ལམ་གྱི་གནས་སྟངས་ཀྱི་སྐོར་ལས་རྫོང་ཁག་གི་གྲོས་འཛོམས་ཚུ་ནང་ཞུ་ཡོདཔ་ལས་མི་སྡེའི་འགོ་ཁྲིདཔ་དང་མི་སེར་ཚུ་ག་ར་ལམ་འདི་མགྱོགས་པ་ར་རྒྱ་སྐྱེད་འབད་བའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སྤུ་ན་ཁ་སྟོད་བི་ས་རྒེད་འོག་དམ་ཤེས་རི་ནག་ཁ་སྤྱི་འོག་གི་སོ་ནམ་ཞིང་ལམ་འདི་ཉམས་བཅོས་སྦོམ་ཅིག་འབད་མ་ཚུགས་པར་ད་རེས་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མིའི་ནང་ལུ་ལམ་འདི་གྱེན་འཛེག་དགོ་པའི་ཁར་རྒྱ་ཆུང་མི་ལུ་བརྟེན་ཏེ་སྦེ་སྣུམ་འཁོར་ཐུག་རྐྱེན་བྱུང་ནི་གི་ཉེན་ཁ་ཡོདཔ་ལས་ལམ་རྒྱ་སྐྱེད་འབད་དགོཔ་འདུག་ཟེར་ཨིན་མས། ད་རུང་མི་ཚུ་གིས་ལམ་གྱི་གནས་སྟངས་ལུ་བརྟེན་ཏེ་སྦེ་ཁོང་གི་འཚོ་བའི་གནས་སྟངས་ལུ་ཐོ་ཕོགཔ་མས་ཟེར་བཤད་ཅི། ཀི་ལོ་མི་ཊར་7་ལྷགཔ་ཅིག་ཡོད་མི་འཕྲིན་ལས་སྒང་དང་དམ་ཁྱི་གཡུས་ཚན་གྱི་བར་ན་གི་སོ་ནམ་ཞིང་ལམ་འདི་གིས་ས་གནས་ནང་ལས་ཐོན་མི་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནི་གི་དོན་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། དེ་བཟུམ་སྦེ་རྒེད་འོག་ལྟེ་བ་དང་གསོ་བའི་སྨན་ཁང་ནང་འགྱོ་ནི་གི་དོན་ལུ་ཡང་ཁག་ཆེ་ཤོས་ཅིག་ཨིན་མས། ཨིན་རུང་ཆུ་གཡུར་བ་ལེགས་ཤོམ་མེད་མི་དང་ལམ་ཉམས་བཅོས་སྦོམ་སྦེ་འབད་མ་ཚུགས་མི་ལས་བརྟེན་ལམ་དང་ཧ་ཀ་ཧོ་ཀ་དང་རྡོ་ཐོན་མི་ཚུ་གིས་སྣུམ་འཁོར་རྒྱུན་འགྲུལ་འཐབ་ནི་ནང་ལུ་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་སྣུམ་འཁོར་ཚུ་ཡང་འཕྲལ་འཕྲལ་ར་མེདཔ་ཐལ་ཏེ་བཅོ་ཁ་རྐྱབ་དགོཔ་ཐོནམ་མས་ཟེར་ཨིན་མས། ནཱ་ལས་ཕར་གནམ་བྱཱར་འབད་སྒང་ལས་ཏེ་ད་དཀོན་མཆོག་ལོ་སེམས་ཅན་ལོ་ག་ཅི་ཨིན་མོ་ལོ་ཟེར་མི་ཚུ་ནཱ་རང་ནཱ་དགོ་མི་འདི་དེ་ལས་བཏོན་ཏེ་སྦེ་ཟ་དགོ་པས་ཟེར་སླབ་སྦེ་ཏེ་སྐྱེལ་ས་འདི་ཕར་འཕྲིན་ལས་སྒང་སྐྱེལ་དགོ་པས། ཐིམ་ཕུ་སྐྱེལ་དགོ་པས་ལགས། ཏེ་སྐྱེལ་བའི་སྒང་ལས་ཏེ་དེ་ནཱ་ལས་ཕར་ལམ་འདི་གནམ་བྱཱར་ཆརཔ་རྐྱབ་སྒང་ལས་མ་པ་ལས་ག་རི་ཡོད་ཟེར་སླབ་རུང་དོན་དག་ག་ནི་ཡང་མེད། ལམ་ཡོད་ཟེར་མེད་དོ་བཟུམ་ཅིག་མེད་ཟེར་ཡོད་དོ་བཟུམ་ཅིག་ཨིན་ལགས། ཏེ་མ་པ་འདི་ང་བཅས་ར་གཡུས་ཁ་ལུ་དྲུང་ཧང་དགུ་འདི་པུ་ར་ཚོགས་ལགས། དྲུང་ཧང་དགུ་འདི་ག་ར་གིས་སབ་ཇི་ལཱ་གི་ག་ཅི་ལོ་ཚོད་བསྲེ་གི་ལཱ་འབད་ག་ཅི་འབད་རུང་ ནཱ་ལས་ཕར་ག་རི་ལམ་ཕུད་རྡོག་གཅིག་འདི་ནང་ལས་བཙག་དགོ་ནི་འབད་ཞིནམ་ལས་ལམ་འདི་ལེགས་ཤོམ་མེད་ཞིནམ་ལས་ཏེ་ང་བཅས་ཀྱི་མི་སེར་གྱིས་ཕར་བ་འདི་བཙོང་མ་ལུ་འགྱོ་ནི་གི་དབང་ཚད་ཡོད་རུང་ར་ལམ་འདི་ལས་བརྟེན་ཏེ་འགྱོ་མ་ཚུགས་པར། གནམ་བྱཱར་ཆརཔ་རྐྱབ་སྒང་ལས་ང་བཅས་ནཱ་གི་ལམ་འདི་གི་ནང་ལུ་རང་ལུ་ག་རི་མེད་པར་རོགས་ལས་ག་རི་འཚོལ་ཏེ་འོང་དགོ་རུང་རོགས་ཀྱིས་ག་རི་ཡོདཔ་ཅིག་སྦེ་ནཱ་བདའ་འོང་རེ་མི་སྟེར་ལགས། ང་བཅས་ནཱ་ལུ་ཁྱེད་གཡུས་ཁ་གི་ལམ་པུ་ར་སོ་ལེན་འབད་རུང་རྡོ་ཡར་ཐོན་མར་རྐྱབ། ང་བཅས་ག་རི་ཨ་ནེམ་ཅིག་ཐུབ་ནི་འདི་ཁྱེད་ཕར་ཚར་གཅིག་འགྱོ་ཨ་ནི་མི་ཐུབ་པས་ཟེར། ཐིམ་ཕུག་ལྷོདཔ་གི་མར་ཁུ་འདི་གིས་རི་ནང་ཁར་ཡང་མི་ལྷོད་པས་འཕྲིན་ལས་སྒང་ལས་ཟེར། ཨ་ནི་སྦེ་སླབ་སྟེ་ཡོད་ལགས། ད་ང་བཅས་ནཱ་གི་ལམ་འདི་གི། ཏེ་ལམ་གྱི་ས་གོ་ལ་ལུ་ཅིག་ནང་རྩི་ནག་བཏང་སྟེ་ཡོད་རུང་མི་ཚུ་གིས་སླབ་མི་ནང་ལམ་རྒྱ་ཆུང་བའི་ཁར་གྱེན་འཛེག་དགོཔ་ལས་ཐུག་རྐྱེན་འབྱུང་ནི་གི་ཉེན་ཁ་འདུག་ཟེར་ཨིན་མས། ད་རུང་མི་ཚུ་གིས་གནམ་བྱཱར་ཆརཔ་རྐྱབ་པའི་དུས་ཚོད་ཁར་གནས་སྟངས་འདི་ཧེང་སྐལ་ར་ཉེན་ཁ་འདུག་ཟེར་བཤད་ཅི། ང་བཅས་ར་ཡར་དང་མར་ལས་འོངམ་སྒང་ལས་གཅིག་གཅིག་ལུ་ཏེ་ལམ་གྱི་དཀའ་ངལ་འདི་ཧ་གོ་སྦེ་སྒང་ལས་ཡར་དང་མར་ལས་འགྱོ་སྒང་ལས་ཧ་རིང་རྐྱབ། ཏེ་ཡར་ལས་མར་འདི་འོང་དོ་ཟེར་མར་ལས་འདི་འོང་དོ་ཟེར་ཡང་ན་འགྲུལ་འཕྲིན་ཡོད་པ་ཅིན་འགྲུལ་འཕྲིན་ནང་ལོག་ལོག་འབད་འབད་ཨ་ནི་སྦེ་འགྱོ་འགྱོཝ་ཅིག་མ་གཏོགས་ཅིག་ད་ཧང་སྟོང་ཆེ་ད་པ་ཅིན་ཏེ་ཡར་དང་མར་འཛུལ་ཡི་ཚ་གྱང་ལང་མི་དགོ་ལགས། ད་དེ་འདི་ཕྲང་ཕྲང་འགྱོ་ཆོགཔ་ཨིན་ཟེར་ཞུ་དོ་ལགས། གནམ་མེད་ས་མེད་ལམ་དོག་དྲགས་སྦེ། ཉེན་ཁ་ཟེར་སླབ་རུང་ཨ་ཕ་ཕར་སྐྱེལ་ལོག་ལས་མར་ང་བཅས་གཡུས་ཀྱི་ཕར་མཇུག་ལས་མར་ད་རེས་ཨ་ནི་བེ་ལ་རྐྱབ་སྟེ་ཡོད་པས་ལགས། བེ་ལ་གི་ཏེ་རྩི་ནག་བཏང་སྟེ་གི་སྦེ་བེ་ལ་གི་རྩི་ནག་བཏང་སྟེ་ཡོད་མི་འདི་ཨ་ཙི་ཙི་རྒྱ་ཆུང་སོང་སྟེ་ཏེ་ཨ་ནི་གི་དཀའ་ངལ་ཅིག་ཏེ་ག་རི་ཅིག་ཡར་ལས་མར་འོང་པ་ཅིན་མར་ལས་ཅིག་འོང་སྦེ་འབདཝ་ད་ལུ་ག་རི་ཏེ་ཕར་ལས་ཚུར་སའིཌ་བྱིན་ཚུགས་མེད་པ་ལས་བརྟེན་ཏེ་གི་སྦེ་ཨ་ནི་དཀའ་ངལ་ཅིག་འདུག་ལགས། སོ་ནམ་ཞིང་ལམ་འདི་སྤྱི་ལོ་2010ལུ་སེལ་བའི་ཤུལ་རྒེད་འོག་གིས་ཉམས་བཅོས་ཕྱམ་ཕྱིམ་ཚུ་འབད་ཡོད་རུང་མ་དངུལ་མེད་པར་ཉམས་བཅོས་སྦོམ་སྦེ་འབད་མ་ཚུགས་ཟེར་ཨིན་མས། ཏེ་རྒཔོ་གིས་སླབ་མི་ནང་རྒེད་འོག་གི་ཧོངས་ལས་ལམ་འདི་ཉམས་བཅོས་འབད་ནི་སྦེ་གཙོ་རིམ་བཟུང་སྟེ་ཡོདཔ་ལས་ཉམས་བཅོས་ཀྱི་ལཱ་ཚུ་ལོ་ལྔའི་འཆར་གཞི་13པའི་ནང་འཁོད་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཁྱེད་ར་ནཱ་གི་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ལེམ་ཅིག་ཁར་ད་དགོན་ས་ལུ་ཏེ་དེ་སྦེ་འབད་ག་ཡོད་ཟེར་ཞུ་ནི་ལགས། ཏེ་ད་སང་ཕོད་བཟུམ་ཅིག་འབད་བ་ཅིན་བོད་གོ་ནང་དེ་ལས་བོད་གོ་ནང་མཇུག་བསྡུཝ་ཅིག་ར་ཏེ་ནཱ་ལུ་ལྷོད་ནི་ཨིན་པས་ཟེར་ཞུ་ནི་ལགས། འཆར་ལོ་དང་པ་གཉིས་པ་གསུམ་པ་སོགས་ད་གསུམ་པ་ནང་ལུ་ཚུད་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་སྤྱི་འོག་འདི་ནང་ཁྱིམ་གུང་པ་40ལྷགཔ་ཅིག་ཡོད་མི་ཚུ་འཚོ་བ་གཙོ་བོ་སོ་ནམ་གྱི་ལཱ་ལུ་བརྟེན་དོ་ཡོདཔ་ལས་སོ་ནམ་ཞིང་ལམ་འདི་ཁོང་གི་དོན་ལུ་མེད་ཐབས་མེདཔ་ཅིག་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྤྱི་ལོ་2025ལོའི་སྐྱེས་ལོ་20མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ཁ་ཙ་འབྲུག་པའི་སྡེ་ཚན་འདི་བལ་པོ་ལས་གོལ་དྲུག་དང་གཅིག་སྦེ་ཕམ་སོང་ནུག། དེ་སྒང་བར་མཚམས་ཚུན་ཏེ་བལ་པོ་གིས་གོལ་གསུམ་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ར་བཙུགས་མ་ཚུགས་པས། དེ་ལས་བར་མཚམས་ཀྱི་ཤུལ་ལས་ད་རུང་བལ་པོ་གིས་གོལ་གསུམ་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགས་པར་ཕམ་སོཔ་ཨིན་མས། ཏེ་རྐང་རྩེད་འགྲན་བསྡུར་འདི་གཟའ་པ་སངས་ལས་འགོ་བཙུགས་ཡོདཔ་ད་དེ་ནང་ལུ་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་འབྲུག་དང་བལ་པོ་དེ་ལས་བང་ལ་དེཤ་དང་སི་རི་ལང་ཀ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་པའི་སྡེ་ཚན་གྱི་ཤུལ་མའི་རྩེད་འགྲན་འདི་ནངས་པ་སི་རི་ལང་ཀ་དང་གཅིག་ཁར་རྩེད་འགྲན་འབད་ནི་གི་ལས་རིམ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ལོག་སྟེ་ར་གནས་ཚུལ་གཙོ་དོན་འདི་ཚུ་ཞུ་གེ། རྒྱལ་གཞུང་འབྲུག་གི་འགའ་སྡེ་ཐོ་དང་འཁྲིལ་བ་ཅིན་ཧེ་མའི་ལོ་ལྔའི་རིང་རྒྱལ་ཁབ་ནང་ལུ་མེ་རྐྱེན་ཁག་མ་འདྲཝ་ལེ་ཤ་ཅིག་ར་བྱུང་ས་ལས་མང་ཤོས་ཅིག་ཁྱིམ་མེ་རྐྱེན་ཤོར་མི་འདི་ཨིན་མས། བང་ལ་དེཤ་ལུ་སྦེ་འགོ་འདྲེན་འཐབ་མི་སྐྱེས་ལོ་20མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་ཏེ་ཁ་ཙ་འབྲུག་པའི་གི་སྡེ་ཚན་འདི་བལ་པོ་ལས་ཕམ་སོཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་དོ་ཅིག་འབད་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་དང་ཡང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་ཏེ་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་ལྔ་པའི་གི་ཚེས་18གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི་དང་ལེགས་པའི་དོན་འགྲུབ་འབད་ནི། སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་འབད་ནི་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་ཁྲོད་གསརཔ་བཅའ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་ལྔ་པའི་ཚེས་19གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་ས་དང་ཏེ་ངན་པ་གཡུས་ཕོག་ལ་ཐོག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ལེགས་པའི་དོན་འགྲུབ་འབད་ནི་དང་སྐྱེད་ཤིང་མེ་ཏོག་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གཤིན་པོའི་མོ་རྩིས་བལྟ་ནི་དེ་ལས་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱར་ཆ་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་། བཀའ་དྲིན་ཆེ་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་Overseas Employment Agent དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་སྤྱི་ཟླ་8པའི་སྤྱི་ཚེས་5ལས་6 རང་ལུགས་གནམ་ལོ་ཤིང་ཕོ་སྦྲུལ་ལོ་རང་ཟླ་6པའི་ཚེས་11དང་12ཉིན་གྲངས་གཉིས་ཀྱི་རིང་ལུ་གཟའ་སྐར་དགེ་སྦྱོར་བཟང་བའི་ཉིནམ་དང་བསྟུན་ཚོགས་གནང་ནི་གི་དུས་ཚོད་གཏན་འཁེལ་སོང་ཡོདཔ་ད་དེ་གི་སྐབས་ལུ་འཆར་ལོ་2024དང་2025ལོའི་ལཱ་གི་གྲུབ་འབྲས་སྙན་ཞུ་དང་འཆར་ལོ་2025དང་2026གི་འཆར་དངུལ་ཆ་འཇོག་དེ་ལས་རྒྱལ་འོག་ཚོགས་སྡེ་ཚོགས་པའི་སྐབས་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཁག་ཆེ་དྲགས་རེ་ཡོད་ན་གསུང་གྲོས་གནང་ནི་ཨིནམ་མ་ཚད་གཞན་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིནམ་ལས་དེའི་དོན་ལུ་གྲོས་གཞི་རེ་ཡོད་ན་རྒྱལ་འོག་ཚོགས་སྡེ་བརྒྱུད་དེ་སྤྱི་ཟླ་7པའི་སྤྱི་ཚེས་25གི་ནང་འཁོད་རྫོང་ཁག་ཚོགས་དྲུང་ཡིག་ཚང་ནང་ལུ་གྲོས་གཞི་ཕུལ་ནི་གི་དོན་ལུ་ས་གནས་གཞུང་གི་ཚོགས་རིམ་བྱ་སྒོའི་ལམ་སྟོན་དང་བསྟུན་ལྷོད་དགོ་ཟེར་ཨིནམ་ད་ག་དེ་ཅིག་སྦེ་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གྲོས་གཞི་གྲལ་ཁར་མི་ཚུད་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་མས། དེ་གི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://erecruit.bt.bt གི་ཐོག་ལས་སྤྱི་ཟླ་7པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གིས་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562པའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགས་པས་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རེས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སེལ་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་འབད་འབད་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10་དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་འབད་འབད་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གི་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གི་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10་ལས་བརྒྱ་ཆ་30 40 50་ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གི་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གི་སྦེ་ལཱ་འདི་གནམ་ལོ་ད། འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021་ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་འབད་འབད་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གི་སྦེ་འགོ་བཙུགས་ཏེ་གི་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་དོ་བཟུམ་ཚོརཝ་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་800,000་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་2,000་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་ད་རུང་ང་བཅས་གཞུང་གི་ཧོངས་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁུག་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ལས་ད་གཞུང་གི་ཧོངས་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་800,000་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གི་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ད་རུང་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གི་སྦེ་ང་བཅས་ར་ནཱ་ལུ་ཏེ་ད་BDFA་ང་བཅས་ར་གི་ཏེ་ད་ནཱ་ལུ་Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གི་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གི་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་རྫས་སེལ་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གི་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་ད་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་པའི་ ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒར་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གིས་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་ཨིན་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ག་ར་བརྟག་དཔྱད་ཚུ་འབད་འབད་ཙམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་པི་ཨེཆ་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་པི་ཨེཆ་འདི་ལེགས་ཤོམ་སྦེ་པི་ཨེཆ་དང་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱི་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol སྦེ་ར་འབད་དོ་ཟེར་ཞུ་ནི་ཨིན་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་ཨ་ནི་པི་ཨེཆ་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1 1%ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་ཞིབ་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་ད་ཅི་མ་འགྱོ། འཕྲུལ་ཆས་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་འབད་བ་ཅིན་ལི་ཊར་500གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་ཙམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཝལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ལྷོདཔ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱིས་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཅང་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་ཙམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག། ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས། ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་སྨོ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92་ཌི་གི་རི་ཟེར་འོང་མས་སྨོ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95 degrees ཟེར་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མས་པ་ལགས་ང་བཅས་ཀྱིས། དེ་ལས་ཨ་ནི་90ལས་ཡར་ད་འགྱོ་95ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱིས་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་ དེ་ལས་ཨ་ནཱ་ལུ་ང་བཅས་ཀྱིས་ཨ་ནི་ཨོམ་གྱི་ད་མར་ལོ་ཟླ་ཚི་ལོ་དེ་ལས་ད་ང་བཅས་ཀྱིས་ཨ་ནི་ཨོམ་འདི་ཏེ་ལ་སི་འགྱོཝ་མས་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚི་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་པོརོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པོརོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་ལོང་པ་ལགས། ཨ་ནི་ག་ར་ལ་སི་དགོ་ཟེར་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་ད་ལྟོ་ལགས་ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པོརོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པོརོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པོརོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4་ཌིག་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ད་ཨ་ནི་འདི་ང་བཅས་ཀྱིས་ནཱ་པོརོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པོརོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་ལུ་ནི་ར་ཨིན་ལགས། པེ་ཀིང་མེ་ཤིན་ནང་པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་KG་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའིལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀོ་ལེཀཊ་འབད་དོ་བ་ལགས། སོ་ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྟེ་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌིག་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པར་ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས། ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ཤིན་གྱིས་འབད། ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གི་སྦེ་ནཱ་ས་གོ་ནང་སྐྱེལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གི་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གི་སྦེ་ལོ་ག་དེམ་ཅིག་ཡར་སོ་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས་དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་སོ་ཡི་ལགས། ཏེ་ནོར་གྱི་ལས་སྦེ་ཏེ་ང་ར་ཨོམ་བཀལ་ནི་ཨིན་ནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་སུམ་ཡོ་གར་ཟེར་ཅིག་ཨ་ནེམ་ཅིག་ཡོད། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་བཙུགས་ཏེ་ཕར་འབདཝ་ལས་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོན་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གི་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་ལུ་སླབ་ནེམ་སྦེ་སྦེ་ཏེ་གོང་དེ་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས་ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ར་ལྷག་པས། ད་རུང་ང་ར་2014ལས་འགོ་བཙུགས་ཏེ་གི་ད་ཚུན་ཚོད་ཡང་ང་ར་གིས་ཕྱག་ཞུ་དོ་ཡོད་མི་སེར་ཚུ་གིས། ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་པས། འབད་ནི་གི་དབང་ཚད་འདི་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014ལས་ད་རེས་2024འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གི་ཟླ་རིམ་བཞིན་དུ་གི་ཁེབ་ས་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ཨ་ནི་ང་ར་གིས་ཟད་འགྲོ་དུ་གཏང་དགོཔ་དེ་འདི་ཏེ་རང་གི་ཁོང་གི་ཨོམ་གྱི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏོག། ང་རའི་ཉིམ་ཧ་ལ་བཏོག། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏོག། དེ་ལས་གི་ཕར་གྱི་ཅ་ལ་གི་ར་རི་ཚུ་ག་ཡང་བཏོག་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེབ་ས། ཟླ་རིམ་བཞིན་དུ། ཟད་འགྲོ་བཏང་དགོཔ་ཚུ་ག་ར་བཏང་ག་ར་བཏོག། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གིས་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གིས་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནེམ་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནེམ་འབད་རུང་ང་བཅས་ཀྱིས་འབག་སྟེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནེམ་འབད་དེ་གིས་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏང་མི་དགོ་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཧྲིལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏང་མི་དགོ། ལག་ཏོ་བཅའ་སྟེ་གིས་སྦེ་མར་ལས་མར་ལུ་བཙོང་པར་འགྱོ་མི་དགོ། ག་ནི་ཡང་འབད་མི་དགོ་ལགས། ག་ཡང་ང་གིས་ཀྲིག་ཀྲི་སྦེ་འབད་གཏང་ལགས། ཨ་པ་ཁྱོད་ར་འདི་བཟུམ་མའི་གི་ལཱ་འབད་དེ་ལོ་མ་ཧིང་བཟུམ་ཅིག་ཡར་སོ་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོ་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟ་འབདཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཡོད་དེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་གཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ནི་འདི་མ་པ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཞིནམ་ལས་གནང་དོ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ནི་ང་བཅས་ཀྱི་སྒོ་ནོར་དོ་རུང་ནི་ཁོང་གི་སོ་སོ་ཡོད་པ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོད་པ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70དེ་རེ་གནང་ནི་འདུག་ལགས། ཏེ་ང་རའི་འདི་ང་ར་ང་ར་པི་རའི་ཝེཊ་སྦེ་ང་རའི་རང་འབབ་སྦེ་ང་ར་གིས་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གིས་འབད་མ་ཚུགས་པའི་ལྷག་མ་ལྷག་འཕྲོ་བོན་ཇོ་ཡང་གཞན་ཁ་ལས་ཕར་ཁོང་གིས་མ་འཐབ་པའི་ས་གོ་ནང་ལུ་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་ཤེས་ཀྱི་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མ་འདྲཝ་ཁར་ང་ར་ང་ར་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་རྒྱ་ཆེ་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནི་ལས་ལྷག་སྦེ་དོ་རུང་ས་ཞུ་ནི་ཞུ་དོ་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་དོ་ལགས། ཁོང་གིས་ཏེ་ཚར་གཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་དོ་ལགས། འབད་འོང་འབད་འོང་ཟེར་སླབ་དོ་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་བ་རེ་ལགས། ད་དོ་རུང་ནི་ལས་ཕར་ལྷན་རྒྱས་ཕར་ནེམ་གཏང་ནི་གི་མནོ་ས་ཡོད་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨོམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨོམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན། བ་ཉོ་ཟེར། ནི་ལས་ཨོམ་ང་འབད་ས་འབག་ཤོག་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མས་ལགས། ལགས་སོ། ཨཔ་བཙན་སྐྱོགས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས། ཨཔ་བཙན་སྐྱོགས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུངམ་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེ་ཡང་མེད་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ་ དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱི་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུ་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཁྱིམ་ཡང་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་ལྔ་ཏེ་10གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་ལྔ་10གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དོན་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་དཔེ་ནང་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལས་འབདཝ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་ཨིན་མས། གསུམ་པ་གི་ཐད་ཁར་འབདཝ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་སྤྱི་ཟླ་བརྒྱད་པའི་སྤྱི་ཚེས་5ལས་6 རང་ལུགས་གནམ་ལོ་ཤིང་ཕོ་སྦྲུལ་ལོ་རང་ཟླ་6པའི་ཚེས་11དང་12ཉིན་གྲངས་གཉིས་ཀྱི་རིང་ལུ་གཟའ་སྐར་དགེ་སྦྱོར་བཟང་བའི་ཉིནམ་དང་བསྟུན་ཚོགས་གནང་ནི་གི་དུས་ཚོད་གཏན་འཁེལ་སོང་ཡོདཔ་ད་དེ་གི་སྐབས་ལུ་ འཆར་ལོ་2024དང་2025ལོའི་ལཱ་གི་གྲུབ་འབྲས་སྙན་ཞུ་དང་འཆར་ལོ་2025དང་2026གི་འཆར་དངུལ་ཆ་འཇོག་དེ་ལས་རྒྱལ་ཡོངས་ཚོགས་སྡེ་ཚོགས་པའི་སྐབས་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཁག་ཆེ་དྲགས་རེ་ཡང་གསུང་གྲོས་གནང་ནི་ཨིནམ་མ་ཚད་གཞན་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིནམ་ལས་དེའི་དོན་ལུ་གྲོས་གཞི་རེ་ཡོད་ན་རྒྱལ་ཡོངས་ཚོགས་སྡེ་བརྒྱུད་དེ་སྤྱི་ཟླ་བདུན་པའི་སྤྱི་ཚེས་25གི་ནང་འཁོད་རྫོང་ཁག་ཚོགས་དྲུང་ཡིག་ཚང་ནང་ལུ་གྲོས་གཞི་ཕུལ་ནི་གི་དོན་ལུ་ས་གནས་གཞུང་གི་ཚོགས་རིམ་བྱ་སྒོའི་ལམ་སྟོན་དང་བསྟུན་ལྷོད་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གྲོས་གཞི་གྲལ་ཁར་མི་ཚུད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཁ་དག་པ་ཅིག་ཡོད་ཟེར་ཨིན་མས། དེ་གི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རང་སོའི་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་ འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཡོད་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་དོན། རྒྱལ་ཁབ་ནང་འཁོད་དང་གསར་སྤང་རྫོང་ཁག་ནང་ལས་ཁས་བླངས་པ་ཚུ་གིས་མི་དབང་རྒྱལ་བཙུན་རྣམ་གཉིས་དང་སྲས་སྲསམ་ཚུ་དང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། རྒྱལ་གཞུང་འབྲུག་གི་དགའ་བདེའི་ཐོ་དང་འཁྲིལ་བ་ཅིན་ཧེ་མའི་ལོ་ལྔའི་རིང་ལུ་རྒྱལ་ཁབ་ནང་མེ་རྐྱེན་ཁག་མ་འདྲཝ་ལེ་ཤ་བྱུང་ས་ལས་མང་ཤོས་ཅིག་ཁྱིམ་མེ་རྐྱེན་ཤོར་མི་འདི་ཨིན་མས། བང་ལ་དེཤ་ལུ་འགོ་འདྲེན་འཐབ་མི་སྐྱེས་ལོ་21་མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ཁ་ཙ་འབྲུག་པའི་སྡེ་ཚན་འདི་བལ་པོ་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཁབ་ནང་འཁོད་ཀྱི་ས་གནས་ལ་ལུ་ཅིག་དང་གསར་སྤང་རྫོང་ཁག་ནང་ལས་ཁས་བླངས་པ་ཚུ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་པའི་སྒང་ཡོད་མི་ལཱ་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། གསར་སྤང་གི་ལུང་ཕྱོགས་ཡིག་ཚང་དང་སློབ་གྲྭ་ཁག་དེ་ལས་ཚོགས་པ་དང་ཚོགས་པའི་འཐུས་མི་བསྡོམས་ཁས་བླངས་འབད་མི་མི་1600་ལྷགཔ་ཅིག་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ས་ལུ་མི་དབང་རྒྱལ་བཙུན་རྣམ་གཉིས་དང་རྒྱལ་སྲུངཔ་དང་བདེ་སྲུངཔ་1500་དང་གཅིག་ཁར་ཞབས་ཏོག་གི་ལཱ་ནང་གྲལ་ཁར་གཏོགས་ནུག། ལས་ར་ད་ཤ་ཚ་སྦེ་ལགས། ང་བཅས་ནཱ་ལས་ཀྱི་ལཱ་བཟུམ་ཅིག་ནང་ད་གནམ་མེད་ས་མེད་ང་བཅས་ནཱ་ཞབས་དང་ཨ་ཞེ་སྲས་སྲསམ་ག་ར་མཇལཝ་ད་གནམ་མེད་ས་མེད་ཁ་ཙ་ཁ་ཉིནམ་ང་བཅས་ཊི་ཝི་ནང་མཇལ་སྦེ་ད་ཨ་ནི་སྦེ་ད་རིས་ཨ་ནི་སྦེ་ར་ང་བཅས་ཁས་བླངས་འབད་འབད་འོང་ཡི། ཞག་གསུམ་དེ་ཅིག་ཡོད་དོ་ལགས། ཁ་ཙ་ཁ་ཉིནམ་ལས་ཕྱག་ཞུ་སྦེ་འོང་། མ་པ་གཞན་འདི་དང་ཞག་ལས་ར་ཕྱག་ཞུ་ནི་སྦེ་དེ་སྡོད་ཡི་ལགས། ཉིནམ་གསུམ་གྱི་ནང་ཁ་ནང་ལུ་ང་གནམ་མེད་ས་མེད་སེམས་དགའ་ཡི་ལགས། ཨ་ནི་བཟུམ་ཕྱག་ཞུ་ང་འདི་མི་ནགཔ་གི་བུ་ཚུ་ཅིག་ཨ་ནི་འབད་ནི་གི་ཨ་ནི་བཟུམ་ལཱ་འབད་དོ་ཚེ་ནི་མེད་ལགས། ང་བཅས་འདི་ནཱ་ད་ཧེ་མ་ལས་ནཱ་སྡོད་ནི་འདི་གིས་ད་ཉིམ་ཤར་མི་དང་ཨ་ནི་འདི་ཚུ་འདི་ང་བཅས་འདི་ཨ་ནི་མེདཔ་སྦེ་ཡར་སོ་ནུག་ལགས། ང་བཅས་ཨ་རྟག་ར་ཤུམ་ཚུ་བཙུགས་ནི་འདི་གིས་ཨ་ནི་སྣང་དག་མེདཔ་སྦེ་ཡར་སོ་ནུག་ཟེར་ཞུ་དོ་ལགས། ང་བཅས་འབད་ཚུགསཔ་ལགས། ཨ་ནེམ་ཅིག་འབད་མི་འདི་ལགས། ལས་ཀྱི་འདི་ལུ་ར་ཕན་ཐོགས་པ་ཅིན་ང་བཅས་འདི་ད་ཨ་ནེམ་ཅིག་འདི་འབད་ཚུགསཔ་འོང་ཟེར་མནོ་སྟེ་ར་ང་བཅས་ཁྱིམ་ནང་ལས་ར་ས་ལངས་ཏེ་འདི་ཚེ་ལས་ར་ས་ལངས་ཏེ་ཡི་ལགས། ང་བཅས་ད་རིས་འབདན་གོ་སྐབས་ཐོབ་སྦེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། དེ་བཟུམ་སྦེ་དམིགས་བསལ་གྱི་ལས་འགུལ་དེ་ནང་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དེ་ལས་གཞུང་གི་འགོ་དཔོན་དང་གཅིག་ཁར་རྒྱལ་སྤྱིའི་ལས་སྡེ་ཚུ་ནང་ལས་གཞུང་ཚབ་དང་འགོ་འཛིན་ཚུ་གིས་ཡང་གྲལ་བཞུགས་གནང་དོ་ཡོདཔ་ཨིན་མས། ང་བཅས་ར་ནཱ་ཏེ་ད་ནཱ་ས་གོ་ནང་ཚར་གཅིག་ལྷོད། དེ་རེ་མི་དབང་མངའ་བདག་རིན་པོ་ཆེ་གིས་ག་ཅི་གི་ཐད་ལས་འབད་རུང་ལུང་བསྟན་ཅན་གྱི་ང་བཅས་ར་གི་རྒྱལ་ཁབ་ནང་ལུ་བྱུང་ར་མ་མྱོང་མི་གི་དེ་བཟུམ་མའི་གི་དམིགས་བསལ་གྱི་ལས་འགུལ་ཏེ་ད་མ་འོངས་མི་སེར་དང་རྒྱལ་ཁབ་ཀྱི་མཐའ་དོན་ཁོ་ན་གཟིགས་ཏེ་གིས་ཏེ་ཨ་ནེམ་ཅིག་ཚུན་ཚོད་ཏེ་ད་སྐུ་འོ་བརྒྱལ་བ་ལུ་མ་གཟིགས་པར་ཕྱག་ལཱ་གནང་ས་མཇལཝ་ད་ལུ་ཏེ་ང་བཅས་ར་ནཱ་ཚར་གཅིག་འོང་། ཏེ་ད་ཨ་ཙི་ཙི་ཅིག་མ་གཏོགས་དེ་བ་ལྷགཔ་སྟེ་སྦེ་ནཱ་ལུ་ན་གཞོན་ཁོང་རྒྱལ་སྲུངཔ་དང་ཏེ་ད་བདེ་སྲུངཔ་གི་ཚུ་འདུག། ཁོང་དང་གཅིག་ཁར་ཏེ་ལོ་རྒྱུས་རེ་སླབ། ཏེ་ཁྱེད་ཀྱིས་ཨ་ནི་སྦེ་འབད་དེ་ཉན་རང་ཡོད། Bhutan gave a gift to the world, the gross national happiness, which basically says you can't measure development just by GDP. འབྲུག་གི་ཁ་ཐུག་ལས་འཛམ་གླིང་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གསོལ་རས་བཟུམ་ཅིག་སྦེ་གནང་ཡི། ད་རུང་ད་རེས་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འཛམ་གླིང་ནང་ཁྲོམ་སྡེ་གོང་འཕེལ་གྱི་འཆར་གཞི་བརྩམ་དགོཔ་དང་ཡུན་བརྟན་སྦེ་ལག་ལེན་འཐབ་དགོཔ། དེ་ལས་མཐའ་འཁོར་གནས་སྟངས་ཀྱི་ཐོག་ལས་དཔེ་སྟོན་འབདཝ་ཨིན་མས། དེ་དང་གཅིག་ཁར་ཁྲོམ་ཚོགས་གོང་འཕེལ་གྱི་དགོངས་དོན་གསརཔ་འདི་གིས་འཛམ་གླིང་ནང་ལུ་སེམས་ཤུགས་བྱིན་ཚུགས་ནི་ཨིན་མས། In that urbanization concept, new philosophy, hopefully will inspire many in the rest of the world. དེ་དང་གཅིག་ཁར་དགེ་ལེགས་ཕུག་གི་ཚོང་པ་ཚུ་གིས་ལཱ་འབད་མི་ཁས་བླངས་པ་ཚུ་ལུ་བཟའ་འཐུང་གི་རིགས་ཚུ་བྱིན་དོ་ཡོདཔ་ཨིན་མས། ཏེ་ད་རེས་དགེ་ལེགས་ཕུག་ལུ་ཚོད་བསྲེ་ནང་ལཱ་འབད་ནི་འདི་ལཱ་ཁག་ཡོད་དེ་འབད་རུང་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་དོན་དང་བསྟུན་ལཱ་ཚུ་རང་མོས་རྣམ་དག་དང་དཔའ་ཉམས་དེ་ལས་སྤྱི་མཐུན་གྱི་སྒོ་ལས་འབད་དོ་ཡོདཔ་སྦེ་བཤད་ཅི། ཏེ་ད་རེས་དགེ་ལེགས་ཕུག་ལུ་གནམ་གྲུ་ཐང་རྐྱབ་ནི་གི་ལཱ་འགོ་བཙུགས་པའི་དུས་སྟོན་ཉིནམ་མཇུག་འདི་ཁར་མི་དབང་མངའ་བདག་རིན་པོ་ཆེ་གིས་ཞབས་ཏོག་གི་ལཱ་འབད་མི་ག་ར་ལུ་ཏོག་མཁར་ཡང་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ལོ་དག་པ་ཅིག་གི་རིང་པདྨ་དགའ་ཚལ་ངང་ལམ་ཁྲོམ་ཁར་སྡོད་མི་ཚུ་ལུ་འཐུང་ཆུ་མ་ལང་པའི་དཀའ་ངལ་སྦོམ་སྦེ་ཐོན་ཏེ་ཡོད་རུང་ད་རེས་འཐུང་ཆུ་གི་ལས་འགུལ་ཅིག་མཇུག་བསྡུ་སྟེ་ཡོདཔ་ལས་མི་ཚུ་སེམས་དགའ་སྟེ་ཡོདཔ་ཨིན་མས། དེ་ཡང་ཆོས་འཁོར་གླིང་རྒེད་འོག་གི་དྲི་བཟང་མ་གཡུས་ཚན་ནང་ལུ་འཐུང་ཆུ་ཧིང་སངས་ས་བཟོ་ནི་གི་ལེགས་བཅོས་འཕྲུལ་ཁང་ཅིག་རྐྱབ་ཚར་ཏེ་ཡོད་མི་དེ་གིས་ཉིནམ་རེ་ནང་ལུ་ཆུ་ལི་ཊར་ས་ཡ་གསུམ་ལྷགཔ་ཅིག་ཧིང་སངས་ས་བཟོ་ཚུགས་ཏེ་ཡོདཔ་སྦེ་བཤད་ཅི། མཐུན་རྐྱེན་དེ་གཞུང་འབྲེལ་དུ་གཟའ་ཕུརཔ་གི་ཚེ་རྒྱ་གར་གཞུང་གི་སྐུ་ཚབ་ཀྱིས་སྒོ་འབྱེད་འབད་ནུག། ངང་ལམ་ཁྲོམ་འདི་རྒྱ་སྐྱེད་འབད་མི་དང་བསྟུན་མི་མང་མཐུན་རྐྱེན་ཚུ་ཡང་ལེགས་ཤོམ་དགོཔ་སྦེ་ཐོན་པའི་ནང་ལས་འཐུང་ཆུ་འདི་ཡང་ཧིང་སངས་ས་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། ཏེ་ངང་ལམ་ཁྲོམ་ཁར་སྡོད་མི་ཚུ་ལུ་ལོ་ལས་ཅིག་འདི་འཐུང་ཆུ་ཧིང་སངས་ས་མ་ཐོབ་པའི་དཀའ་ངལ་ཐོན་སྡོད་ནུག། ཨིན་རུང་ད་རེས་འཐུང་ཆུ་བཀྲམ་སྤེལ་གྱི་ལས་འགུལ་མཇུག་བསྡུ་སྟེ་ཡོད་མི་འདི་སྒོ་འབྱེད་འབདཝ་དང་འབྲེལ་དཀའ་ངལ་ཚུ་ཡང་སེལ་ཚུགས་ཏེ་འདུག། ལས་འགུལ་འདི་གིས་ངང་ལམ་ཁྲོམ་ཁ་ལུ་འཐུང་ཆུ་མ་ལང་པའི་དཀའ་ངལ་སེལ་བ་གིས་མ་ཚད་གཙང་སྦྲ་དང་ལྡན་པའི་འཐུང་ཆུ་ཡང་བཀྲམ་སྤེལ་འབད་ཚུགས་ཏེ་ཡོདཔ་ཨིན་མས། ཕལ་ཆེར་འདི་ཚུ་མ་འདྲཝ་སྦེ་བཟོ་སྟེ་འདུག་ལགས། ཆུ་ཡར་ལས་ཀ་ལས་འོངམ་ད་རུང་མར་ཊི་རིཊ་མེནཊ་འབད་ནི་འདི་མ་འདྲཝ་མ་འདྲཝ་བཀལ་ཏེ་འདུག་ཟེར་ཨིན། འདི་ཧེ་མ་དང་ཕྱད་པ་ཅིན་ཧིང་སངས་ས་གནམ་ས་ག་ཅི་མེད་པར་ཆུ་ཡང་བསིལ་ཏོང་ཏོ་སྦེ་ཧིང་སངས་ས་སྦེ་ཐོབ་ནི་གི་གནམ་མེད་ས་མེད་ཡིད་ཆེས་སྦོམ་བྱུང་ཡི་ཟེར་ཨིན་ལགས། ཧིང་གི་གནམ་མེད་ས་མེད་པི་ལཱན་སྦོམ་སྦེ་ཏེ་ཝ་ཊར་ཊི་རིཊ་མེནཊ་ཟེར་ཏེ་གཙང་སྦྲ་དང་ལྡན་པའི་དེ་ལས་ཏེ་ཆུ་གཞུང་གི་མེན་ལུ་ཏེ་འབུབ་དང་ཅིག་ཟེར་མེདཔ་སྦེ་བཀྲམ་སྤེལ་འབད་ནི་ཟེར་ཏེ་ཁ་ཙ་གཞུང་གི་མཉམ་སྦེ་ནཱ་ལས་འབད་ནི་འདི་གིས་ང་བཅས་གནམ་མེད་ས་མེད་སེམས་དགའ་སྟེ་མཉམ་སྦེ་སྡོད་ཡི་ལགས། ཏེ་ཁྲོམ་ཁར་སྡོད་མི་ལེ་ཤ་ཅིག་གིས་ར་འཐུང་ཆུའི་མཐུན་རྐྱེན་འདི་མ་རྐྱབ་པའི་ཧེ་མ་དཀའ་ངལ་ལེ་ཤ་ར་ཐོན་ཡོདཔ་སྦེ་བཤད་ཅི། ཆུ་ཕར་བཅུ་བ་བཅུ་རུ་ལམ་ཆེན་དང་འདི་གི་སོ་བཏབ་ནི་གི་ཉེན་ཁ་ཏེ་ནི་ཡར་ལས་དག་པ་དང་འདི་ཚུ་གིས་སྦེ་ཆུ་འདི་གཙང་སྦྲ་དང་ལྡན་པའི་ད་ཚན་ཚན་རྩ་ལས་ར་ལག་ལེན་འཐབ་མ་ཚུགས་པར་གནམ་མེད་ས་མེད་དཀའ་ངལ་ཅིག་སྦེ་ར་སྡོད་ཡི་ཟེར་ཞུ་ནི། པའིཔ་མངམ་འབད་ནི་འདི་གིས་ཏེ་ཐབས་བརྒྱ་ལེ་ཤ་ར་འཐེན་ཡི་ཟེར་ཞུ་ནི། ཏེ་ལམ་ཆེན་གྱི་ཏེ་གནམ་མེད་ས་མེད་གནོདཔ་བཀལ་ཏེ་ཨ་རྟག་ར་འགྱོ་སྟེ་གནམ་མེད་ས་མེད་དཀའ་ངལ་འཐེན་ཡི་ཟེར་ཞུ་ནི་ལགས། ཏེ་ཨ་ནི་མོ་ཊར་གྱི་ཡང་ཏེ་ལགས་ཏེ་གནམ་མེད་ས་མེད་ཉེན་ཁ་ཌི་ཟེལ་གྱི་ཀ་རེནཊ་གྱི་ཡང་ཏེ་བསད་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི། འགྲོ་སོང་དངུལ་ཀྲམ་ས་ཡ་43ལྷགཔ་ཅིག་གནས་པའི་ཆུ་ལེགས་བཅོས་ཁང་འདི་རྐྱབ་ནི་གི་དོན་ལུ་རྒྱ་གར་གཞུང་གི་གོང་འཕེལ་གྱི་ལས་འགུལ་ཆུང་བའི་མ་དངུལ་གྲོགས་རམ་བརྒྱུད་དེ་རྒྱབ་སྐྱོར་འབད་ནུག། དེ་ལས་ལས་འགུལ་གྱི་ལཱ་ཚུ་རྫོང་ཁག་དང་དྲུང་ཁག་གིས་འགོ་འདྲེན་འཐབ་ཡོདཔ་ད་ལཱ་ཚུ་སྤྱི་ལོ་2022སྤྱི་ཟླ་5པའི་ནང་ལས་འབད་ནི་འགོ་བཙུགས་ཏེ་དུས་ཅི་སྤྱི་ཟླ་5པའི་ནང་མཇུག་བསྡུ་ཡོདཔ་ཨིན་མས། ཏེ་འཐུང་ཆུའི་ལས་འགུལ་འདི་གིས་དུང་ཟམ་རྩི་ས་ལས་འཛིན་དང་སྒྱིབ་ཆེན་ཚད་འཛིན་ནང་ལཱ་འབད་མི་ཚུ་བརྩིས་ཏེ་ཁྱིམ་གུང་པ་500ལྷགཔ་ཅིག་ནང་གི་མི་5500ལྷགཔ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། དེ་དང་གཅིག་ཁར་རྒྱ་གར་གཞུང་ཚབ་ཀྱིས་ས་གནས་ནང་གཞན་མི་ཁག་ཆེ་བའི་གོང་འཕེལ་གྱི་ས་གོ་ཚུ་ནང་ཡང་གཟིགས་སྐོར་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་གཞུང་འབྲུག་གི་དགའ་བདེའི་ཐོ་དང་འཁྲིལ་བ་ཅིན་ཧེ་མའི་ལོ་ལྔའི་རིང་རྒྱལ་ཁབ་ནང་ལུ་མེ་རྐྱེན་ཁག་མ་འདྲཝ་ལེ་ཤ་ཅིག་ར་བྱུང་ས་ལས་མང་ཤོས་ཅིག་ཁྱིམ་མེ་རྐྱེན་ཤོར་མི་འདི་ཨིན་མས། ཏེ་ཁྱིམ་མེ་རྐྱེན་ཤོར་མི་རྒྱུ་རྐྱེན་ཚུ་གི་གྲས་ལས་བརྒྱ་ཆ་40འདི་གློག་མེ་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ཧེ་མའི་ལོ་ལྔ་གི་རིང་ཁྱིམ་མེ་རྐྱེན་ཤོར་མི་གནད་དོན་ཚུ་འཕྲལ་འཕྲལ་ཡར་སེང་འགྱོ་འཕྲལ་འཕྲལ་མར་ཕབ་འགྱོ་ཡོདཔ་ཨིན་མས། དེ་ཡང་སྤྱི་ལོ་2021ལུ་སྤྱིར་བཏང་ལུ་མེ་རྐྱེན་གྱི་སྙན་ཞུ་100འབད་ས་ལས་73འདི་ཁྱིམ་མེ་རྐྱེན་ཤོར་ཡོད་མི་ཚུ་ཨིན་མས། དེ་ལས་སྤྱི་ལོ་2022ལུ་སྙན་ཞུ་155འབད་ས་ལས་80འདི་ཁྱིམ་མེ་རྐྱེན་དང་སྤྱི་ལོ་2022ལུ་སྙན་ཞུ་102འབད་ས་ལས་76འདི་ཁྱིམ་མེ་རྐྱེན་བྱུང་ཡོདཔ་སྦེ་བཀོད་ནུག། དེ་བཟུམ་སྦེ་སྤྱི་ལོ་2023ལུ་སྙན་ཞུ་142འབད་ས་ལས་68འདི་ཁྱིམ་མེ་རྐྱེན་དང་ན་ཧིང་ཡང་སྙན་ཞུ་139འབད་ས་ལས་74འདི་ཁྱིམ་མེ་རྐྱེན་ཨིནམ་སྦེ་སྙན་ཞུ་འབད་ནུག། ཏེ་སྤྱི་ལོ་2023ཚུན་ཁྲིམས་སྲུང་གི་ཐོ་ནང་མེ་ཤོར་མི་གི་རྒྱུ་རྐྱེན་ཚུ་ཁ་གསལ་སྦེ་མ་བཀོདཔ་ཨིན་རུང་མང་ཤོས་ཅིག་ར་གློག་མེ་ལས་བརྟེན་བྱུང་ཡོདཔ་སྦེ་ཨིནམ་ད་དེ་ཡང་སྤྱི་ལོ་2023ལུ་གནད་དོན་29དང་ན་ཧིང་གནད་དོན་28ཐོ་བཀོད་འབད་ཡོདཔ་ཨིན་མས། དེ་ལས་མེ་རྐྱེན་ཤོར་མི་མང་ཤོས་ཅིག་ར་རྒྱུ་རྐྱེན་མ་ཤེས་པར་ལུས་དོ་ཡོདཔ་ད་དེ་ཡང་བརྟག་དཔྱད་ལེགས་ཤོམ་སྦེ་འབད་མ་ཚུགས་མི་ཚུ་ལས་བརྟེན་ཨིནམ་སྦེ་བཀོད་དེ་འདུག། དེ་འབདཝ་ལས་སྙན་ཞུ་དེ་ནང་ཡིག་ཐོག་ལེགས་ཤོམ་སྦེ་བཞག་དགོཔ་དང་ཚན་རིག་བརྟག་དཔྱད་ཀྱི་མཐུན་རྐྱེན་ཚུ་ཡར་དྲག་གཏང་དགོཔ་སྦེ་བཀོད་དེ་འདུག། ཏེ་བཞེས་སྒོ་འབད་བའི་སྐབས་ཡུན་ལུས་མི་ལུ་བརྟེན་གཞན་ཧིང་མེ་རྐྱེན་ཁག་10བྱུང་ས་ལས་ན་ཧིང་13ལུ་ཡར་སེང་སོང་ཡོདཔ་ལས་ཐབ་ཚང་ནང་ལཱ་འབད་བའི་སྐབས་ཡང་དྲནམ་བསྟེན་དགོཔ་ཁག་ཆེ་བའི་སྐོར་ལས་ཡང་བཀོད་དེ་ཡོདཔ་ཨིན་མས། གཞན་མི་རྒྱུ་རྐྱེན་ཚུ་མེ་རླུང་འཇའ་ཟེར་དང་དཀར་མེ་དེ་ལས་བུ་ཁ་རི་དང་གློག་ཤུགས་ལས་བཏོན་པའི་འདྲེ་བཏགས་ནི་གི་འཕྲུལ་ཆས་ཚུ་ལས་ཡང་འབྱུང་དོ་ཡོདཔ་སྦེ་བཀོད་ནུག། དེ་འབདཝ་ལས་སྙན་ཞུ་དང་འཁྲིལཝ་ད་ཉེན་སྲུང་གི་ཐབས་ལམ་སྒྲིང་སྒྲིང་དགོཔ་དང་མི་མང་ལུ་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཨིན་མས། ཏེ་ཧེ་མའི་ལོ་ལྔ་གི་རིང་ཁྱིམ་མེ་རྐྱེན་མཐོ་ཤོས་ར་ཐིམ་ཕུག་ལུ་ཤོར་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སྤ་རོ་མདོ་སྟོད་རྒེད་འོག་ལྟེ་བའི་ལམ་འདི་འཕྲལ་ཁམས་ཅིག་ཁར་ལུ་རྩི་ནག་བཏང་ཡོད་རུང་ལམ་འདི་རྒྱ་ཆུང་སུ་ཅིག་ལས་མེདཔ་ལས་ཏེ་མི་སེར་ཚུ་གིས་གཞུང་ལུ་ལམ་རྒྱ་སྐྱེད་འབད་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། དམ་སྦྱིས་ཟམ་པ་ལས་ཏེ་ཕུར་ཤ་ཚུན་ལམ་ཀི་ལོ་མི་ཊར་6་ཡོད་མི་འདི་ས་གོ་མང་ཤོས་ཅིག་ནང་ལུ་ར་རྒྱ་ཆུང་ཀུ་འབདཝ་ལས་སྣུམ་འཁོར་གཉིས་ཐལ་བ་ཏེ་ལཱ་ཁག་རྐྱབ་སྟེ་སྦེ་འཕྲལ་འཕྲལ་ར་སྣུམ་འཁོར་ཚུ་ཐོག་ལུས་དོ་ཡོདཔ་མ་ཚད་ཉེན་སྲུང་གི་ཐད་ཁར་ཡང་ཚ་གྱང་ཡོདཔ་སྦེ་བཤད་ཅི། ལམ་འདི་སྤྱི་ལོ་1980གྲངས་ནང་སོ་ནམ་ཞིང་ལམ་སྦེ་སེལ་ཡོདཔ་ཨིན་མས། ཏེ་ལམ་འདི་ས་གནས་འདི་ཁའི་མི་ཚུ་གིས་རྐྱངམ་ཅིག་མེན་པར་སློབ་གྲྭ་གཉིས་དང་མཐོ་རིམ་སློབ་གྲྭའི་སློབ་དཔོན་དང་སློབ་ཕྲུག་ཚུ་དེ་ལས་གནས་སྐོར་འགྱོ་མི་དང་ནང་བཟོ་ཚོང་ལས་ནང་ལཱ་འབད་མི་ཚུ་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ལམ་འདི་རྒྱ་ཆུང་ར་ཆུངམ་ལས་དམིགས་བསལ་གྱིས་སློབ་གྲྭ་གི་དུས་ཚོད་དང་ལྟ་བཤལཔ་ཚུ་འོང་པའི་སྐབས་དེ་ལས་སྣུམ་འཁོར་ཆེ་བ་ཚུ་འགྱོཝ་ད་ལམ་འདི་ལས་རྒྱུན་འགྲུལ་འཐབ་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། མ་གཞི་ལམ་འདི་འཕྲལ་ཁམས་ཅིག་ཁར་རྩི་ནག་བཏང་ཡོད་མི་ལུ་མི་སེར་ཚུ་གིས་དགའ་ཚོར་ཡོདཔ་སྦེ་བཤདཔ་ཨིན་རུང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་ཐོན་དོ་ཡོདཔ་ལས་ལམ་གྱི་ཉེ་འདབས་ལུ་སྡོད་མི་ཚུ་གིས་ཐུགས་རྐྱེན་མི་འབྱུང་ག་ཟེར་བའི་ཚ་གྱང་ལང་དོ་ཡོདཔ་ཨིན་མས། ད་ནི་ལམ་རོཌ་གི་ཕར་སའིཌ་ནང་ལས་འགྱོཝ་ད་ལུ་ཡང་ཏེ་འཕྲལ་འཕྲལ་ར་ཏེ་ཊ་ཡར་ཕར་ལས་ཕར་འགྱོཝ་མས་ལགས། ཏེ་ལེགས་ཤོམ་སྦེ་བལྟ་སྦེ་ཏེ་ང་བཅས་ཨ་ནི་སྦེ་ར་ད་ལྟོ་ཚུན་ཚོད་བཏང་སྦེ་ར་སྡོད་ཡི་ལགས། ག་རི་ཏེ་ལ་ལུ་ཅིག་འབད་བ་ཅིན་མ་པ་ལས་ར་ཏེ་ལ་ལུ་ཅིག་གསརཔ་འབད་ནི་དེ་གིས་ལགས། ཏེ་ལ་ལུ་ཅིག་ནམ་ཡང་མ་འོང་མི་ཚུ་གིས་ཡང་ཏེ་ནཱ་ཀོ་ལེཇ་བྱོན་ནི་དེ་གིས་ཏེ་མར་ལས་ནཱ་འོངམ་མས་སྨོ་ལགས། ཏེ་ཁོང་ག་རི་བཏང་ཤེས་མི་འབད་དེ་འབད་རུང་ར་ཏེ་ཁོང་ཚུ་གིས་ལམ་ཆུང་ཀུ་འབད་ནི་དེ་གིས་ཏེ་ཁོང་ཚུ་གིས་ཡང་ཏེ་ལ་ལུ་ཅིག་གིས་ཏེ་ལེགས་ཤོམ་སྦེ་སའིཌ་མ་འབད་བར་སྡོད་ནི་འདུག་ལགས། ག་རི་ལམ་འདི་ཆུང་སུ་ཏེ་ག་རི་འདི་གྱངས་ཁ་གནམ་མེད་ས་མེད་གྱངས་ཁ་མངམ་འདུག། དེ་ནང་ཏེ་ཉིན་ལས་ཡང་ཏེ་མཐོ་རིམ་སློབ་གྲྭ་ཅིག་སྒོ་ཕྱེ་སྦེ་ཡོད་པའི་འདི་གིས་ཏེ་ག་རི་གི་གྱངས་ཁ་ལུ་གནམ་བཟོ་བའི་སོ་མིན་ནུག། ཕྱི་རུ་བ་ཛ་གཅིག་གཉིས་ལས་ཕར་ག་རི་རྒྱུག་རྒྱུག་ས་ར་དེ་མས། ཏེ་དེ་ནང་ལུ་ཕྱི་རུ་རྒྱུག་ག་ལས་ནི་ཨ་ལུ་ན་གཞོན་འདི་ཚུ་འབདཝ་ལས་ག་རི་གནམ་མེད་ས་མེད་ཤུགས་སྦེ་བཏང་། ཏེ་བར་ན་ལུ་ཨ་ནཱ་ང་བཅས་ཁྱིམ་ག་ལམ་གྱི་སྦོ་ལོགས་ཁར་ཡོད་པའི་མི་ཚུ་ལུ་འདི་ཏེ་སེམས་ཅན་དང་ཏེ་རོ་ཁྱི་བྱི་ལི་འདི་ཚུ་ལས་གནམ་མེད་ས་མེད་སྟབས་མ་བདེ་འདུག་ལགས། ད་ཁ་ཙ་ད་ངེའི་བྱི་ལི་ཅིག་འདི་ནང་ཡོདཔ་འདི་ནང་གོ་བསད་ཚར་ནུག། ཏེ་ག་གིས་བསད་ག་ད་མི་ཚུགས་མས། ཏེ་ཁ་ཉིནམ་དེ་ཅིག་ཁར་རོ་ཁྱི་འདི་ས་ཅིག་ཐུག་བཀོ་ད་ནུག། ད་ལྟོ་ག་རི་སྐོར་ལས་གནམ་མེད་ས་མེད་ག་ནི་ཧ་མ་གོ་མི་མ་ཤེས་མི་འདི་ཚུ་ལུ་སྦྱོང་བརྡར་བྱིན་དོ་ལགས། ཏེ་ང་བཅས་ཀྱིས་ཏེ་ཨ་ནི་བྱིན་ད་རུང་ད་ག་རི་གི་ལམ་གྱི་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ཕར་ནཱ་ལས་ཡར་འགྱོ་སྟེ་གཡོན་ཁ་ཐུག་འགྱོ་འབད་བ་ཅིན་ཕར་ཚལ་གྱི་མཐའ་མ་ཨིན་ལགས། ཏེ་གཡས་ཁ་ཐུག་འཛུལ་འབད་བ་ཅིན་ཏེ་རོགས་ནཱ་ལྕང་ལ་རྐྱབ་སའི་པེ་ཌི་ཕིལཌསི་སླབ་མས་སྨོ་ལགས། ཨ་ནི་པེ་ཌི་ཕིལཌསི་ཡོད་ནི་དེ་གིས་ཏེ་ལམ་འདི་ཡང་མཐོ་དྲགས་འབད་ནི་དེ་གིས་ཏེ་ད་ཨ་ནཱ་ལུ་རྒྱབ་ཤ་རྐྱབ་ཨ་ནི་འཐེན་འབདཝ་ད་ཡར་ལས་མར་ཨེབ་ཨེབ་ས་འོང་འབདཝ་ད་ཨ་ནི་གིས་ཨ་ཙི་ཙི་སྟབས་མ་བདེཝ་ཐོནམ་མས་ལགས། རྒེད་འོག་བདག་སྐྱོང་གིས་ལམ་གྱི་གནས་སྟངས་ལུ་བརྟེན་ཚ་གྱང་ཡོད་པའི་ངོས་ལེན་འབད་ཡི། ཏེ་ལམ་རྩི་ནག་བཏང་ནི་གི་དོན་ལས་རྡོབ་ཤ་རི་རྒེད་འོག་བདག་སྐྱོང་གིས་རྒྱབ་སྐྱོར་འབད་དེ་དངུལ་ཀྲམ་ས་ཡ་2་དང་འབུམ་6་བཏང་ཡོད་རུང་ལམ་རྒྱ་སྐྱེད་ཀྱི་དོན་ལུ་མ་དངུལ་དང་འཆར་གཞི་ག་ནི་ཡང་ཆ་འཇོག་མ་གྲུབ་ཨིན་མས། མདོ་དོན་རྒཔོ་གིས་སླབ་མིའི་ནང་ལམ་རྒྱ་སྐྱེད་གཏང་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་བཤད་ཅི། ང་བཅས་རའི་ཁ་ཐུག་ལས་རྒྱ་སྐྱེད་འབད་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ར་ཡར་སོ་ཡི་ཟེར་ཞུ་ནི་ལགས། ཏེ་ང་བཅས་ར་དགོན་སྡེ་འབད་དེ་གིས་སྦེ་འབད་ས་ཅིག་རུང་ང་བཅས་ཆུམ་ཕུ་དགོན་པ་ར་རྒོད་དགོན་པ་བྲག་སྐྱེས་ཕུན་ཚོགས་འདི་དང་འདྲཝ་སྦེ་དགོན་པ་གཞན་རྣམས་ཡང་ཡོདཔ་ལས་བརྟེན་ཏེ་གིས་སྦེ་འགྲོ་འགྲུལ་འདི་ནི་ནང་ལས་མང་སུ་ཅིག་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་ཁ་ཐུག་ལས་ད་ང་བཅས་ར་ནཱ་ལས་ཕར་ཏེ་གཞུང་གི་ཁ་ཐུག་ལས་ཏེ་ཕྱག་དངུལ་གནང་ལས་རིམ་ཅིག་བཟོ་སྟེ་གིས་སྦེ་ཏེ་རྒྱ་སྐྱེད་ཅིག་གནང་འོང་ནི་གི་རེ་བ་བསྐྱེད་དེ་གིས་སྦེ་ར་ཏེ་ཨ་ནེ་སྦེ་ཡོད་ཟེར་ཞུ་ནི་ལགས། ཏེ་ལམ་གྱི་གནས་སྟངས་ཀྱི་སྐོར་ལས་རྫོང་ཁག་གི་གྲོས་འཛོམས་ཚུ་ནང་ཞུ་ཡོདཔ་ལས་མི་སྡེའི་འགོ་ཁྲིདཔ་དང་མི་སེར་ཚུ་ག་ར་ལམ་འདི་མགྱོགས་པ་ར་རྒྱ་སྐྱེད་འབད་བའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སྤུ་ན་ཁ་སྟོད་སྦི་ས་རྒེད་འོག་ཏེ་དམ་ཅི་རི་ནང་ཁ་སྤྱི་འོག་གི་སོ་ནམ་ཞིང་ལམ་འདི་ཉམས་བཅོས་སྦོམ་ཅིག་འབད་མ་ཚུགས་པར་ད་རེས་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ཨིན་མས། ས་གནས་ཀྱི་མི་ཚུ་གིས་སླབ་མིའི་ནང་ལུ་ལམ་འདི་གྱེན་འཛེག་དགོ་པའི་ཁར་རྒྱ་ཆུང་མི་ལུ་བརྟེན་ཏེ་སྦེ་སྣུམ་འཁོར་ཐུག་རྐྱེན་འབྱུང་ནི་གི་ཉེན་ཁ་ཡོདཔ་ལས་ལམ་རྒྱ་སྐྱེད་འབད་དགོཔ་འདུག་ཟེར་ཨིན་མས། ད་རུང་མི་ཚུ་གིས་ལམ་གྱི་གནས་སྟངས་ལུ་བརྟེན་ཁོང་གི་འཚོ་བའི་གནས་སྟངས་ལུ་ཐོ་ཕོགཔ་མས་ཟེར་བཤད་ཅི། ཀི་ལོ་མི་ཊར་7་ལྷགཔ་ཅིག་ཡོད་མི་འཕྲིན་ལས་སྒང་དང་དམ་ཁྱི་གཡུས་ཚན་གྱི་བར་ན་ཡི་སོ་ནམ་ཞིང་ལམ་འདི་གིས་ས་གནས་ནང་ལས་ཐོན་མི་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནི་གི་དོན་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། དེ་བཟུམ་སྦེ་རྒེད་འོག་ལྟེ་བ་དང་གསོ་བའི་སྨན་ཁང་ནང་འགྱོ་ནི་གི་དོན་ལུ་ཡང་ཁག་ཆེ་ཤོས་ཅིག་ཨིན་མས། ཨིན་རུང་ཆུ་གཡུར་བ་ལེགས་ཤོམ་མེད་མི་དང་ལམ་ཉམས་བཅོས་སྦོམ་སྦེ་འབད་མ་ཚུགས་མི་ལས་བརྟེན་ལམ་དང་ཧ་ཀ་ཧོ་ཀ་དང་དུག་ཐོན་མི་ཚུ་གིས་སྣུམ་འཁོར་རྒྱུན་འགྲུལ་འཐབ་ནི་ནང་ལུ་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་སྣུམ་འཁོར་ཚུ་ཡང་འཕྲལ་འཕྲལ་ར་མེདཔ་ཐལ་ཏེ་བཅོ་ཁ་རྐྱབ་དགོཔ་ཐོནམ་མས་ཟེར་ཨིན་མས། ནཱ་ལས་ཕར་གནམ་བྱཱར་འབད་སྒང་ལས་ ཏེ་ད་གྱོན་བཅུག་ལོ་སེམས་བཅུམ་ལོ་ག་ཅི་ཨིན་མོ་ལོ་ཟེར་མི་ཚུ་ནཱ་རང་ནཱ་དགོ་མི་འདི་དེ་ལས་བཏོན་ཏེ་སྦེ་ཟ་དགོ་པས་ཟེར་སླབ་པས། ཏེ་སྐྱེལ་ས་འདི་ཕར་འཕྲིན་ལས་སྒང་སྐྱེལ་དགོ་པས། ཐིམ་ཕུག་སྐྱེལ་དགོ་པས་ལགས། ཏེ་སྐྱེལ་བའི་སྒང་ལས་ཏེ་དེ་ནཱ་ལས་ཕར་ལམ་འདི་གནམ་བྱཱར་ཆརཔ་རྐྱབ་པའི་སྒང་ལས་མ་པ་ལས་ག་རི་ཡོད་ཟེར་སླབ་རུང་དོན་དག་ག་ནི་ཡང་མེད། ལམ་ཡོད་ཟེར་མེད་དོ་བཟུམ་ཅིག་མེད་ཟེར་ཡོད་དོ་བཟུམ་ཅིག་ཨིན་ལགས། ཏེ་མ་པ་འདི་ང་བཅས་ར་གཡུས་ཁ་ལུ་གདུང་ཁག་དགུ་འདི་པུ་ར་ཚོགས་ལགས། གདུང་ཁག་དགུ་འདི་ག་ར་གིས་སབ་ཅིག་ལཱ་གི་ག་ཅི་ལོ་ཚོད་བསྲེ་གི་ལཱ་འབད་ག་ཅི་འབད་རུང་ནཱ་ལས་ཕར་ག་རི་ལམ་ཕུད་རྡོག་གཅིག་འདི་ནང་ལས་བཙག་དགོ་ནི་འབད་ཞིནམ་ལས་ལམ་འདི་ལེགས་ཤོམ་མེད་ཞིནམ་ལས་ཏེ་ང་བཅས་ཀྱི་མི་སེར་གྱིས་ཕར་འབག་སྟེ་བཙོང་མ་ལུ་འགྱོ་ནི་གི་དབང་ཚད་ཡོད་རུང་ར་ལམ་འདི་ལས་བཏོན་ཏེ་འགྱོ་མ་ཚུགས་པར། གནམ་བྱཱར་ཆརཔ་རྐྱབ་སྒང་ལས་ང་བཅས་ནཱ་གི་ལམ་འདི་གི་ནང་ལུ་རང་ལུ་ག་རི་མེད་པར་རོགས་ལས་ག་རི་འཚོལ་ཏེ་འོང་དགོ་རུང་རོགས་ཀྱིས་ག་རི་ཡོདཔ་ཅིག་སྦེ་ནཱ་བདའ་འོང་རེ་མི་སྟེར་ལགས། ང་བཅས་ནཱ་ལུ་ཁྱེད་གཡུས་ཁ་གི་ལམ་པུ་ར་སོ་ལེན་འབད་རུང་རྡོ་ཡར་ཐོན་མར་རྐྱབ། ང་བཅས་ག་རི་ཨ་ནེམ་ཅིག་ཐུབ་ནི་འདི་ཁྱེད་ཕར་ཚར་གཅིག་འགྱོ་ཨ་ནི་མི་ཐུབ་པས་ཟེར། ཐིམ་ཕུག་ལྷོདཔ་གི་མར་ཁུ་འདི་གིས་རི་ནང་ཁ་ཡང་མི་ལྷོད་པས་འཕྲིན་ལས་སྒང་ལས་ཟེར། ཨ་ནི་སྦེ་སླབ་སྟེ་ཡོད་ལགས། ད་ང་བཅས་ནཱ་གི་ལམ་འདི་གི། ཏེ་ལམ་གྱི་ས་གོ་ལ་ལུ་ཅིག་ནང་རྩི་ནག་བཏང་སྟེ་ཡོད་རུང་མི་ཚུ་གིས་སླབ་མི་ནང་ལམ་རྒྱ་ཆུང་བའི་ཁར་གྱེན་འཛེག་དགོཔ་ལས་ཐུག་རྐྱེན་འབྱུང་ནི་གི་ཉེན་ཁ་འདུག་ཟེར་ཨིན་མས། ད་རུང་མི་ཚུ་གིས་གནམ་བྱཱར་ཆརཔ་རྐྱབ་པའི་དུས་ཚོད་ཁར་གནས་སྟངས་འདི་ཧེང་སྐལ་ར་ཉེན་ཁ་འདུག་ཟེར་བཤད་ཅི། ང་བཅས་ར་ཡར་དང་མར་ལས་འོངམ་སྒང་ལས་གཅིག་གཅིག་ལུ་ཏེ་ལམ་གྱི་དཀའ་ངལ་འདི་ཧ་གོ་བའི་སྒང་ལས་ཡར་དང་མར་ལས་འགྱོ་སྒང་ལས་ཧ་རིང་རྐྱབ། ཏེ་ཡར་ལས་མར་འདི་འོང་དོ་ཟེར་མར་ལས་འདི་འོང་དོ་ཟེར་ཡང་ན་འགྲུལ་འཕྲིན་ཡོད་པ་ཅིན་འགྲུལ་འཕྲིན་ནང་ལོག་ལོག་འབད་འབད་ཨ་ནི་སྦེ་འགྱོ་འགྱོཝ་ཅིག་མ་གཏོགས་ཅིག་ད་ཧང་སྟོང་ཆེ་དྲགས་པ་ཅིན་འདི་ཡར་དང་མར་འཛུལ་ཡི་ཚ་གྱང་ལང་མི་དགོ་ལགས། ད་དེ་འདི་ཕྲང་ཕྲང་འགྱོ་ཆོགཔ་ཨིན་ཟེར་ཞུ་དོ་ལགས། གནམ་མེད་ས་མེད་ལམ་དོག་དྲགས་སྦེ། ཉེན་ཁ་ཟེར་སླབ་རུང་ཨ་ཕ་ཕ་སྐད་ལོག་ལས་མར་ང་བཅས་གཡུས་ཀྱི་ཕར་མཇུག་ལས་མར་ད་རེས་ཨ་ནི་བེ་ལ་རྐྱབ་སྟེ་ཡོད་པས་ལགས། བེ་ལ་གི་དེ་རྩི་ནག་བཏང་སྟེ་གི་སྦེ་བེ་ལ་གི་རྩི་ནག་བཏང་སྟེ་ཡོད་མི་འདི་ཨ་ཙི་ཙི་རྒྱ་ཆུང་སོང་སྟེ་ཏེ་ཨ་ནི་གི་དཀའ་ངལ་ཅིག་ཏེ་ག་རི་ཅིག་ཡར་ལས་མར་འོང་པ་ཅིན་མར་ལས་ཅིག་འོང་སྦེ་འབདཝ་ད་ལུ་ག་རི་ཏེ་ཕར་དང་ཚུར་སའིཌ་བྱིན་ཚུགས་མེད་པ་ལས་བརྟེན་ཏེ་གི་སྦེ་ཨ་ནི་དཀའ་ངལ་ཅིག་འདུག་ལགས། སོ་ནམ་ཞིང་ལམ་འདི་སྤྱི་ལོ་2010ལུ་སེལ་བའི་ཤུལ་རྒེད་འོག་གིས་ཉམས་བཅོས་ཕྱམ་ཕྱེམ་ཚུ་འབད་ཡོད་རུང་མ་དངུལ་མེད་པར་ཉམས་བཅོས་སྦོམ་སྦེ་འབད་མ་ཚུགས་ཟེར་ཨིན་མས། ཏེ་རྒཔོ་གིས་སླབ་མི་ནང་རྒེད་འོག་གི་ཧོངས་ལས་ལམ་འདི་ཉམས་བཅོས་འབད་ནི་སྦེ་གཙོ་རིམ་བཟུང་སྟེ་ཡོདཔ་ལས་ཉམས་བཅོས་ཀྱི་ལཱ་ཚུ་ལོ་ལྔའི་འཆར་གཞི་13པའི་ནང་འཁོད་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཁྱེད་ར་ནཱ་གི་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ལེམ་ཅེ་ཁ་དང་དགོན་གསར་ལུ་ཏེ་དེ་སྦེ་འབད་ག་ཡོད་ཟེར་ཞུ་ནི་ལགས། ཏེ་ད་སང་ཕོད་བཟུམ་ཅིག་འབད་བ་ཅིན་བོད་གོ་ནང་དེ་ལས་བོད་གོ་ནང་མཇུག་བསྡུཝ་ཅིག་ར་ཏེ་ནཱ་ལུ་ལྷོད་ནི་ཨིན་པས་ཟེར་ཞུ་ནི་ལགས། འཆར་ལོ་དང་པ་གཉིས་པ་གསུམ་པ་སོགས་ད་གསུམ་པ་ནང་ལུ་ཚུད་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་སྤྱི་འོག་འདི་ནང་ཁྱིམ་གུང་པ་40ལྷགཔ་ཅིག་ཡོད་མི་ཚུ་འཚོ་བ་གཙོ་བོ་སོ་ནམ་གྱི་ལཱ་ལུ་བརྟེན་དོ་ཡོདཔ་ལས་སོ་ནམ་ཞིང་ལམ་འདི་ཁོང་གི་དོན་ལུ་མེད་ཐབས་མེདཔ་ཅིག་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་སྙན་ཞུ་ཕུལཝ་ཨིན། མཇུག་ར་རྩེད་རིགས་ཀྱི་གནས་ཚུལ་ཅིག་ཞུ་གེ། བང་ལ་དེཤ་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྤྱི་ལོ་2025ལོའི་སྐྱེས་ལོ་20མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་འདི་བལ་པོ་ལས་གོལ་6དང་1སྦེ་ཕམ་སོང་ནུག། དེ་སྒང་བར་མཚམས་ཚུན་ཏེ་བལ་པོ་གིས་གོལ་གསུམ་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ར་བཙུགས་མ་ཚུགས་པས། དེ་འབདཝ་ལས་བར་མཚམས་ཀྱི་ཤུལ་ལས་ད་རུང་བལ་པོ་གིས་གོལ་གསུམ་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགསཔ་ལས་ཕམ་སོཔ་ཨིན་མས། རྐང་རྩེད་འགྲན་བསྡུར་འདི་གཟའ་པ་སངས་ལས་འགོ་བཙུགས་ཡོདཔ་ད་ཏེ་དེ་ནང་ལུ་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་འབྲུག་དང་བལ་པོ་དེ་ལས་བང་ལ་དེཤ་དང་སི་རི་ལང་ཀ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་པའི་སྡེ་ཚན་གྱི་ཤུལ་མའི་གི་རྩེད་འགྲན་འདི་ནངས་པ་སི་རི་ལང་ཀ་དང་གཅིག་ཁར་རྩེད་འགྲན་འབད་ནི་གི་ལས་རིམ་འདུག། ལོག་སྟེ་ར་གནས་ཚུལ་གཙོ་དོན་དུ་ཞུ་གེ། རྒྱལ་ཁབ་ནང་འཁོད་དང་གསར་སྤང་རྫོང་ཁག་ནང་ལས་ཁས་བླངས་པ་ཚུ་གིས་མི་དབང་རྒྱལ་བཙུན་རྣམ་གཉིས་དང་སྲས་སྲསམ་ཚུ་དང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། རྒྱལ་གཞུང་འབྲུག་གི་དགའ་བདེའི་ཐོ་དང་འཁྲིལ་བ་ཅིན་ཧེ་མའི་ལོ་ལྔའི་རིང་རྒྱལ་ཁབ་ནང་མེ་རྐྱེན་ཁག་མ་འདྲཝ་ལེ་ཤ་ཅིག་ར་བྱུང་ས་ལས་མང་ཤོས་ཅིག་ཁྱིམ་མེ་རྐྱེན་ཤོར་མི་འདི་ཨིན་མས། བང་ལ་དེཤ་ལུ་འགོ་འདྲེན་འཐབ་མི་སྐྱེས་ལོ་20མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ཁ་ཙ་འབྲུག་པའི་སྡེ་ཚན་འདི་བལ་པོ་ལས་ཕམ་སོཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་དང་ཡང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དོ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་བ་ཅིན་དང་པ་ར་ནངས་པ་རང་ཟླ་ལྔ་པའི་གི་ཚེས་18་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི་དང་ལཱ་འབད་བསྟུན་གྲོས་འབད་ནི། སྐྱེད་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་འབད་ནི་དང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དུར་ཁྲོད་གསརཔ་བཅའ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་ཡང་ཅིན་བྱང་ཁ་ཐུག་ལུ་སྤོཝ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་གི་ཚེས་19་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་ས་བདག་ངན་པ་གཡུས་ཕོག་ལ་ཏོ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་བརྟེན་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་སྐྱེད་ཤིང་མེ་ཏོག་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གཤིན་པོའི་མོ་རྩིས་བལྟ་ནི་དང་གཤིན་པོའི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་སྤོཝ་ཨིན་མས། ཐིམ་ཕུ་རུ་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ། གཟིམ་ཆ་བདེ་ལེགས་ལགས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་སྤྱི་ཟླ་བརྒྱད་པའི་སྤྱི་ཚེས་5་ལས་6་རང་ལུགས་གནམ་ལོ་ཤིང་ཕོ་སྦྲུལ་ལོ་རང་ཟླ་6་པའི་ཚེས་11་དང་12་ཉིན་གྲངས་གཉིས་ཀྱི་རིང་ལུ་གཟའ་སྐར་དགེ་སྦྱོར་བཟང་བའི་ཉིནམ་དང་བསྟུན་ཚོགས་གནང་ནི་གི་དུས་ཚོད་གཏན་འཁེལ་སོང་ཡོདཔ་ད་དེ་གི་སྐབས་ལུ་འཆར་ལོ་2024་དང་2025་ལོའི་ལཱ་གི་གྲུབ་འབྲས་སྙན་ཞུ་དང་འཆར་ལོ་2025་དང་2026་གི་འཆར་དངུལ་ཆ་འཇོག་དེ་ལས་རྒྱལ་ཡོངས་ཚོགས་སྡེ་ཚོགས་པའི་སྐབས་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཁག་ཆེ་དྲགས་རེ་ཡང་གསུང་གྲོས་གནང་ནི་ཨིནམ་མ་ཚད་གཞན་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིནམ་ལས་དེའི་དོན་ལུ་གྲོས་གཞི་རེ་ཡོད་ན་རྒྱལ་ཡོངས་ཚོགས་སྡེ་བརྒྱུད་དེ་སྤྱི་ཟླ་བདུན་པའི་སྤྱི་ཚེས་25་གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་གྲོས་གཞི་ཕུལ་ནི་གི་དོན་ལུ་ས་གནས་གཞུང་གི་ཚོགས་རིམ་བྱ་སྒོའི་ལམ་སྟོན་དང་བསྟུན་ལྷོད་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གྲོས་གཞི་གྲལ་ཁར་མི་ཚུད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཁ་དག་པ་ཅིག་ཡོད་ཟེར་ཨིན་མས། དེ་གི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་24་གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རང་སོའི་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་ཨིན་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་ཨིན་མས། ད་ལྟོ་ཚུན་ བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33-788 དེ་ལས་33-787 དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དམིགས་བསལ་གྱི་རྟེན་འབྲེལ་ནང་དབུ་བཞུགས་གནང་ཡོདཔ་ཨིན། འབྲུག་ལུ་སྨན་ཁབ་ཀྱི་ཞིབ་འཚོལ་དང་མི་མང་གསོ་བའི་ལྟེ་བ་གསརཔ་ཅིག་གཞི་བཙུགས་འབད་ནི་ཨིན་མས། དུས་ཅི་སྤྱི་ཟླ་3པ་ཚུན་རྒྱལ་ཁབ་ཀྱི་མི་མང་བུ་ལོན་འདི་དངུལ་ཀྲམ་ཐེར་འབུམ་300དེ་ཅིག་ལུ་ལྷོད་དེ་ཡོདཔ་ཨིན་མས། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་ཚུ་གཟའ་ལྷགཔ་གི་ཚེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་དམིགས་བསལ་གྱི་རྟེན་འབྲེལ་ནང་དབུ་བཞུགས་གནང་སྟེ་འགོ་བཙུགས་ཡོདཔ་ཨིན་མས། ཏེ་ས་གོ་དེ་ནང་ཞབས་ཏོག་ཚུ་ཞུ་ནི་གི་དོན་ལས་བདེ་སྲུངཔ་དང་རྒྱལ་སྲུངཔ་སྟོང་ཕྲག་ལྷགཔ་ཅིག་འཛོམས་ནུག། རྟེན་འབྲེལ་འདི་ནང་མི་དབང་རྒྱལ་བཙུན་རྣམ་གཉིས་ཀྱིས་དབུ་བཞུགས་གནང་ཡོདཔ་མ་ཚད་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་ཡང་གྲལ་བཞུགས་གནང་ནུག། དེ་བཟུམ་སྦེ་ས་གོ་འདི་ནང་ཞབས་ཏོག་ཚུ་ཞུ་ནི་གི་དོན་ལས་བདེ་སྲུངཔ་དང་རྒྱལ་སྲུངཔ་སྟོང་ཕྲག་ལྷགཔ་ཅིག་ཡང་འཛོམས་ནུག། ཏེ་ཞབས་ཏོག་ཟེར་མི་འདི་ཡང་དུས་རབས་ལས་བཅད་དེ་སྡོད་ཁྱིམ་དང་ལྷ་ཁང་དགེ་འདུན་དེ་ལས་མི་སྡེ་དང་རྒྱལ་ཁབ་ཀྱི་གཞི་རྟེན་མཐུན་རྐྱེན་ཚུ་རྐྱབ་ནི་ནང་ཁས་བླངས་དང་རྒྱབ་སྐྱོར་འབད་མི་ལུ་གོཝ་ཨིན་མས། ད་རུང་རྟེན་འབྲེལ་འདི་ནང་བློན་ཆེན་དང་གཞུང་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཆེ་མཐོའི་འགོ་དཔོན་གཞུང་གྲྭ་ཚང་གི་ངོ་ཚབ་དང་བླམ་དང་སྤྲུལ་སྐུ་དེ་ལས་དགེ་ལེགས་ཕུག་མི་སྡེའི་འཐུས་མི་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་རྟེན་འབྲེལ་གྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ཡོདཔ་ཨིན་མས། རྟེན་འབྲེལ་འདི་ཁར་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་དང་འབྲེལ་མི་དབང་མཆོག་གིས་གནམ་གྲུ་ཐང་རྐྱབ་མི་གི་ཕན་ཡོན་འདི་ཟངས་མདོག་དཔལ་རི་སྟོང་ཕྲག་10་གཞན་མི་བ་ལྷག་སྟེ་འོང་ཟེར་གསུངས་གནང་ནུག། དེ་ཡང་གནམ་གྲུ་ཐང་འདི་གིས་མ་འོངས་པའི་མི་རབས་ཚུ་ལུ་ཞི་བདེ་དང་དགའ་སྐྱིད་དེ་ལས་རྩ་དོན་དང་ཁེ་ཕན་ཚུ་གི་ཐད་ཁར་ཕན་སྦོམ་སྦེ་ར་ཐོགས་འོང་ཟེར་ཨིན་མས། ཏེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་ཡང་སྤྱི་ལོ་2029་ལུ་རྐྱབ་ཚར་ནི་ཨིནམ་ད་གནམ་གྲུ་ཐང་འདི་དགེ་ལེགས་ཕུག་དྲན་ཤེས་ཁྲོམ་དང་འབྲེལ་བའི་གཞི་རྟེན་མཐུན་རྐྱེན་ཚུ་གི་ཆ་ཤས་སྦོམ་ཤོས་ཅིག་ཨིན་མས། གནམ་གྲུ་ཐང་འདི་པའི་ཐང་གཙང་ཆུ་གུ་ལས་སི་ཀོ་ཡར་ཀི་ལོ་མི་ཊར་4་ནང་ཁྱབ་ནི་ཨིནམ་ད་འདི་ཡང་མི་ཊར་3000་འབད་མི་གནམ་གྲུ་འཕུར་གྲུ་གི་ས་གོ་ཚུ་ཡང་འོང་ནི་ཨིན་མས། ཏེ་འགོ་ཐོག་ལུ་ལོ་ལྟར་བཞིན་དུ་འགྲུལ་པ་ས་ཡ་1་དང་300,000་དེ་ཅིག་ཤོང་ཚུགས་པའི་རྩིས་ཨིནམ་ད་སྤྱི་ལོ་2060་ལས་ས་ཡ་6.5་ལུ་རྒྱ་སྐྱེད་འབད་ནི་གི་འཆར་གཞི་འདུག། འདི་གིས་རང་ལུགས་ཀྱི་བཟོ་བཀོད་དང་ས་གནས་ཀྱི་ཤིང་ནགས་ཚུ་ཡོད་པའི་ས་ཆའི་གནས་སྟངས་དེ་ལས་མ་འོངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་གོང་འཕེལ་གྱི་འབྲེལ་བ་ཚུ་མཉམ་སྡེབ་འབད་ནི་ཨིན་མས། གནམ་གྲུ་ཐང་འདི་ང་བཅས་ནཱ་དྲན་ཤེས་ཁྲོམ་གྱི་ཁ་བཟུམ་ཅིག་ལགཔ་བཟུམ་ཅིག་མིག་ཏོ་བཟུམ་ཅིག་འབད་དོ་བ་ལགས། ཏེ་གནམ་གྲུ་ཐང་འདི་གིས་སྦེ་དྲན་ཤེས་ཁྲོམ་ལེགས་ཤོམ་འགྱོ། དེ་གིས་སྦེ་ང་བཅས་ཀྱི་འབྲུག་པའི་མི་སེར་ག་ར་གི་རེ་བ་བསྐང་མི་སྒང་ལས་ཏེ་ཟངས་མདོག་དཔལ་རི་10་གཞན་མི་འདི་ཕན་ཡོན་དེ་ཆེ་ཟེར་མི་འདི་མི་དབང་མངའ་བདག་རིན་པོ་ཆེ་གིས་བཙུགས་གནང་གནངམ་འབད་ནི་འདི་གིས་ཏེ་མི་སེར་ཚུ་ག་ར་ཏེ་གནམ་མེད་ས་མེད་ཏེ་ས་ལངས་ཏེ་ཡོད། ཏེ་གནམ་གྲུ་ཐང་འདི་ཡང་སྐྱེ་ལྡན་གནས་སྟངས་ཀྱི་རིམ་ལུགས་ཚུ་བརྩི་འཇོག་འབད་དེ་རྐྱབ་ནི་ཨིན་མས། འདི་ཡང་པའི་ཐང་གཙང་ཆུ་འདི་ཨ་རྟག་ག་ཨིནམ་སྦེ་འབབ་བཅུག་ནི་གི་དོན་ལས་གནམ་གྲུ་འཕུར་གྲུ་འབད་སའི་མཐུན་རྐྱེན་འདི་གཙང་ཆུ་གུ་ལས་རྐྱབ་ནི་ཨིནམ་མ་ཚད་ཁྱིམ་ཐོག་ཚུ་ཡང་ནུས་ཤུགས་ལྡན་པའི་རྒྱུ་ཆ་ཚུ་ལག་ལེན་འཐབ་ནི་ཨིན་མས། གནམ་གྲུ་ཐང་འདི་འཛམ་གླིང་མཐུད་འབྲེལ་གྱི་གཞི་རྟེན་མཐུན་རྐྱེན་གཙོ་བོ་ཅིག་ཨིནམ་མ་ཚད་བཟོ་སྐྲུན་འབད་བའི་སྐབས་དང་གཡོག་བཀོལ་བའི་དུས་ཚོད་ཁར་ལཱ་གཡོག་གི་གོ་སྐབས་ཚུ་ཡང་བྱིན་ནི་དང་འབྲུག་པའི་ལས་མི་ཚུ་ལུ་སྦྱོང་བརྡར་དང་ཕྱིར་ཚོང་ལུ་རྒྱབ་སྐྱོར་འབད་ནི་གི་དོན་ལུ་རྡོ་ཕབ་ལེན་གྱི་ལྕོགས་གྲུབ་ཚུ་ཡང་ཡར་དྲག་བཏང་ཚུགས་ནི་ཨིན་མས། ཏེ་ད་རེས་གནམ་གྲུ་ཐང་རྐྱབ་ནི་གི་རྟེན་འབྲེལ་དང་བསྟུན་གཙང་ཆུ་ཁ་བསྒྱུར་བཏང་ནི་དང་ས་ཆའི་གྲ་སྒྲིག་གི་ལཱ་ཚུ་འགོ་བཙུགས་ནུག། དེ་ལས་གནམ་གྲུ་འཕུར་གྲུ་གི་ས་གོ་དང་འགྲུལ་པ་ཐོན་འཛུལ་འབད་སའི་མཐུན་རྐྱེན་ཚུ་སྤྱི་ལོ་2026་སྤྱི་ཟླ་4་པའི་ནང་འགོ་བཙུགས་ནི་གི་འཆར་གཞི་འདུག། དེ་བཟུམ་སྦེ་གནམ་གྲུ་ཐང་གི་ལམ་ལུགས་ཚུ་སྤྱི་ལོ་2027་སྤྱི་ཟླ་7་པའི་ནང་བཙུགས་ནི་ཨིན་མས། ཏེ་གནམ་གྲུ་ཐང་བརྟག་དཔྱད་དང་ལག་ལེན་འཐབ་ནི་འདི་སྤྱི་ལོ་2029་སྤྱི་ཟླ་12་པའི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་སྒོ་འབྱེད་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་པ་སངས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱིས་ཉེན་སྲུང་སྒྲིང་སྒྲི་བཟོ་ནི་དང་བློ་གཏད་ཚུགསཔ་བཟོ་ནི་དེ་ལས་རྒྱལ་ཁབ་ནང་འཕྲུལ་རིག་དང་འབྲེལ་བའི་དཔལ་འབྱོར་ཡར་དྲག་གཏང་ནི་གི་དོན་ལས་ལམ་ལུགས་གསརཔ་བཞི་གསར་བཏོན་འབད་ནུག། ཏེ་འཕྲལ་ཁམས་ཅིག་ཁར་བསྐྱར་ཞིབ་འབད་དེ་ཡོད་མི་ཡོངས་འབྲེལ་གྱི་ཞབས་ཏོག་ཚུ་ཡང་མི་མང་གིས་འཇམ་ཏོང་ཏོ་དང་ཉེན་སྲུང་དང་ལྡནམ་སྦེ་ལག་ལེན་འཐབ་ཚུགས་པའི་རེ་བ་འདུག། འགོ་དཔོན་ཚུ་དང་འཁྲིལཝ་ད་ལམ་ལུགས་ཚུ་ཟད་འགྲོ་མར་ཕབ་འབད་ནི་དང་འཕྲུལ་རིག་བརྒྱུད་དེ་དངུལ་སྤྲོད་ལེན་ཚུ་བློ་གཏད་ཚུགསཔ་དེ་ལས་གཞུང་དང་ཚོང་འབྲེལ་གྱི་ཞབས་ཏོག་ཚུ་ཡོངས་འབྲེལ་ནང་ལས་ལེན་ནི་ལུ་སེམས་ཤུགས་བྱིན་ཚུགས་ཟེར་ཨིན་མས། རིམ་ལུགས་ནང་ལམ་ལུགས་གསརཔ་ཅིག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་བ་ཡོ་མེ་ཊིག་ཟེར་མི་མི་ངོས་འཛིན་གྱི་དབྱེ་བ་དཔྱད་ནི་འདི་ཨིན་མས། ལམ་ལུགས་འདི་གིས་ཞི་བའི་ཐོག་བཀལ་དང་མི་རྩིས་ལས་ཁུངས་དང་གཅིག་ཁར་ཐོ་བཀོད་འབད་ཡོད་མེད་དང་བསྟུན་མི་གི་གདོང་ངོས་འཛིན་འབད་ཚུགས་ནི་ཨིན་མས། འདི་གིས་སྦེ་ཡོངས་འབྲེལ་གྱི་ཞབས་ཏོག་དམིགས་བསལ་གྱི་ཏི་རུ་མངམ་སྦེ་བཏང་ནི་དང་ཚོགས་རྒྱན་བཙུགས་ནི་རྒྱུ་དངོས་སྤོ་བཤུད་འབད་ནི་དང་ཟུར་ཕོགས་མ་དངུལ་ལེན་ནི་བཟུམ་གྱི་ཁག་ཆེ་བའི་ལཱ་ཚུ་གི་དོན་ལུ་ལཱ་ཁག་སྦེ་ཡིག་ཚང་ཚུ་ནང་འགྱོ་མ་དགོ་པར་ཉེན་སྲུང་དང་ལྡནམ་སྦེ་ཐོབ་ཚུགས་པའི་རེ་བ་འདུག། དེ་ལས་ལམ་ལུགས་གཅིག་OTP་ཟེར་མི་གསང་ཨང་འདི་ཨིནམ་ད་དེ་ཡང་ཧེ་མ་འགྲུལ་འཕྲིན་ནང་ལུ་བརྡ་འཕྲིན་སྦེ་འོང་མི་དེ་གི་ཚབ་ཨིན་མས། ཏེ་ལམ་ལུགས་འདི་གིས་དངུལ་གྱི་རྩིས་ཁྲ་འཆང་མི་དོན་གཅིག་སྦེ་ཡོད་མི་དེ་གིས་རྐྱངམ་གཅིག་ཏི་རུ་བཏང་ཚུགས་ནི་ཨིནམ་ལས་གཡོ་སྒྱུ་དང་འབྲེལ་བའི་བྱ་ངན་ཚུ་མར་ཕབ་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་པར་ཚུ་དོན་གཅིག་འབད་བཏུབ་པའི་ལམ་ལུགས་ཅིག་སྦེ་འགོ་བཙུགསཔ་ཨིན་མས། དེ་ཡང་དངུལ་ཁང་གི་རྩིས་ཁྲ་ཕྱེ་ནི་དང་ལམ་ཡིག་དང་ཆོག་ཐམ་བཟོ་ནི་ཚུ་པར་གྱི་ངོས་འཛིན་ལུ་གཞི་བཞག་སྟེ་ཡོངས་འབྲེལ་གྱི་ཞབས་ཏོག་ཚུ་ལག་ལེན་འཐབ་ཚུགས་ནི་ཨིནམ་སྦེ་བཀོད་ནུག། དེ་ལས་ལམ་ལུགས་མཇུག་ཅིག་དེ་Secure Peer to Peer Chat ཟེར་མི་མི་ངོ་དང་གཞུང་གི་ལས་སྡེ་དེ་ལས་ཚོང་འབྲེལ་འཐབ་མི་ཚུ་གི་བར་ན་བློ་གཏད་ཚུགསཔ་སྦེ་བརྡ་སྤྲོད་འབད་ཚུགས་པའི་ལམ་ལུགས་ཅིག་ཨིན་མས། ཏེ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལམ་ལུགས་གསརཔ་ཚུ་འགྲུལ་འཕྲིན་ནང་ལས་དུས་མཐུན་འབད་ཚུགས་ཟེར་ཨིན་མས། འདི་དང་གཅིག་ཁར་དུས་ཅི་སྤྱི་ཟླ་7པ་ཚུན་རིམ་ལུགས་ལག་ལེན་འཐབ་མི་180,000ལྷགཔ་ཅིག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ཕབ་ལེན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་སྨན་ཁབ་ཀྱི་ཞིབ་འཚོལ་དང་སྨན་མང་གསོ་བའི་ལྟེ་བ་གསརཔ་ཅིག་གཞི་བཙུགས་འབད་ནི་ཨིན་མས། The Bhutan IVI Collaboration Centre ཟེར་མི་ལྟེ་བ་དེ་ཡང་གསོ་བའི་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་རྒྱལ་སྤྱིའི་སྨན་ཁབ་སྤེལ་ཁང་གི་མཉམ་འབྲེལ་ལས་རིམ་ཅིག་ཨིན་མས། ལྟེ་བ་འདི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་གཞི་བཙུགས་འབད་ནི་ཨིནམ་ད་ལྟེ་བ་འདི་གིས་ལུང་ཕྱོགས་ནང་སྨན་ཁབ་ཀྱི་ཞིབ་འཚོལ་དང་བུ་ཉེན་ཅན་གྱི་ནད་གཞི་བརྟག་ཞིབ་དེ་ལས་མི་མང་གསོ་བའི་སྦྱོང་བརྡར་སྦེ་ལཱ་འབད་ནི་ཨིན་མས། ཏེ་ལྟེ་བ་འདི་གིས་ནད་ཡམས་ཀྱི་གྲ་སྒྲིག་ཚུ་ནང་སྟབས་མ་བདེཝ་ཡོད་མི་ཚུ་སེལ་ཚུགས་པའི་རེ་བ་ཡོདཔ་ད་འདི་ཡང་ནད་གཞི་ཀོ་བིཌ་19གི་དུས་ཚོད་ཁར་ལུང་ཕྱོགས་ནང་གི་རྒྱལ་ཁབ་ལེ་ཤ་ཅིག་ནང་སྟབས་མ་བདེཝ་ཐོན་མི་ལུ་བརྟེན་ཏེ་ཨིན་མས། ལྟེ་བ་འདི་ཡང་ཁྱིམ་ཚང་རྒྱལ་ཁབ་ཚུ་གི་བར་ན་མཉམ་འབྲེལ་གྱི་ལས་རིམ་ཅིག་འབདཝ་ལས་མ་འོངས་པའི་ནང་གསོ་བའི་གློ་བུར་གྱི་གནས་སྟངས་ཚུ་ཐོན་པའི་སྐབས་གདོང་ལེན་ལེགས་ཤོམ་སྦེ་འབད་ནི་ནང་ཕན་ཐོགས་ནི་ཨིན་མས། ཧེ་མ་ཀོ་བིཌ་19གི་སྒང་ལུ་གཅིག་འདི་ཞིབ་འཚོལ་འབད་ནི་གི་ཏེ་ཨ་ནཱ་ལུ་མཐུན་རྐྱེན་འབད་རུང་ཏེ་འདི་ནང་ལུ་ལམ་ལུགས་ར་མིན་འདུག་ལགས། ཏེ་ཨ་ནི་འབད་ནི་གིས་ད་ནད་ཡམས་འདི་ཐོནམ་ཅིག་ད་ཞིབ་འཚོལ་ཅིག་འབད་ཏེ་དེ་འཕྲོ་ལས་ད་སྨན་ཁབ་ག་ཅི་བཟུམ་ཅིག་དགོ་ནི་ཨིན་ན་ཏེ་ཨ་ནི་འདི་ཕྱི་ལས་ནང་འདྲེན་འབད་རུང་ཏེ་ནང་ཏེ་ང་བཅས་ནཱ་ཡོད་མི་འབད་རུང་ད་དེ་འཕྲོ་ལས་བྱིན་ནི་གི་ད་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལྟེ་བ་འདི་ཡང་ནུབ་ཨ་ཕི་རི་ཀ་ལུ་འཛམ་གླིང་གསོ་བའི་ཚོགས་པའི་མཉམ་འབྲེལ་ལྟེ་བ་དང་རྒྱལ་སྤྱིའི་སྨན་ཁབ་སྤེལ་ཁང་གི་འགོ་འདྲེན་གཞི་བཀོད་ཚུ་མཐར་འཁྱོལ་བྱུང་བའི་ཤུལ་མ་གཞི་བཙུགས་འབདཝ་ཨིན་མས། ཏེ་རྒྱལ་སྤྱིའི་སྨན་ཁབ་སྤེལ་ཁང་གིས་ཁྱད་རིག་གི་རྒྱབ་སྐྱོར་དང་རྒྱལ་སྤྱིའི་ཞིབ་འཚོལ་གྱི་འབྲེལ་བ་དེ་ལས་འབྲུག་པའི་གསོ་བའི་ལས་བྱེདཔ་ཚུ་ལུ་རྒྱལ་སྤྱིའི་སྦྱོང་བརྡར་དང་མཉམ་འབྲེལ་ཚུ་ནང་གྲལ་ཁར་གཏོགས་ནི་གི་གོ་སྐབས་བྱིན་ནི་ཨིན་མས། More countries ཏེ་ལྟེ་བ་འདི་གིས་འབྲུག་ལུ་ཞིབ་འཚོལ་དང་སྦྱོང་བརྡར་ཚུ་ཡར་དྲག་བཏང་ཚུགས་ནི་ཨིནམ་མ་ཚད་མ་འོངས་པའི་ནང་ནད་ཡམས་རེ་ཐོན་པ་ཅིན་གདོང་ལེན་གྱི་གྲ་སྒྲིག་འབད་ཚུགས། Of countries. ཏེ་ལྟེ་བ་འདི་གིས་མ་འོངས་པའི་ནང་གསོ་བའི་ཉེན་ཁ་དང་གློ་བུར་གྱི་གནས་སྟངས་རེ་ཐོན་པ་ཅིན་མཉམ་འབྲེལ་ཚུ་འབད་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་སེམས་ཁམས་དང་འབྲེལ་བའི་གནད་དོན་ཚུ་ཡར་སེང་འགྱོ་དོ་ཡོད་མི་དང་བསྟུན་པདྨ་ལྟེ་བ་གིས་རྫོང་ཁག་ག་རའི་ནང་སེམས་ཁམས་དང་འབྲེལ་བའི་ཞབས་ཏོག་ཚུ་བྱིན་ནི་གི་དོན་ལས་གསོ་བའི་ལས་བྱེདཔ་ཚུ་བཙུགས་དོ་ཡོདཔ་ཨིན་མས། དེ་གིས་སྦེ་ལོ་ལྔའི་འཆར་གཞི་13པ་དེ་མཇུག་བསྡུ་བའི་སྒང་ལས་སྨན་ཁང་ག་རའི་ནང་སྨན་བཅོས་ཀྱི་བསླབ་སྟོན་པ་རེ་བཙུགས་ཚུགས་པའི་རེ་བ་འདུག། ཚེ་རིང་ཆོས་འཛོམས་ཀྱི་ཨ་ལུ་འདི་སྤྱི་ལོ་2012དེ་ཅིག་ཁར་ལོ་2སྦེ་སྡོད་པའི་སྐབས་སེམས་ནད་ཨོ་ཊི་ཛམ་འདི་ཡོདཔ་སྦེ་བརྟག་དཔྱད་བྱུང་ཡོདཔ་ད་དེ་སྒང་ཁོང་བཟའ་ཚང་ཚུ་དབང་འདུས་ཕོ་བྲང་ལུ་སྡོད་དོ་ཡོདཔ་ཨིན་མས། དེ་སྒང་དེ་བཟུམ་མའི་ནད་གཞི་གི་སྐོར་ལས་ལམ་སྟོན་དང་བསླབ་བྱ་བྱིན་མི་ག་ཡང་མེདཔ་ལས་གནས་སྟངས་འདི་ག་ཅི་བཟུམ་ཅིག་ཨིན་ན་ར་མ་ཤེས་པས། ཏེ་མོ་གིས་རྒྱབ་སྣོན་འབད་མི་དང་འཁྲིལ་ཏེ་སྤྱི་ལོ་2019ལུ་ཨ་ལུ་འདི་ཐིམ་ཕུག་ལུ་འཁྱིད་འོང་ཡོདཔ་ད་དེ་ཡང་ནད་གཞི་འདི་གི་སྨན་བཅོས་ཞབས་ཏོག་ཚུ་རྒྱལ་ས་ལུ་རྐྱངམ་ཅིག་ཐོབ་མི་ལུ་བརྟེན་ཏེ་ཨིན་མས། ཨིན་རུང་བཟའ་ཚང་འདི་ལུ་མ་དངུལ་དང་སེམས་ཚོར་གྱི་གདོང་ལེན་ཚུ་བྱུང་ནུག། ནཱ་ཨ་ལུ་འདི་ད་དབང་པོ་སྐྱོན་ཅན་ཨིན་ཟེར་སླབ་སྦེ་ང་བཅས་ཀྱིས་ཏེ་ཕར་ཨིན་པ་ཅིན་ནཱ་ཁྱིམ་ནང་ར་བསྡམ་བཞག་ཨིན་སྨོ་ལགས། ནཱ་ལྷོད་འབདཝ་ད་ལུ་ཨ་ལུ་ལུ་གོ་སྐབས་གནམ་མེད་ས་མེད་འདུག་ལགས། སྨན་ཁང་ནང་ར་འབད་རུང་སི་པིཆ་ཐེ་ར་པི་ཨོ་ཊི་དེ་ལས་ཊིའུ་ཤཱན་ཟེར་སླབ་སྦེ་ང་བཅས་ནཱ་བི་ཏོབ་ནང་ལུ་ཧེ་མ་བི་ཏོབ་ནང་ལུ་འདི་ལགས། ཨ་ནི་འདི་ཊིའུ་ཤཱན་འདི་ད་སར་གྱིས་ཨ་ནི་སར་གྱིས་ཨན་ཌར་སི་ཊེནཌ་འབད་ནི་ཁོ་རྐྱངམ་ཅིག་བྱིན། དེ་ལས་མཱལ་ཊི་མི་ཌི་ཡ་ཀི་ལཱ་སེས་འདུག་ལགས། བྷུ་ཊཱན་ཕའུན་ཌེ་ཤཱན་གྱིས་འབད་སྦེ། ཏེ་ཁོང་བཟའ་ཚང་ཚུ་ཁྱིམ་གླ་ཁར་ལེན་ཏེ་སྡོད་ནུག། མོ་གིས་སླབ་མི་ནང་ཕམ་སྤུན་ཆ་ཚུ་རྒྱབ་ཁར་བཞག་སྟེ་ཨ་ལོ་ཚུ་སྨན་བཅོས་འབད་ནི་གི་དོན་ལས་ཐིམ་ཕུག་ལུ་འཁྱིད་འོང་མི་འདི་ལེ་ཤ་ཅིག་ར་ཡོདཔ་ལས་དེ་བཟུམ་གྱི་ཞབས་ཏོག་ཚུ་རྒྱལ་ཁབ་ཀྱི་ས་གནས་ག་ར་ནང་ཐོབ་ཚུགསཔ་བཟོ་དགོཔ་འདུག་ཟེར་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་ལྷན་ཁག་གིས་པདྨ་ལྟེ་བ་དང་མཉམ་འབྲེལ་འབད་དེ་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཚུ་གསོ་བའི་ལྟེ་བ་ག་ར་ནང་ཐོབ་ཚུགསཔ་སྦེ་བཟོ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་མི་སྡེ་སེམས་ཁམས་ཀྱི་སྦྱོང་ཚན་ཅིག་ཡང་འགོ་བཙུགས་ཡོདཔ་ལས་སྨན་བཅོས་ཀྱི་ཞབས་ཏོག་དང་བསླབ་སྟོན་གྱི་ལས་རིམ་ཚུ་ནང་ཕན་ཐོགས་འོང་ཟེར་ཨིན་མས། དེ་མ་ཚད་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་སེམས་ཁམས་མཁས་མཆོག་ཅིག་དང་སང་ཕོད་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ཡང་ཅིག་བཏང་ནི་གི་ལས་རིམ་འདུག། ད་རེས་ཚེ་རིང་གི་ཨ་ལོ་འདི་ལོ་15ལང་ཡོདཔ་ད་མོ་གི་རྨགཔ་ཡང་ཐིམ་ཕུག་ལུ་གནས་སོར་ཐོབ་པའི་ཤུལ་ཁོང་བཟའ་ཚང་ཚུ་ཐིམ་ཕུག་ལུ་སྡོད་དོ་ཡོདཔ་ཨིན་མས། ཏེ་ཁོང་བཟའ་ཚང་ཚུ་ཐིམ་ཕུག་ལུ་འོང་པའི་སྐབས་ལཱ་ཁག་བཏང་ཡོད་རུང་ཨ་ལོ་གི་གནས་སྟངས་འདི་ཡར་དྲག་སོང་སྟེ་ཡོདཔ་ལས་དཔའ་ཉམས་སྐྱེས་ཏེ་འདུག། དེ་གིས་སྦེ་ཁོང་གི་གནས་སྟངས་ལུ་བལྟ་བ་ཅིན་དེ་བཟུམ་གྱི་ཞབས་ཏོག་ཚུ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་བྱིན་དགོཔ་ཁག་ཆེ་བའི་སྐོར་ལས་དྲན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སང་ཕོད་ལས་གཏན་འཇགས་ཀྱི་ཁག་འབག་སློབ་དཔོན་ཚུ་མ་ལེན་པར་མཉམ་སྡེབ་ཁག་འབག་ཚུ་རྐྱངམ་ཅིག་ལེན་ནི་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ཐབས་ལམ་འདི་གིས་སློབ་དཔོན་ལེན་ནི་གི་བྱ་རིམ་ཚུ་དྲང་བདེན་བཟོ་ཚུགསཔ་མ་ཚད་འགྲོ་སོང་གི་ཐད་ཁར་ཡང་ཁེ་ཕན་འབྱུང་འོང་ཟེར་ཨིན་མས། ཨིན་རུང་སློབ་དཔོན་གྱི་གོ་གནས་དང་གནས་རིམ་ཚུ་ག་ཨིནམ་སྦེ་ར་བཞག་ནི་ཨིན་མས། དུས་ཅི་སྤྱི་ཟླ་ལྔ་པའི་ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གཏན་འཇགས་ཀྱི་ཁག་འབག་སློབ་དཔོན་ཚུ་མ་ལེན་པར་ཁག་འབག་གི་སློབ་དཔོན་གསརཔ་ཚུ་ག་ར་མཉམ་སྡེབ་ཁག་འབག་སྦེ་ལེན་ནི་ཟེར་བའི་ཁྱབ་བསྒྲགས་འབད་ནུག། དེ་གི་ཤུལ་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཁག་འབག་སློབ་དཔོན་ཚུ་ལུ་གཏན་འཇགས་སློབ་དཔོན་སྦེ་ཐོབ་ནི་གི་དོན་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་འདི་བཀལ་དགོ་པའི་དྲན་གསོ་ཅིག་འབད་ནུག། ད་རུང་ར་ལྷན་ཁག་དང་འཁྲིལཝ་ད་སློབ་གྲྭ་ཚུ་གཅིག་ཁར་བསྡམ་ནི་ཨིནམ་ལས་བརྟེན་ལོ་ལྟར་བཞིན་དུ་ཁག་འབག་སློབ་དཔོན་ཡང་ཉུང་སུ་ཅིག་ལས་བརྒལ་མི་ལེན་ཟེར་ཨིན་མས། ཏེ་ང་བཅས་ཤེས་རིག་གི་ཐད་ཁར་ལྷོདཔ་ད་RCSC གི་པཱསི་ཐོན་མི་གི་གྲེ་ཇུ་ཨེཊསི་འདི་ཚུ་འདི་ང་བཅས་ཤེས་རིག་ལྷན་ཁག་གི་རེ་གུ་ལར་ཀོན་ཊེཀཊ་ཊི་ཅརསི་གི་གྲལ་ཁར་སྦེ་ཁོང་ལུ་ང་བཅས་ཀྱིས་ཨེན་རོལ་མེནཊ་འབད་ཡི། ཏེ་དེ་སྒང་འདི་ཊི་ཅརསི་ལུས་པའི་གི་ང་བཅས་ལུ་མ་ལངམ་གི་དཀའ་ངལ་འདུག། ཏེ་ད་ལྟོ་འབདཝ་ད་འདི་ད་ཊི་ཅརསི་གི་ལུས་པའི་གི་གྱངས་ཁ་ད་འབདན་མངམ་སྦེ་ཡར་སོ་ཡི། ཏེ་ང་བཅས་ཀྱི་ཊི་ཅར་TRE, Teacher Requirement Exercise དང་འཁྲིལ་འབདཝ་ད་ད་ལྟོ་འབད་བ་ཅིན་ང་བཅས་ལུ་ལུས་པའི་གི་གྱངས་ཁ་འདི་མང་ར་མངམ་མས་ཟེར་ཞུ་ནི། མར་ཀེཊ་ནང་འབདཝ་ད་ང་བཅས་ལུས་པའི་གི་ཨེ་ཝེ་ལེ་བི་ལི་ཊི་གི་ཏེ་ང་བཅས་ལུ་དཀའ་ངལ་མེད་ཟེར་ཞུ་ནི། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྒྲིག་གཞི་ལམ་ལུགས་2023ཅན་མ་དང་འཁྲིལཝ་ད་གཏན་འཇགས་ཀྱི་ཁག་འབག་སློབ་དཔོན་གསརཔ་ཚུ་དམིགས་བསལ་གྱི་ཤེས་ཚད་དང་རིག་རྩལ་དེ་ལས་ཉམས་མྱོང་ཚུ་དགོ་པའི་ས་སྟོང་ཚུ་ཐོན་པའི་སྐབས་རྐྱངམ་ཅིག་ལེན་འོང་ཟེར་བཀོད་དེ་འདུག། དེ་བཟུམ་སྦེ་ར་མཉམ་སྡེབ་ཁག་འབག་གི་སློབ་དཔོན་ཚུ་འབད་བ་ཅིན་སློབ་དཔོན་མ་ལང་པའི་དཀའ་ངལ་ཐོན་པའི་སྐབས་རྐྱངམ་ཅིག་ལེན་འོང་ཟེར་ཨིན་མས། ཏེ་གཏན་འཇགས་ཀྱི་ཁག་འབག་སློབ་དཔོན་ཚུ་ལུ་ཁག་འབག་གི་འཐུས་བརྒྱ་ཆ་30ཐོབ་ཐང་ཡོད་རུང་མཉམ་སྡེབ་ཁག་འབག་གི་སློབ་དཔོན་ཚུ་ལུ་ཐོབ་ཐང་མེདཔ་ཨིན་མས། ད་ལྟོ་ཚུན་ཚོད་འདི་རེ་གུ་ལར་ཀོན་ཊེཀཊ་ཊི་ཅརསི་འདི་ཁོང་ར་གི་ད་ཞབས་ཏོག་འདི་ཅོག་འཐདཔ་སྦེ་ར་ཁོང་གིས་བྱིན་དོ་བ་ལགས། ཏེ་འབདཝ་ད་ཏེ་ཁོང་རེ་གུ་ལར་ཨིན་རུང་ཀོན་སོ་ལི་ཌེ་ཊེཌ་ཀོན་ཊེཀཊ་ཨིན་རུང་ཏེ་རེ་གུ་ལར་ཀོན་ཊེཀཊ་ཨིན་རུང་ཏེ་ཨ་ནི་འབདཝ་ད་30%ང་བཅས་ཀྱིས་ཊི་ཅིང་ཨ་ལའུནསི་ཐེབས་སྦེ་བྱིན་ཏེ་ཡོད། ཧེ་མ་འབད་བ་ཅིན་རེ་གུ་ལར་ཀོན་ཊེཀཊ་ཊི་ཅརསི་ལུ་གཞུང་ལུ་སྐུ་གྱོང་སྦོམ་ཐོབ་ཕོག་ནི་མས། 30%ཨ་ལའུནསི་ཐེབས་སྦེ་སྤྲོད་དགོཔ་སྦེ་ཐོནམ་མས། ཏེ་འདི་རྐྱངམ་ཅིག་མེན་པར་ཝི་དིན་ད་ཊི་ཅརསི་འདི་ཚུ་ཡང་ཁོང་ཨ་ཙི་མ་དགའཝ་ཆགས་སྦེ་འདུག། ད་རུང་བློན་པོ་གིས་ཞུ་མི་ནང་དམིགས་བསལ་གྱི་རིག་རྩལ་དགོ་པའི་གསོ་བའི་ལས་སྡེ་ཚུ་ནང་ཡང་གཏན་འཇགས་ཀྱི་ཁག་འབག་སྦེ་བཞི་ལས་བརྒལ་མེད་ཟེར་ཨིནམ་ད་ཁོང་ཆ་ཁྱབ་ཡང་ཁག་འབག་གི་འཐུས་བརྒྱ་ཆ་30འདི་ཐོབ་ཐང་མེདཔ་ཨིན་མས། དེ་འབདཝ་ལས་ཤེས་རིག་ལྷན་ཁག་དང་ཞི་གཡོགཔ་ཚུ་གི་ནང་འཁོད་ལུ་ཁག་འབག་གི་ལམ་ལུགས་འདི་དྲང་བདེན་བཟོ་དགོཔ་སྦེ་ཨིན་མས། ད་རུང་བློན་པོ་གིས་འབད་བ་ཅིན་དེ་སྦེ་གཞི་བསྒྱུར་འབད་མི་འདི་གཞུང་གིས་ཁག་འབག་སྦེ་ལཱ་འབད་མི་ཚུ་གཏན་འཇགས་སྦེ་བཟོ་ནི་གི་ཁས་བླངས་འབད་མི་འདི་དང་འཁྲིལ་ཏེ་ཨིན་ཟེར་ཞུ་ཡི། ཨིན་རུང་ཁག་འབག་ལས་གཏན་འཇགས་སྦེ་བཟོ་ནིའི་དོན་ལུ་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ལས་མཐར་འཁྱོལ་དགོ་ཟེར་ཨིནམ་ད་སྐུགས་ཚད་དང་འཁྲིལ་འགྱོ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་གཡོ་སྒྱུ་གི་བརྒྱུད་འཕྲིན་དང་ཡོངས་འབྲེལ་གྱི་བྱ་ངན་ཚུ་མར་ཕབ་དང་སྔོན་འགོག་འབད་ནི་གི་དོན་ལས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སིམ་ཀཱཌ་གི་སྒྲིག་གཞི་ཚུ་དམ་དམ་བཟོ་དོ་ཡོདཔ་ཨིན་མས། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་མི་ཚུ་ལུ་ཧེ་མ་ཚར་གཅིག་ལག་ལེན་འཐབ་ཡོད་རུང་ད་ ད་རེས་ལག་ལེན་མ་འཐབ་པར་བཞག་མི་འགྲུལ་འཕྲིན་ཨང་ཚུ་མ་བྱིན་པར་བཞག་ནི་གི་ཐབས་ལམ་ཚུ་ལྟ་བའི་སྒང་ར་ཡོད་ཟེར་ཨིན་མས། བློན་པོ་གིས་གསུངས་མི་ནང་ཧེ་མ་ཚར་གཅིག་ལག་ལེན་འཐབ་ཡོད་རུང་ད་རེས་ལག་ལེན་མ་འཐབ་པར་བཞག་མི་འགྲུལ་འཕྲིན་ཨང་ཚུ་བྱིན་མི་ལུ་བརྟེན་གཡོ་སྒྱུ་འབད་མི་ཚུ་གིས་འཇམ་ཏོང་ཏོ་སྦེ་ལོག་སྤྱོད་འབད་ཚུགས་པས་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་འགྲུལ་འཕྲིན་ཨང་འདི་ལག་ལེན་འཐབ་མ་བཏུབ་སྦེ་བཟོ་ཚུགས་རུང་ཝཊས་ཨེཔ་དང་ཊེ་ལི་གརམ་བཟུམ་གྱི་མི་སྡེ་བརྡ་བརྒྱུད་ཚུ་ནང་ལས་བཏོན་བཀོ་མི་ཚུགས་པས་ཟེར་ཨིན་མས། དེ་གིས་སྦེ་འགྲུལ་འཕྲིན་ཨང་རྙིངམ་ཚུ་ལོག་ལག་ལེན་འཐབ་ནི་ལས་བཀག་ནི་གི་དོན་ལུ་བློན་པོ་གིས་གསུངས་མི་ནང་བཀྲ་ཤིས་བརྒྱུད་འཕྲིན་ལུ་འགྲུལ་འཕྲིན་ཨང་ཚུ་བདུན་བརྒྱད་ལས་འགོ་བཙུགས་མི་ཚུ་བྱིན་དགོཔ་སྦེ་སླབ་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡང་འབྲུག་བརྒྱུད་འཕྲིན་དང་གཅིག་ཁར་འགྲུལ་འཕྲིན་ཨང་གསརཔ་ཚུ་གཅིག་དགུ་ལས་འགོ་བཙུགས་མི་ཚུ་བྱིན་ནི་གི་ཐད་ཁར་ལཱ་ཚུ་འབད་བའི་སྒང་ར་འདུག། ནང་ན་ལུ་ཐབས་ཤེས་ཅིག་ཐད་ཁར་འདུག། ག་ཅི་ཡོད་ཟེར་བ་ཅིན་ང་བཅས་ར་ནཱ་ཕྱི་མི་ལྟ་བཤལ་སྦེ་འོང་མི་དེ་ལས་ཕྱི་མི་ལཱ་འབད་འོང་མི་ཚུ་ཁོང་གིས་ཚར་གཅིག་སིམ་ཀཱཌ་རེ་རེ་ལེན་ཚརཝ་ད་ལུ་ཏེ་ལོ་འགྱོ་འགྱོ། དེ་ལས་སིམ་ཀཱཌ་འདི་ཌི་ཨེག་ཊིབ་འབད་ཞིནམ་ལས་དོ་རུང་ཁོང་ཨ་ནི་ཊེ་ལི་ཀོམ་ཀམ་པ་ནི་ཚུ་གིས་ཡུདཔ་ཅིག་ལས་ལོ་གྲངས་གཅིག་གཉིས་རྒྱབ་ལས་དོ་རུང་ལོག་ཨ་ནི་རི་ཨི་ཤུ་འབདཝ་མས་པ། ད་ཨ་ནི་ཚུ་ཡང་ད་དུམ་གྲ་ཅིག་ཚད་འཛིན་འབད་དགོ་པས་ཟེར། ཏེ་ནང་སྲིད་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་གཡོ་སྒྱུ་གི་བྱ་ངན་ཁྱབ་ཆེ་ཤོས་ར་པི་ར་མིཌ་སི་ཀིམ་དང་ཁྲིམས་ཁང་ལཱ་ཁག་ཡོད་པའི་སྐོར་ལས་གསལ་བསྒྲགས་རྫུན་མ་འབད་མི་དེ་ལས་ཡོངས་འབྲེལ་ཐོག་གི་ཚོང་ལཱ་དང་ཁ་རྗེ་རྒྱན་ཤོག་གེགས་ཡོད་པའི་བརྡ་དོན་རྫུན་མ་བྱིན་མི་ཚུ་ཐོན་ཏེ་ཡོད་ཟེར་བཤད་ཅི། དེ་གིས་སྦེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་ཡོངས་འབྲེལ་དང་དངུལ་འབྲེལ་གྱི་གཡོ་སྒྱུ་ཚུ་རྩ་མེད་བཏང་ནི་གི་དོན་ལས་ཁྲིམས་སྲུང་འགག་སྡེ་དང་རྒྱལ་གཞུང་དངུལ་ལས་དབང་འཛིན་དེ་ལས་དངུལ་འབྲེལ་གཙུག་སྡེ་དང་བརྒྱུད་འཕྲིན་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དུས་ཅི་སྤྱི་ཟླ་གསུམ་པ་ཚུན་རྒྱལ་ཁབ་ཀྱི་མི་མང་བུ་ལོན་འདི་དངུལ་ཀྲམ་ཐེར་འབུམ་298ལྷགཔ་ཅིག་ལུ་ལྷོད་དེ་ཡོདཔ་ལས་རྒྱལ་ཁབ་ནང་འོང་འབབ་ག་དེམ་ཅིག་བཟོཝ་ཅིག་བུ་ལོན་ཡང་ཧ་ལམ་དེ་དང་འདྲན་འདྲ་སྦེ་ར་བཏབ་དགོ་ནི་ཨིན་མས། ཏེ་དངུལ་རྩིས་ལྷན་ཁག་གིས་གསར་བཏོན་འབད་མི་མི་མང་བུ་ལོན་གྱི་གནས་སྟངས་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་ནང་འཁོད་ཐོན་སྐྱེད་ཡོངས་འབོར་ལས་མི་མང་བུ་ལོན་འདི་བརྒྱ་ཆ་99དེ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་སྤྱི་ཟླ་10པ་ལས་12པ་ཚུན་དང་ཕྱདཔ་ད་ད་རེས་བུ་ལོན་འདི་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་གཙོ་བོ་ར་ཕྱི་ཁ་ལས་སྐྱིན་འགྲུལ་ལེན་མི་ཡར་སེང་སོང་མི་ལུ་བརྟེན་ཏེ་ཨིན་མས། བོད་ལས་ཡོངས་བསྡོམས་ནང་ལས་དངུལ་ཀྲམ་ཐེར་འབུམ་277དེ་ཅིག་ཕྱིའི་རྒྱལ་ཁབ་ཚུ་ནང་ལས་ལེན་མི་སྐྱིན་འགྲུལ་ཚུ་ཨིནམ་ད་དེ་ཡང་སྤྱི་ལོ་2024སྤྱི་ཟླ་10པ་ལས་12པ་ཚུན་དང་ཕྱདཔ་ད་ད་རེས་བརྒྱ་ཆ་3གྱིས་ཡར་སེང་སོང་ནུག། ཏེ་ཕྱིའི་བུ་ལོན་ནང་ལས་མཐོ་ཤོས་ར་མང་སྡེ་ཆུ་དང་སྤུ་ན་གཙང་ཆུ་དང་པ་དང་གཉིས་པ་དེ་ལས་བ་སོ་ཆུ་དང་ནི་ཀ་ཆུ་དེ་བཟུམ་སྦེ་ར་དར་དཀར་ཆུ་གློག་མེ་ལས་འགུལ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་170དེ་ཅིག་ཡོད་མི་དེ་ཨིན་མས། ད་རུང་ཕྱིའི་བུ་ལོན་མང་ཤོས་ར་རྒྱ་གར་ལུ་བཏབ་དགོཔ་སྦེ་ཡོད་མི་དེ་ཨིནམ་ད་དེ་གི་ལྷག་ལུས་དེ་དངུལ་གསོག་བཏུབ་པའི་བུ་ལོན་ཡུ་ཨེསི་ཌོ་ལར་ཐེར་འབུམ་གཅིག་ལྷགཔ་ཅིག་ཡོད་མི་དེ་ཨིནམ་སྦེ་བཀོད་ནུག། ཏེ་ཕྱིའི་བུ་ལོན་དེ་ཡར་སེང་འགྱོ་སྟེ་ཡོད་རུང་རྒྱལ་ཁབ་ནང་འཁོད་ལས་ནང་འཁོད་ཀྱི་བུ་ལོན་ལེན་མི་དེ་སྤྱི་ལོ་2024སྤྱི་ཟླ་10པ་ལས་12པ་ཚུན་དང་ཕྱདཔ་ད་ད་རེས་བརྒྱ་ཆ་10དེ་ཅིག་གིས་མར་ཕབ་སོང་ཡོདཔ་ཨིན་མས། དེ་ཡང་དངུལ་ཀྲམ་ཐེར་འབུམ་23འབད་ས་ལས་ད་རེས་དངུལ་ཀྲམ་ཐེར་འབུམ་21དེ་ཅིག་ལུ་མར་ཕབ་སོང་ནུག། ཏེ་དངུལ་རྩིས་ལྷན་ཁག་དང་འཁྲིལཝ་ད་བུ་ལོན་གྱི་གནས་ཚད་དེ་མཐོ་སུ་སྦེ་ཡོད་རུང་བུ་ལོན་ཚུ་ལོག་བཏབ་ཚུགས་ནི་ཨིནམ་ལས་ཉེན་ཁ་མེད་ཟེར་ཨིན་མས། དེ་ཡང་ཕྱིའི་བུ་ལོན་མང་ཤོས་ར་གློག་མེ་ལས་འགུལ་ཚུ་གི་དོན་ལུ་ལེན་ཏེ་ཡོདཔ་ད་བུ་ལོན་དེ་ཚུ་ཤུལ་ལས་རྒྱ་གར་ལུ་གློག་མེ་ཕྱིར་ཚོང་འཐབ་མི་གི་འོང་འབབ་ཚུ་ཚུད་ནི་དེ་གིས་བཏབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་དཱ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཉོ་སྤྱོད་པའི་ཐོབ་དབང་སྲུང་སྐྱོབ་དང་དྲང་བདེན་གྱི་ཚོང་འབྲེལ་ཡར་དྲག་གཏང་ཐབས་ལུ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་རྩིས་ལོ་2024དང་2025ལུ་ཉོག་བཤད་ཁག་160དེ་ཅིག་བསལ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཉོག་བཤད་ཚུ་ཡང་ཐོན་སྐྱེད་ཚུ་སྐྱོན་ཡོད་མི་དང་ཅ་ཆས་ཚུ་མ་སྤྲོད་མི་དེ་ལས་དྲང་བདེན་མེད་པའི་ཚོང་ལཱ་ཚུ་ཚུད་དེ་ཡོདཔ་ཨིན་མས། དེ་ནང་ལས་ཉོག་བཤད་མཐོ་ཤོས་ར་ཐིམ་ཕུག་ཁྲོམ་སྡེ་ལས་ལྷོད་དེ་ཡོདཔ་ཨིན་མས། ཐོན་སྐྱེད་ཚུ་ལུ་སྐྱོན་ཡོད་པའི་ཉོག་བཤད་བཀོད་མི་ལུ་དབང་འཛིན་གྱིས་སྣུམ་འཁོར་དང་ཆང་འཐུང་བཟུམ་གྱི་གློག་རིག་གི་ཅ་ཆས་དེ་ལས་ས་སྣུམ་གྱི་སྤུས་ཚད་དང་ཆུམ་ལ་སོགས་པའི་ཐོན་སྐྱེད་ཚུ་ཚུད་མི་ཉོག་བཤད་26བསལ་ཡོདཔ་ཨིན་མས། དེ་ལས་ཅ་ཆས་དང་ཞབས་ཏོག་ཚུ་མ་སྤྲོད་མི་གི་ཐད་ཁར་དབང་འཛིན་གྱིས་གྱོན་ཆས་དང་སྣུམ་འཁོར་གྱི་ཆ་ཤས་དེ་ལས་ཐབ་ཆས་དང་བཟོ་སྐྲུན་གྱི་ཅ་ཆས་དང་སློབ་གྲྭའི་ཅ་ཆས་ཚུ་བརྩིས་ཏེ་ཉོག་བཤད་23བསལ་ནུག། ཏེ་དབང་འཛིན་གྱིས་བར་འཛུལ་འབད་མི་ལུ་བརྟེན་ཉོ་སྤྱོད་འབད་མི་29ལུ་དངུལ་ཀྲམ་འབུམ་ལྔ་ལྷགཔ་ཅིག་ལོག་སྤྲོད་ཚུགས་ཏེ་འདུག། དེ་མ་ཚད་སྐྱོན་ཡོད་པའི་ཐོན་སྐྱེད་ཚུ་དང་འབྲེལ་བའི་གནད་དོན་ལེ་ཤ་ཅིག་ར་ཉམས་བཅོས་འབད་བཅུག་ནི་དང་ཚབ་བྱིན་བཅུག་ནུག། ཏེ་ཚོང་འབྲེལ་ལས་སྡེ་ཅིག་ཉོ་སྤྱོད་འབད་མི་ཚུ་ལུ་མགུ་སྐོར་རྐྱབ་ཡོད་པའི་དོགས་པ་ལུ་བརྟེན་ཉེས་བྱ་དངུལ་ཀྲམ་འབུམ་གསུམ་ལྷགཔ་ཅིག་བཀལ་ཡོདཔ་ད་དེ་ཡང་ཁྱབ་བསྒྲགས་རྫུན་མ་དང་ཐོན་སྐྱེད་རྫུན་མ་བཙོང་མི་དེ་ལས་ཁ་ཚིག་གན་ཡིག་ཚུ་གསང་བ་སྦེ་བཞག་མི་ལུ་བརྟེན་ཏེ་ཨིན་མས། ད་རུང་དབང་འཛིན་གྱིས་པི་ར་མིཌ་དང་པོན་ཛི་སི་ཀིམ་ཟེར་མི་ཁྲིམས་འགལ་གྱི་ཚོང་ལཱ་10་ཡང་སྒོ་བསྡམས་ཡོདཔ་ཨིན་མས། ཏེ་དབང་འཛིན་གྱིས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་ཚོང་འབྲེལ་ལས་སྡེ་3200་ལྷགཔ་ཅིག་བརྟག་ཞིབ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་དང་ནུས་ཤུགས་ལས་ཁུངས་ཀྱིས་མཉམ་འབྲེལ་སྙན་ཞུ་ཅིག་དང་འཁྲིལཝ་ད་སླར་འབྱུང་ནུས་ཤུགས་ཀྱི་ཐོག་ལས་ཞིང་ཆུ་བཏོན་ནི་གི་ཐབས་ལམ་ལས་བརྟེན་ས་གཞི་ཨེ་ཀར་622་དེ་ཅིག་ནང་ཞིང་ཆུ་མ་ལ་ལངམ་སྦེ་བཏོན་ཚུགས་པའི་འོས་འབབ་འདུག་ཟེར་ཨིན་མས། ཏེ་ཞིང་ཆུ་དེ་ཡང་ཉིན་དྲོད་དང་རླུང་གི་གློག་ཤུགས་ཚུ་ལག་ལེན་འཐབ་སྟེ་བཏོན་ནི་ཨིན་མས། ད་རེས་རྒྱལ་ཁབ་ནང་ཞིང་ཆུ་དེ་བཟའ་སྤྱོད་འབད་བཏུབ་པའི་ས་གཞི་བརྒྱ་ཆ་20་ནང་རྐྱངམ་ཅིག་བཏོན་ཏེ་ཡོདཔ་ད་ས་གཞི་ལེ་ཤ་ཅིག་ར་སྟབས་མ་བདེ་བའི་གནད་དོན་ཚུ་ལས་བརྟེན་སྤང་སྦེ་ལུས་ཏེ་ཡོདཔ་ཨིན་མས། རྒྱལ་ས་ལྟེ་བ་ལུ་སྦེ་འགོ་འདྲེན་འཐབ་མི་ལས་རིམ་འདི་ནང་གཞུང་གི་འགོ་དཔོན་དང་མཁས་མཆོག་ཚུ་གིས་གྲལ་ཁར་གཏོགས་ནུག། ཏེ་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་དང་ནུས་ཤུགས་ལས་ཁུངས་དང་འཁྲིལཝ་ད་ཞིང་ཆུ་ལངམ་སྦེ་མེད་མི་ལུ་བརྟེན་སོ་ནམ་པ་ལེ་ཤ་ཅིག་ར་སོ་སྣུམ་ལུ་བརྟེན་ཆུ་པམཔ་རྐྱབ་སྟེ་ནི་འཕྲུལ་ཆས་ལག་ལེན་འཐབ་དོ་ཡོད་རུང་འདི་ནང་ལས་བཙོག་རླུང་ཐོནམ་མས་ཟེར་ཨིན་མས། ཁོང་གིས་སླབ་མི་ནང་སླར་འབྱུང་ནུས་ཤུགས་ཀྱིས་ཞིང་ཆུ་བཏོན་ནིའི་ཐབས་ལམ་འདི་གིས་ལོ་རེ་ཆ་ར་བཙོག་རླུང་ཀར་བོན་མེ་ཊིག་ཊོན་68,000་དེ་ཅིག་མར་ཕབ་འབད་ཚུགས་ནི་མས་ཟེར་བཤད་ཅི། ད་རུང་ཐབས་ལམ་འདི་ལས་བརྟེན་སོ་ནམ་དང་ནུས་ཤུགས་ལས་སྡེ་ཚུ་ནང་ལས་ཕར་ལཱ་གཡོག་གི་གོ་སྐབས་14,000་ལྷགཔ་སྦེ་བཟོ་ཚུགས་ནི་མས་ཟེར་ཨིན་མས། ཨིན་རུང་སྲིད་བྱུས་དང་སྒྲིག་གཞི་གི་སྟབས་མ་བདེཝ་དང་མཁས་མཆོག་ཚུ་མེད་མི་དེ་ལས་མ་དངུལ་གྱི་རྒྱབ་སྐྱོར་ཉུང་སུ་ཅིག་ལས་མེད་མི་ལུ་བརྟེན་ཐབས་ལམ་འདི་གཡོག་བཀོལ་ནི་གི་དོན་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། Bhutan is at a very new stage. འབྲུག་ལུ་ཐབས་ལམ་འདི་འགོ་བཙུགས་ནི་འབད་བའི་བསྒང་ཨིན་མས། དེ་གི་དོན་ལུ་ང་བཅས་ཀྱིས་ལཱ་འབད་སའི་གནས་སྟངས་ལེགས་ཤོམ་བཟོ་དགོ། ད་རེས་འབྲུག་ལུ་ཐབས་ལམ་འདི་གི་དོན་ལུ་སྲིད་བྱུས་དང་དམིགས་གཏད་ཧིང་སངས་ས་ཅིག་མིན་འདུག། དེ་འབདཝ་ལས་སྲིད་བྱུས་དང་སྒྲིག་གཞི་དེ་ལས་དམིགས་གཏད་དང་ལས་རིམ་གྱི་འཆར་གཞི་ཚུ་ལེགས་ཤོམ་དགོ་པས། Not have a clear policy. We do not have a set of targets. ལས་རིམ་གྱི་སྐབས་མཁས་མཆོག་ཚུ་གིས་མ་རྩ་བཙུགས་ནིའི་འཆར་གཞི་དང་གཞུང་གི་ལས་སྡེ་ཚུ་གི་བར་ན་མཉམ་འབྲེལ་ལེགས་ཤོམ་དགོཔ་སྦེ་བཤད་ཅི། ཐབས་ལམ་འདི་ལུ་རྒྱབ་སྐྱོར་འབད་ནིའི་དོན་ལས་རྒྱལ་སྤྱིའི་གངས་རི་གཅིག་སྒྲིལ་གོང་འཕེལ་ལྟེ་བ་དང་ནུས་ཤུགས་ལས་ཁུངས་ཀྱིས་སྙན་ཞུ་གཉིས་བཏོན་ཡོདཔ་ད་འདི་ནང་ལུ་གཞི་བཀོད་དང་གཅིག་ཁར་གྲོས་འདེབས་ཚུ་ཡང་བཀོད་དེ་ཡོདཔ་ཨིན་མས། ད་རུང་ཞིང་ཆུ་བཏོན་ནིའི་དོན་ལུ་འཕྲུལ་ཁང་གི་སྟབས་ཡོད་མི་པར་ཚུ་ལག་ལེན་འཐབ་སྟེ་ཐབས་ལམ་འདི་ག་ཏེ་ལུ་གཡོག་བཀོལ་ཚུགས་ནི་ཨིན་ན་དང་དེ་གི་དོན་ལུ་ཟད་འགྲོ་ག་དེ་ཅིག་གནས་ནི་ཨིན་ན་ཚུ་ཕོ་ཚོད་དཔག་ཚུགས་པའི་འཕྲུལ་རིག་གི་ཐབས་ལམ་ཅིག་ཡང་གསལ་སྟོན་འབད་ནུག། པིའོ་2་ནང་ལུ་འདི་རྒྱལ་ཁབ་མཐའ་དབུས་མེད་པ་ལུ་འོས་འབབ་ག་ཏེ་འདུག་ག་ནི་ང་བཅས་ར་གི་ད་ཅི་ཡར་ལུ་ཁོང་མཁས་མཆོག་འདི་ཚུ་གིས་པི་རེ་ཛེནཊ་འབད་དོ་བཟུམ་སྦེ་ཨིན། ཏེ་ད་ནི་ཀི་ལིཀ་ཚར་བཞི་རྐྱབ་ཅིག་ང་བཅས་ར་གི་པི་རི་ཕི་ཟི་བི་ལི་ཊི་རི་པོརཊ་འདི་ཐོན་ཚར་ཡོད་པ། ཆུ་མེད་པའི་གི་དཀའ་ངལ་ག་དེ་སྦེ་ཨིན་ན། ཆུ་ཨ་ནི་སོ་ལར་ལིཕཊ་ཨི་རི་གེ་ཤཱན་གྱི་ཐོག་ལས་སྦེ་འོས་འབབ་འདུག་ག་མིན་འདུག་ག། ཨ་ནི་མེད་པ་ཅིན་གཞན་མི་ག་ཅི་འབདཝ་དྲག་པས་ག། ཏེ་འགོ་དཔོན་ཚུ་གིས་སླབ་མི་ནང་གྲོས་འཛོམས་འདི་ལས་བརྟེན་རྒྱལ་ཁབ་ནང་སོ་ནམ་གྱི་ལཱ་ཚུ་གནམ་གཤིས་འགྱུར་བ་གིས་གནོད་མ་ཚུགསཔ་སྦེ་བཟོ་ནི་དང་ཡུན་བརྟན་གྱི་དོན་ལུ་རྒྱལ་ཡོངས་ཀྱི་ཐབས་ལམ་ཚུ་སྒྲིག་ནི་ལུ་ཕན་ཐོགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གིས་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33-788དེ་ལས་33-787དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་སྤྱི་ཟླ་བརྒྱད་པའི་སྤྱི་ཚེས་5ལས་6རང་ལུགས་གནམ་ལོ་ཤིང་ཕོ་སྦྲུལ་ལོ་རང་ཟླ་6པའི་ཚེས་11དང་12ཉིན་གྲངས་གཉིས་ཀྱི་རིང་ལུ་གཟའ་སྐར་དགེ་སྦྱོར་བཟང་བའི་ཉིནམ་དང་བསྟུན་ཚོགས་གནང་ནི་གི་དུས་ཚོད་གཏན་འཁེལ་སོང་ཡོདཔ་ད་དེ་གི་སྐབས་ལུ་འཆར་ལོ་2024དང་2025ལོའི་ལཱ་གི་གྲུབ་འབྲས་སྙན་ཞུ་དང་འཆར་ལོ་2025དང་2026གི་འཆར་དངུལ་ཆ་འཇོག་དེ་ལས་རྒྱལ་ཡོངས་ཚོགས་སྡེ་ཚོགས་པའི་སྐབས་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཁག་ཆེ་དྲགས་རེ་ཡང་གསུང་གྲོས་གནང་ནི་ཨིནམ་མ་ཚད་གཞན་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིནམ་ལས་དེའི་དོན་ལུ་གྲོས་གཞི་རེ་ཡོད་ན་རྒྱལ་ཡོངས་ཚོགས་སྡེ་བརྒྱུད་དེ་སྤྱི་ཟླ་བདུན་པའི་སྤྱི་ཚེས་25གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་གྲོས་གཞི་ཕུལ་ནི་གི་དོན་ལུ་ས་གནས་གཞུང་གི་ཚོགས་རིམ་བྱ་སྒོའི་ལམ་སྟོན་དང་བསྟུན་ལྷོད་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གྲོས་གཞི་གྲལ་ཁར་མི་ཚུད་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཁ་དག་པ་ཅིག་ཡོད་ཟེར་མས། དེ་གི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ https://erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4^33ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་ 17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, a very warm welcome to the English service of BBS News. I'm Sonam Pem. Here are the top stories making headlines tonight. Gelephu buzzes with unity and purpose as volunteers join Their Majesties to offer Zhabtog services in Gelephu International Airport construction work. Police yearbook shows electrical short circuits as a leading cause of house fires nationwide. And tough start for Bhutan under-20 women as Nepal runs away with dominating 6-1 win in SAFF Championship. And now the details. Volunteers from across Sarpang district as well as many from other parts of Bhutan have travelled to Gelephu to join the ongoing work at Gelephu International Airport. Over 1,600 volunteers from regional offices, schools, associations and businesses in Sarpang have joined Their Majesties and 1,500 Gyaltsubs and Desubs to offer their Zhabtog services. We saw Their Majesties working on site on TV, and it has deeply inspired us. It gave us the motivation to come forward and do our part. ཞག་གསུམ་དེ་བྱོན་དོ་ལགས། I've been volunteering here for the past three days. I'd been wanting to join earlier, but couldn't. But today, I'm very happy and we're ready to contribute whenever needed. ཨ་ནི་བཟུམ་ལཱ་འབདཝ་ད་ཚད་ནི་མེད་ལགས། ང་བཅས་འདི་ནཱ་ད་ཧེ་མ་ལས་ནཱ་སྡོད་ནི་འདི་གིས་ད་ཉིམ་ཤར་མི་ད། The heat is not a concern for us. We are more than willing to endure it if it means supporting the JMC vision. I had been waiting for an opportunity like this for a long time. Now that I am part of it, I feel proud and truly happy to be contributing. ང་བཅས་ད་རིས་འབདན་གོ་སྐབས་ཐོབ་འབདན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། The Prime Minister, Cabinet Ministers and government officials, as well as ambassadors and heads of international agencies and their entire offices have also joined the ongoing work. Just to be physically here in a week that is marking the great tendril for the ultimately realization of this, I call it the GMC, the project of destiny ལགས, for our country and people. His Majesty has sacrificed so much. So while being here, we are able to mix along with the Gyaltsubs and Desungs ལགས. So then this is opportunity for us to emotionally invest ourselves. Bhutan gave a gift to the world, the gross national happiness, which basically says you can't measure development just by GDP. So now with JMC, Bhutan is also offering an example of, in today's world, how the urbanization should be planned, should be implemented, that is sustainable, that does not come on the cost of the local people or environment or biodiversity. In that urbanization concept, new philosophy, hopefully will inspire many in the rest of the world. Meanwhile, business owners from Gelephu offered refreshments and snacks for the volunteers. Despite the sweltering heat in Gelephu, the works are being carried out with a sense of great pride and solidarity for the vision of Gelephu Mindfulness City. The festive mood at Gelephu concluded today with Tokha from His Majesty the King to everyone working at the site. This is Pasang Dorji for BBS News, Gelephu. The long-awaited water supply project in Pema Gatshel's Nganglam town has finally come to an end, bringing much-needed relief to the residents. They have struggled with water scarcity for years. With the water treatment plant at Dizama in Choekhorling Gewog now operational, the community has renewed hope for a reliable water supply. The plant, which can treat up to 3.2 million litres per day, was officially inaugurated by the Indian ambassador on Wednesday. As Nganglam town has grown and more buildings and infrastructure have come up, the demand for public facilities, especially clean water, has also increased. For years, residents struggled with limited access to clean drinking water. That challenge has finally been addressed with the inauguration of the final phase of the water supply project. The project not only ends the town's long-standing drinking water shortage, but also ensures a safe, clean and reliable water for all residents. The plant is built very differently by experts. The treatment process begins as soon as the water arrives from the source. Now we are confident that we will have clean and cool drinking water, protecting us from diseases. The government has constructed a large water treatment plant. The water will now be treated with chemicals to eliminate germs. With the plant's inauguration, we are truly happy. ནཱ་ལས་འབད་ནི་འདི་གིས་ང་བཅས་གནམ་མེད་ས་མེད་སེམས་དགའ་ནི་འདི་ཨིན་ལགས། Many residents recalled the challenges they faced before the project was completed. There were risks of elephant attacks and snake bites when checking the pipelines. During the rainy season, mud would enter the source and we never had access to safe drinking water. It has been a difficult time for us. Sometimes we would even get into arguments because we couldn't identify our pipelines. Elephants would often damage them, and we had to carry out frequent repairs. Some people used electric motors to pump water, which increased the risk of electric shocks. The Government of India funded the construction of the water treatment plant at a cost of over 43 million ngultrum through the Small Development Project grant. The project was executed by the district and Dungkhag administrations. Works began in May 2022 and was completed in May last year. It will benefit more than 500 households, around 5,500 people, including the employees of Dungsam Cement Corporation and Dungsam Polymers. During his visit, the Indian ambassador also visited other key developmental sites in the area. For Thinley Dorji in Pemagatshel, Tashi Dekar, BBS News. In the past 5 years, the number of overall fire incidents in Bhutan has fluctuated with no clear trend. But throughout this time, house fires have remained the most common, making up the biggest share of all reported cases. The Royal Bhutan Police Statistical Yearbooks show that house fires still account for a significant portion of fire incidents nationwide. Among the leading causes, electrical short circuits were responsible for almost 40% of the house fires in the last 2 years. The number of reported house fire incidents in Bhutan has fluctuated over the past 5 years. In 2020, there were 73 house fires out of 100 fire incidents. This rose to 80 in 2021 from 155 incidents. In 2022, house fires dropped slightly to 76 out of 102 and further to 68 in 2023 from 142 incidents. Last year, the number rose again to 74 house fires out of 139 total fire incidents. The yearbooks did not list specific causes until 2023, but electrical short circuits have been the main cause, with 29 cases in 2023 and 28 last year. The yearbook highlights that faulty wiring, poor maintenance and overloaded circuits continue to put homes at risk. Fires from unknown causes were the second highest, with 20 cases showing gaps in investigations or damages too severe to trace. The report calls for better documentation and stronger forensic capacity. Unattended cooking caused 13 fires last year, up from 10 in 2023, highlighting the ongoing risk from kitchen negligence. Other causes include LPG leaks, butter lamps, heating appliances, bukhari, and lighting. The yearbook stresses the need for stronger safety practices and greater public awareness. Thimphu recorded the highest number of house fires over the last 5 years. Tashi Dekar, BBS News. Despite recent blacktopping, residents of Dhote Gewog in Paro say the narrow width of the Gewog Center Road remains a major concern. The 6-kilometer stretch from Damji Zampa to Phushar is too tight for two vehicles to pass in many sections, causing frequent congestion and safety risks. With rising traffic from schools, a college and tourist sites, residents are calling on the government to prioritize its long overdue widening. Built in 1980s as a farm road, the stretch has since evolved into one of Paro's busiest local roads. It connects several households, a college, two schools, pilgrimage sites, cottage industries, and farmhouses. However, the road is only wide enough to accommodate one vehicle at a time in most stretches, leading to tough driving conditions, especially during school hours, tourist seasons, and when larger vehicles like excavators and trucks use the route. With the recent blacktopping of the road, residents are glad they no longer have to drive on the rough, uneven surface it once was. However, a new concern has emerged: speeding. The smoother road has led some drivers to go faster, raising fears of accidents. Residents worry that without safety measures or widening works, the road continues to pose risks. ཨ་ནི་ལམ་རོཌ་གི་ཕར་སའིཌ་ནང་ལས་འགྱོཝ་ད་ལུ་ཡང་ཏེ། Sometimes, while giving way to oncoming vehicles, our tires slip off the edge. We are careful, but many drivers, especially those new to driving or unfamiliar with the road, don't know where to give way, and that causes problems. ནམ་ཡང་མ་འོང་མི་ཚུ་གིས་ཡང་ཏེ་ནཱ་ཀོ་ལེཇ་ཡོད་ནི་འདི་གིས་ཏེ་མར་ལས་ནཱ་འོངམ་མས་སྨོ་ལགས། ག་རི་ལམ་འདི་ཆུང་སུ་ཏེ་ག་རི་འདི་གྱངས་ཁ་གནམ་མེད་ས་མེད་གྱངས་ཁ་མངམ་འདུག། འདི་ནང་ཏེ་ཉིན་ལ་ཡང་ཏེ། The road is narrow, and with more vehicles using it, especially with the college nearby, drivers tend to speed, which is a real concern for those of us living along the roadside. My cat was run over recently, and just a few days ago, my dog too. And we can't even find out who did it. བྱི་ལི་འདི་ཚུ་ལས་གནམ་མེད་ས་མེད་སྟབས་མ་བདེཝ་འདུག་ལགས། ད་ག་ས་ཁམ་ད་ངེའི་བྱི་ལི་ཅིག་འདི་ནང་ཡོདཔ་འདི་ནང་གོ་བསད་ས་ནུག། ཏེ་ག་གིས་བསད་ག་ད་མི་ཚུགས་མས། ད་ལྟོ་ག་རི་སྐོར་ལས་གནམ་མེད་ས་མེད་ག་ནི་ཧ་མ་གོ་མི་མ་ཤེས་མི། We train people who are just learning to drive and don't know much about cars. With a river on one side, paddy fields on the other, and the road being so narrow, it is tough for our learners to stop, give way, or even drive safely. པེ་ཌི་ཕིལཌས་ཡོད་ནི་འདི་གིས་ཏེ་ལམ་འདི་ཡང་མཐོ་མཐོ་དྲགས་འབད་ནི་འདི་གིས། The Gewog administration acknowledges that the road remains a challenge. Although 2.6 million ngultrum was spent on blacktopping with support from Dob Shari Gewog administration, no funding or concrete plans for widening have been approved yet. The Dhote Gup said widening is a priority, but for now, as they await a budget and formal plan, the focus has been on improving the road's previously poor condition to make it more usable. ང་བཅས་རའི་ཁ་ཐུག་ལས་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་རོ་ཡ། For us, improving the road has become urgent. Many tourist sites and monasteries are accessed through this road, and the number of vehicles has increased. We hope the government will plan and allocate a budget to widen and improve the road for everyone who uses it. ཏེ་རྒྱབ་སྐྱོར་ཅིག་གནང་འོང་ནི་གི་རེ་བ་བསྐྱེད་དེ་གི་འབད་རོ་ཏེ་ཨ་ནེ་སྦེ་ཡོད་ཟེར་ཞུ་ནི་ལགས། Residents and local leaders remain hopeful as the issue has been raised in district meetings and other forums. While the road is now smoother, concerns over its narrow width and growing traffic continue to trouble both drivers and those living along the route. From Paro, Karma Samten Wangda, BBS News. The farm road to Damkhi Rinakha Chiwog in Punakha's Tebesa Gewog is in dire need of maintenance. The condition of the road has deteriorated over the years due to increased usage and a lack of major repairs. Locals also say that the road, which passes along a steep cliff, needs to be widened because its narrow width poses a risk of accidents. Due to the poor condition of the road, locals say it has significant impact on their livelihoods. The farm road between Thilegang to Damki village, which is over 7 kilometers long, plays a vital role for the locals. It is used for taking their agricultural produce to the nearby market and transporting their goods. Moreover, they use it to visit their Gewog office and the nearby health center. However, with the worsening of the road condition, locals say it poses various challenges to their daily lives. Despite several minor maintenance works, its condition continues to worsen due to natural wear and tear and a poor drainage system. Some portions of the road are filled with potholes, while several other sections are covered with raised soiling stones, making it difficult to drive. Some say that driving over the stones is challenging, as the uneven surface causes frequent jolts. In summer, we have to take all our agriculture produce to Thilegang to sell them. Sometimes we even have to take them all the way to Thimphu. But during rainy season, our road becomes unusable. It is a road only in name. ཏེ་མ་པ་འདི་ང་བཅས་ར་གཡུས་ཁ་ལུ་འབྲུ་ཧང་གུ་འདི་པུ་ར་ཚོ་ལགས། All kinds of crops can grow well in our village, but we have to rely on the single road to take our harvest to the market. Due to its poor condition, our people are often unable to transport their produce. ཨ་ཙི་ཡོད་རུང་ར་ལམ་འདི་ལས་བརྟེན་ཏེ་འགྱོ་མ་ཚུགས་པས། གནམ་བྱཱར་ཆརཔ་རྐྱབ་སྒང་ལས་ང་བཅས་ནཱ་གི་ལམ་འདི་གི་ནང་ལུ། In summer, when it rains, we cannot even hire other vehicles to come to our village. Drivers complain that the poor road condition damages their vehicles. They say that the cost needed to reach Thimphu is not even enough to reach our village in Rinakha from Thilegang. ཨ་ནི་སྦེ་སླབ་སྟེ་ཡོད་ལགས། ད་ང་བཅས་ནཱ་ལམ་འདི་གི། Some sections of the road have been laid with concrete. However, locals say there is a risk of accidents as the road is narrow in cliffside areas and passes through steep slopes. People also say it becomes more vulnerable to accidents during the monsoon season as the road turns muddy and slippery due to the rain. ང་བཅས་ར་ཡར་དང་མར་ལས་འོངམ་སྒང་ལས། We have to honk when driving up or down the steep sections of the road to signal our presence. Sometimes we even call each other in advance to coordinate our travel plans so we don't meet unexpectedly. If two vehicles do encounter each other suddenly, there is no way to pass. The road is so narrow that the only option is to risk going off the edge. ཐང་ཐང་འགྱོ་ཆོགཔ་ཨིན་ཟེར་ཞུ་དོ་ལགས། གནམ་མེད་ས་མེད་ལམ་དོག་དྲགས་སྦེ། ང་བཅས་གཡུས་ཀྱི་ཕར་མཇུག་ལས་མར་ད་རེས་ཨ་ནི་བེ་ལ་རྐྱབ་སྟེ་ཡོད་པས་ལགས། བེ་ལ་གི། We face risks while driving along the narrow section laid with concrete below the village. There is no enough space to give way when two vehicles meet. ཡར་ལས་མར་འོང་པ་ཅིན་མར་ལས་ཅིག་འོང་སྦེ་འབདཝ་ད་ལུ་ག་རི་ཏེ་ཕར་དང་ཚུར་སའིཌ་བྱིན་ཚུགས་མེད་པ་ལས་བརྟེན་ཏེ་གིས་སྦེ་ཨ་ནི་དཀའ་ངལ་ཅིག་འདུག་ལགས། The farm road was constructed in 2010. The Gewog administration says several maintenance works have been done, but could not do any major maintenance due to budget constraints. According to the Gup, his office is prioritizing the maintenance works equally in the Gewog and expects to develop this farm road within the 13th five-year plan. Currently, the road works are underway in Lemjakha and Gemsa. Next year, we will be doing it in Begana, and right after that, it will be Demgi Rinakha Chiwog's turn. This might fall in the third financial year. The Chiwog has over 40 households that rely on agriculture for their livelihood. Until the road is fully developed, residents will have to continue coping with its poor condition. For Changa Dorji in Punakha, this is Kipchu for BBS News. In some sports news, Bhutan's under-20 women's football team was defeated 6-1 by Nepal in their opening match of the SAFF Under-20 Women's Championship 2025 played yesterday in Bangladesh. Nepal led 3-0 by halftime. Bhutan scored in the 53rd minute, but Nepal added three more to seal the win. The regional tournament, which began on Thursday, features Bhutan, Nepal, Sri Lanka and host Bangladesh in a double round-robin format. Bhutan will face Sri Lanka tomorrow, while Nepal will take on Bangladesh. Can she find the score sheet for the A reminder of the headlines. Gelephu buzzes with unity and purpose as volunteers join Their Majesties to offer Zhabta services in Gelephu International Airport construction work. Police yearbook shows electrical short circuits as leading cause of house fires nationwide. And tough start for Bhutan under-20 women as Nepal runs away with dominating 6-1 win in SAFF Championship. In the weather forecast from the NCHM, partly to mostly cloudy weather with light rain is expected over the country tomorrow. And on Monday and Tuesday, mostly cloudy to cloudy weather with light to moderate rain is expected over the country. Thunderstorms are also likely over a few places in the country during the next three days. That's all from the newsroom. For news and updates, visit bbs.bt or follow us on social media. Thank you for joining us. The Bhutan Telecom Limited announces vacancies for various posts. Interested and eligible candidates are encouraged to submit their applications along with the relevant documents via https://erecruit.bt.bt within 24th of July 2025 before 4 PM. For detailed information, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The Dzongkhag Tshogdu Secretariat in Wangdue Phodrang informs that the eighth Dzongkhag Tshogdu session of the third local government will commence from 5th till 6th of August 2025, corresponding to the 11th and 12th day of the sixth month of the Bhutanese calendar. During this session, the report on the results of work for the years 2024 to 2025, the budget for the years 2025 and 2026, and other important issues will be discussed. Therefore, the important addendums to be discussed in the Dzongkhag Tshogdu must be reached in the Dzongkhag Tshogdu office by 25th of July 2025. The TashiCell is pleased to announce the launch of its new and improved 5G fixed wireless access plans, now with increased high-speed data cap and enhanced performance. Now with increased high-speed data cap and speed post cap, you can experience fast and uninterrupted internet without the hassle of cables. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. And a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Their Majesties the King and Gyaltsuen grace GMC Airport construction commencement. Every hospital to have clinical counselor by the end of the 13th five-year plan. And the country's public debt soars to 298 billion ngultrum as of March this year, nearly equals entire economy. Construction work on the Gelephu International Airport commenced on Tuesday with a deeply symbolic ceremony in which Their Majesties the King and Gyaltsuen were joined by over 1,000 Desuups and Gyaltsups to offer zhabdo at the site. His Majesty the King and Her Majesty the Gyaltsuen graced the occasion, accompanied by Their Royal Highnesses Gyalsey Jigme Namgyal and Gyalsey Ugyen Wangchuck. Their Majesties were joined by over 1,000 Desuup and Gyalsuup volunteers to offer Shapto, a tradition of voluntary service that has contributed to the construction of homes, monuments, and infrastructure for communities and the nation over the centuries. The Prime Minister, senior government and GMC officials, representatives of the Zhung Khatsa, Lams and Tulkus, and members of the Gelephu community attended the ceremony. A prayer ceremony led by the Dorji Lopen was held from daybreak to bless the construction of the airport. Addressing the nation on this momentous occasion, His Majesty the King said that the karmic merit of building the airport surpasses that of constructing 10,000 Zangdok Palris, as it paves the way for future generations to enjoy prosperity, peace and stability, and to undertake work that will, in turn, generate merit for generations to come. The Gelephu International Airport is scheduled for completion in 2029. It is the first major infrastructure component of the Gelephu Mindfulness City initiative. The airport will span 4 square kilometers across the Paitha River. Key features include a 3,000-meter Category 1 Code 4E runway and capacity for 1.3 million annual passengers initially, expandable to 5.5 million by 2060. This is a project, a historic project, where a national contractor will be involved, and we are very much excited and, like, of course, it's a very challenging job, but, like, we are very much excited and, like, we take it as a challenge to deliver this project on time. The terminal design draws from Bhutan's four forest ecosystems: evergreen oak, cool broadleaf, warm broadleaf, and subtropical. It will incorporate traditional craftsmanship, landscape zones with native flora, and future connections to Gelephu Mindfulness City development. The state-of-the-art airport will be built with ecological considerations. A box culvert system will maintain the Paitha River's natural flow beneath the runway. Terminal roofs will be fitted with photovoltaic panels. Natural airflow and shading in the design will optimize energy use, and locally sourced materials such as glulam timber will be used. Besides being a vital bridge to the world, the airport will provide employment during construction and operations, as well as training programs for Bhutanese workers and cargo capacity to support exports. With today's ceremony, work begins on earthworks for river diversion and land preparation. Main construction on the runway and terminal will begin in April 2026, followed by airport systems installation in July 2027. Today is historically the most important event in the project. It signifies that the project is being realized. The King's vision is being implemented. So, earthwork is the first stage to build the first airport that we have. So it's very important. Nationally, it's also very important because the project is awarded to local contractor, and it is the biggest contract ever awarded in the country. So it's very significant. An airport is a very key connection in business. If we don't have an airport well, you can't connect business. And your local Bhutanese company cannot go out. So it's so important for us to have an airport where business can come in, integrate with the local, and the local can also go out and see what's happening in the world. Very important. Testing and commissioning will take place from March 2029, leading to the inauguration of the Gelephu International Airport in December 2029. For Pasang Dorji in Sarpang, this is Kipchu for BBS News. Bhutan National Digital Identity has launched four new advanced features to strengthen security, build trust, and promote the country's digital economy. The latest upgrades are expected to make it easier and safer for people to use online services. According to officials, these advancements will help lower costs, improve trust in digital transactions, and encourage the adoption of e-government and e-commerce services. One of the new features is the biometric liveness verification feature supported by the Department of Civil Registration and Census, or DCRC. This feature uses facial recognition to confirm if the user is physically present by comparing the records with the Department of Civil Registration and Census's database. This is expected to make online services more secure, especially for important things like sending large payments, voting, property transfers, or getting pensions without requiring to visit offices. Another new feature is the in-app one-time password, or OTP. It replaces traditional SMS-based OTPs. This ensures that only the verified wallet holder can authorize transactions, reducing the risk of fraud or unauthorized access. The NDI wallet also introduces image as a verifiable credential. From opening bank accounts and applying for passports to getting licenses, this feature allows users to use image-based IDs to access services online. Additionally, a secure peer-to-peer chat feature has been added to the NDI wallet. The encrypted chat aims to provide a trusted platform for communication among individuals, government agencies, and businesses, reducing reliance on third-party apps and strengthening data security. Bhutan NDI is encouraging all wallet users to update their app through the App Store or Google Play Store to enjoy these new features. As of July, over 180,000 users have downloaded the Bhutan NDI app. Devika Pradhan for BBS News. Drawing lessons from the challenges posed by COVID-19 due to the absence of a coordinated pandemic response in South and Southeast Asia, Bhutan is establishing a new vaccine research and public health hub. The Bhutan IVI Collaborating Centre is a joint initiative of the Ministry of Health, the Khesar Gyalpo University of Medical Sciences, and the International Vaccine Institute, IVI. The Bhutan IVI Collaborating Centre, BICC, will be housed at the Khesar Gyalpo University of Medical Sciences, KGUMSB, and will serve as a regional centre for vaccine research, infectious disease surveillance, and public health training. It aims to close critical gaps in pandemic preparedness that left many countries in the region struggling during the COVID-19 pandemic. By acting as a platform for collaboration with neighboring countries, the center will foster faster and more effective responses to future health emergencies. The establishment of this IVI center will be very helpful for the country, especially for the prevention of the infectious and vaccine preventable diseases. Say example, now once we have this center, we can do research very easily. We can find out and we can say what kind of vaccines we require and when and where. So if we have to import, then we can do it immediately through the center. The center is modeled after successful WHO collaborating centers and IVI's coordination frameworks in West Africa and represents Bhutan's strategic role in regional health security. The International Vaccine Institute will provide technical expertise, global research connections, and opportunities for Bhutanese health professionals to participate in international training and collaborations. With having the center established here and liaising with our other partners in Africa and beyond, this will help also set the scene for more research, for more visibility of Bhutan, and for training and activities around preparedness for future pandemics. As the world gradually recovers from the COVID-19 pandemic and prepares for future threats, the BICC signals a commitment to a more coordinated, cooperative, and resilient regional response to public health emergencies. Namgay Dem, BBS News. With mental health cases on the rise, help is finally reaching beyond the capital. The Pema Secretariat is equipping health workers across the country to deliver mental health services in every district. And by the end of the 13th Five-Year Plan, every hospital is expected to have a clinical counselor, bringing critical care closer to home for countless families. Tsering Chezom's child was diagnosed with autism around 2012 when he was 2 years old. At the time, the family was living in Wangdue Phodrang, where the father worked. She did not fully understand the condition then, and there was no one to guide her. Following a recommendation, she brought her child to Thimphu in 2019, since proper health services were only available in the capital. The move was financially and emotionally challenging. We always kept our child inside the house, but when we reached here, the child had so many opportunities. The hospital had a speech therapist and occupational therapist and tuition for them as well in Vitob. There are multimedia classes by the Bhutan Foundation. Classes འདུག་ལགས། Bhutan Foundation གིས་འབད་སྦེ། They lived in a rented apartment, hoping to help their child. She says even today, there are many like her who have brought their children to Thimphu, living away from friends and family. The situation stresses the need to make such services available across the country. During a recent Meet the Press session, the health minister said the ministry, in collaboration with the Pema Secretariat, has been working to integrate mental health services at all healthcare centers. At Dzongkhag level hospitals, doctors are trained and clinical counselors are being recruited to provide counseling services and manage referrals from primary healthcare centers. Currently, 26 clinical counselors are serving in the hospitals, helplines, and Gyalsung academies. More than 25 are pursuing their undergraduate studies at Faculty of Nursing and Public Health. The minister said that the Khesar Gyalpo University of Medical Sciences has introduced a course for community mental health outreach workers. It is to support outreach services, assist clinical counselors, and help facilitate aftercare. Moreover, one psychiatrist will be posted in Gelephu by the end of this year, followed by another in Mongar the following year. Today, Tshering's child is 15. Her husband joined her in Thimphu after securing a transfer last year, and the whole family now lives together in the capital. The move, though difficult, has brought real improvements to their child's condition, a choice Tshering will always be proud of. It's a reminder of why expanding these services nationwide matters so much, so that no family has to uproot their lives to get the help they need. Singye Dema, BBS News. In a move to reduce and prevent the growing number of scam calls and digital fraud, the Bhutan Information Communication and Media Authority, BICMA, is tightening SIM card regulations. During the Meet the Press session, the Minister for Industry, Commerce and Employment said they are looking into not issuing deactivated old mobile numbers to new customers. The minister said that deactivated mobile numbers, when reissued, make it easier for scammers to exploit these numbers. He added that although the number can be deactivated, it is difficult to remove old registrations from messaging apps such as WhatsApp and Telegram. To avoid reusing old numbers, the minister said that TashiCell is asked to issue new mobile number series 7, 8, and BICMA is working with Bhutan Telecom on using new series like 1, 9. ད་ནཱ་ལུ་ཐབས་ཤེས་ཅིག་ཐད་ཁར་འདུག་ག་ཅི་ཡོད་ཟེར་བ་ཅིན་ང་བཅས་ར་ནཱ་ཕྱི་མི་བརྟག། SIM cards issued to foreign workers will be deactivated once their immigration permits expire unless renewed. Similarly, their bank accounts will be frozen until closed. Mobile numbers will also be removed from banking credentials before being reissued to new customers to prevent misuse. བརྒྱུད་འཕྲིན་བཟུམ་ཅིག་འབདན་ཁོང་གིས་འདི་ད་ག་ར་ནམ་བར་77སྦེ་འགོ་བཙུགས་དོ་པ། The records with the Home Ministry show that scams such as pyramid schemes, fake rental ads, online shopping fraud, sextortion, and fake lottery wins are among the most common in the country. The Department of Law and Order is leading efforts to combat digital and financial scams, working with the police, Royal Monetary Authority, financial institutions, and telecom companies. This is Sonam Yuden for BBS News. The country's total public debt has crossed 298 billion ngultrum as of March this year, almost the size of the entire economy. This means for every ngultrum Bhutan earns, it owes almost the same in debt. According to the latest public debt situation report released by the Ministry of Finance, public debt now accounts for about 99% of the country's estimated gross domestic product. Compared to the previous quarter, the debt has increased by over 5 billion ngultrum, mainly due to a rise in borrowings from outside the country. Out of the total debt, about 277 billion ngultrum is borrowed from foreign countries. This is a sharp 3% increase from the previous quarter. A significant share of the external debt, around 170 billion ngultrum, is for hydropower projects like Mangdechhu, Punatsangchhu 1 and 2, Basochhu, Nikhachhu, and Dagachhu. Bhutan owes the majority of its external debt to India. The remaining is owed in convertible currency, which is a little over a billion US dollars. While foreign debt increased, domestic debt, which is the money borrowed from within the country, dropped to about 21 billion ngultrum from 23 billion ngultrum, a 10% decrease from the previous quarter. According to the Finance Ministry, despite the high debt level, the risk is considered manageable. This is because most of the external debt is for hydropower projects which have long repayment periods and are backed by future earnings from electricity exports to India. This is Kinley Bida for BBS News. To protect consumer rights and promote fair trade, the Competition and Consumers Affairs Authority addressed nearly 160 complaints during the 2024 to 2025 fiscal year. According to a latest report, complaints included issues related to defective products, non-delivery of goods, and unfair business practices, among others. The highest number of complaints was received from Thimphu Thromde. In response to complaints about contaminated and defective products, the authority addressed 26 complaints involving problems with vehicles, electronic goods like television, fuel quality, and fast-moving consumer goods such as bread, rice, and beverages. Non-delivery of goods and services was another issue. The authority resolved 23 such complaints involving undelivered items including garments, vehicle spare parts, kitchenware, construction materials, and school supplies. The authority's interventions resulted in refunds worth over 500,000 ngultrum to 29 consumers. Beyond financial refunds, several cases involving defective products were addressed through repair and replacement. Meanwhile, a business entity was fined over 300,000 ngultrum for misleading the consumers. Violations included false advertisement, sale of fake or substandard products, and hidden terms and conditions. the authority reported receiving both individual and general complaints. Furthermore, the authority has closed 10 illegal pyramid and Ponzi scheme operations. Through market surveillance, the authority, along with other stakeholders, examined more than 3,200 business firms. Kezang Chopel, BBS News. A joint analysis by ICIMOD and the Department of Energy reveals that using renewable energy-powered lift irrigation could potentially irrigate 62,000 acres of farmland in the country. This method uses sustainable sources like solar or wind power to operate pumps for irrigation. Currently, only 20% of the country's cultivable land is irrigated. A significant portion of the farmland remains underutilized due to various challenges. A high-level dialogue on accelerating the future of agriculture held in the capital brought together government officials, experts and development partners to discuss challenges faced in advancing renewable energy irrigation systems in the country and explore strategies to overcome them. According to the International Centre for Integrated Mountain Development, ICIMOD, and the Department of Energy, with less water available, many farmers use diesel pumps, adding to carbon emissions. They said that renewable energy-based solutions could potentially avoid up to 68,000 metric tons of carbon dioxide emissions every year. Furthermore, the intervention could also generate approximately over 14,700 jobs across the agriculture and energy sectors. However, the event highlighted challenges such as policy and regulation gaps, no set standards, lack of technical expertise, and limited funding sources, among others, in adopting renewable energy-powered lift irrigation. We do not have a clear policy. We do not have a set of targets. There are irrigation targets, but there is no specific, you know, renewable energy irrigation targets. So we need policy, we need, you know, targets, we need programs, plans, and also we need regulations. Experts called for strategic investment and better coordination across government agencies. To support renewable energy-powered lift irrigation, ICIMOD and the Department of Energy launched two key reports. The reports outline challenges and provide framework and recommendations. They also introduced the Productive Use of Renewable Energy, or PURE platform. It uses satellite images and models to show energy needs and cost estimates for irrigation. ཕིའོར་ཊུལ་ནང་ལུ་འདི་ In the PURE platform, we can find pre-feasibility reports for the entire country, such as where water shortages exist, where irrigation is needed, and whether renewable energy-powered systems are viable. He added that these serve as key baselines for informed decision-making and for mobilizing the necessary support to advance renewable energy-powered lift irrigation in the country. Stakeholders said the outcomes of this dialogue will help shape national strategies for climate-smart agriculture and ensure sustainable energy for all farmers in the country. For Sangay Chezom, this is Deki Lhazom for BBS News. That's all we have for this week. Thank you for watching. The Bhutan Telecom Limited announces vacancies for various posts. Interested and eligible candidates are encouraged to submit their applications along with the relevant documents via https://erecruit.bt.bt within 24th of July 2025 before 4 PM. For detailed information, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The Dzongkhag Tshogdu Secretariat in Wangdue Phodrang informs that the 8th Dzongkhag Tshogdu session of the third local government will commence from 5th till 6th of August 2025, corresponding to the 11th and 12th day of the 6th month of the Bhutanese calendar. During this session, the report on the results of work for the years 2024 to 2025, the budget for the years 2025 and 2026, and other important issues will be discussed. Therefore, the important addendums to be discussed in the Dzongkhag Tshogdu must be reached in the Dzongkhag Tshogdu office by 25th of July 2025. The TashiCell is pleased to announce the launch of its new and improved 5G fixed wireless access plans, now with increased high-speed data cap and enhanced performance. Now with increased high-speed data cap and speed post cap, you can experience fast and uninterrupted internet without the hassle of cables. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Kuzuzangpo, a very warm welcome to the English service of BBS News. I'm Sonam Pem. Here are the top stories making headlines tonight. Gelephu buzzes with unity and purpose as volunteers join Their Majesties to offer Zhabda services in Gelephu International Airport construction work. Police yearbook shows electrical short circuits as a leading cause of house fires nationwide. And tough start for Bhutan under-20 women as Nepal runs away with dominating 6-1 win in SAFF Championship. And now the details. Volunteers from across Sarpang district as well as many from other parts of Bhutan have travelled to Gelephu to join the ongoing work at Gelephu International Airport. Over 1,600 volunteers from regional offices, schools, associations and businesses in Sarpang have joined Their Majesties and 1,500 Gyaltsubs and Desuups to offer their Zhabda services. We saw Their Majesties working on site on TV, and it has deeply inspired us. It gave us the motivation to come forward and do our part. I've been volunteering here for the past three days. I'd been wanting to join earlier, but couldn't. But today, I'm very happy and we're ready to contribute whenever needed. The heat is not a concern for us. We are more than willing to endure it if it means supporting the GMC vision. I had been waiting for an opportunity like this for a long time. Now that I am part of it, I feel proud and truly happy to be contributing. The Prime Minister, Cabinet Ministers and government officials, as well as ambassadors and heads of international agencies and their entire offices have also joined the ongoing work. Just to be physically here in a week that is marking the great tendril for the ultimately realization of this, I call it the GMC, the project of destiny for our country and people. His Majesty has sacrificed so much. So while being here, we are able to mix along with the Gyaltsubs and Desuups la. So then this is opportunity for us to emotionally invest ourselves. Bhutan gave a gift to the world, the gross national happiness, which basically says you can't measure development just by GDP. So now with JMC, Bhutan is also offering an example of, in today's world, how the urbanization should be planned, should be implemented, that is sustainable, that does not come on the cost of the local people or environment or biodiversity. In that urbanization concept, new philosophy, hopefully will inspire many in the rest of the world. Meanwhile, business owners from Gelephu offered refreshments and snacks for the volunteers. Despite the sweltering heat in Gelephu, the works are being carried out with a sense of great pride and solidarity for the vision of Gelephu Mindfulness City. The festive mood at Gelephu concluded today with Tokha from His Majesty the King to everyone working at the site. This is Pasang Dorji for BBS News, Gelephu. The long-awaited water supply project in Pema Gatshel's Nganglam town has finally come to an end, bringing much-needed relief to the residents. They have struggled with water scarcity for years. With the water treatment plant at Dizama in Choekhorling Gewog now operational, the community has renewed hope for a reliable water supply. The plant, which can treat up to 3.2 million litres per day, was officially inaugurated by the Indian ambassador on Wednesday. As Nganglam town has grown and more buildings and infrastructure have come up, the demand for public facilities, especially clean water, has also increased. For years, residents struggled with limited access to clean drinking water. That challenge has finally been addressed with the inauguration of the final phase of the water supply project. The project not only ends the town's long-standing drinking water shortage, but also ensures a safe, clean and reliable water for all residents. The plant is built very differently by experts. The treatment process begins as soon as the water arrives from the source. Now we are confident that we will have clean and cool drinking water, protecting us from diseases. The government has constructed a large water treatment plant. The water will now be treated with chemicals to eliminate germs. With the plant's inauguration, we are truly happy. Many residents recalled the challenges they faced before the project was completed. There were risks of elephant attacks and snake bites when checking the pipelines. During the rainy season, mud would enter the source and we never had access to safe drinking water. It has been a difficult time for us. Sometimes we would even get into arguments because we couldn't identify our pipelines. Elephants would often damage them and we had to carry out frequent repairs. Some people used electric motors to pump water, which increased the risk of electric shocks. The Government of India funded the construction of the water treatment plant at a cost of over 43 million ngultrum through the Small Development Project grant. The project was executed by the district and Dungkhag administrations. Works began in May 2022 and was completed in May last year. It will benefit more than 500 households, around 5,500 people, including the employees of Dungsam Cement Corporation and Dungsam Polymers. During his visit, the Indian ambassador also visited other key developmental sites in the area. For Thinley Dorji in Pema Gatshel, Tashi Dekar, BBS News. In the past 5 years, the number of overall fire incidents in Bhutan has fluctuated with no clear trend. But throughout this time, house fires have remained the most common, making up the biggest share of all reported cases. The Royal Bhutan Police statistical yearbooks show that house fires still account for a significant portion of fire incidents nationwide. Among the leading causes, electrical short circuits were responsible for almost 40% of the house fires in the last 2 years. The number of reported house fire incidents in Bhutan has fluctuated over the past 5 years. In 2020, there were 73 house fires out of 100 fire incidents. This rose to 80 in 2021 from 155 incidents. In 2022, house fires dropped slightly to 76 out of 102 and further to 68 in 2023 from 142 incidents. Last year, the number rose again to 74 house fires out of 139 total fire incidents. The yearbooks did not list specific causes until 2023, but electrical short circuits have been the main cause, with 29 cases in 2023 and 28 last year. The yearbook highlights that faulty wiring, poor maintenance and overloaded circuits continue to put homes at risk. Fires from unknown causes were the second highest, with 20 cases showing gaps in investigations or damages too severe to trace. The report calls for better documentation and stronger forensic capacity. Unattended cooking caused 13 fires last year, up from 10 in 2023, highlighting the ongoing risk from kitchen negligence. Other causes include LPG leaks, butter lamps, heating appliances, bukhari, and lighting. The yearbook stresses the need for stronger safety practices and greater public awareness. Thimphu recorded the highest number of house fires over the last 5 years. Tashi Dekar, BBS News. Despite recent blacktopping, residents of Dhote Gewog in Paro say the narrow width of the Gewog Center Road remains a major concern. The 6-kilometer stretch from Damji Zampa to Phushar is too tight for two vehicles to pass in many sections, causing frequent congestion and safety risks. With rising traffic from schools, a college and tourist sites, residents are calling on the government to prioritize its long overdue widening. Built in 1980s as a farm road, the stretch has since evolved into one of Paro's busiest local roads. It connects several households, a college, two schools, pilgrimage sites, cottage industries, and farmhouses. However, the road is only wide enough to accommodate one vehicle at a time in most stretches, leading to tough driving conditions, especially during school hours, tourist seasons, and when larger vehicles like excavators and trucks use the route. With the recent blacktopping of the road, residents are glad they no longer have to drive on the rough, uneven surface it once was. However, a new concern has emerged: speeding. The smoother road has led some drivers to go faster, raising fears of accidents. Residents worry that without safety measures or widening works, the road continues to pose risks. ཨ་ནི་ལམ་རོཌ་གི་ཕར་སའིཌ་ནང་ལས་འགྱོཝ་ད་ལུ་ཡང་ཏེ། Sometimes, while giving way to oncoming vehicles, our tires slip off the edge. We are careful, but many drivers, especially those new to driving or unfamiliar with the road, don't know where to give way, and that causes problems. ནམ་ཡང་མ་འོང་མི་ཚུ་གིས་ཡང་ཏེ་ནཱ་ཀོ་ལེཇ་ཞུ་ནི་འདི་གིས་ཏེ་མར་ལས་ནཱ་འོང་མས་སྨོ་ལགས། ག་རི་ལམ་འདི་ཆུང་སུ་ཏེ་ག་རི་འདི་གྱངས་ཁ་གནམ་མེད་ས་མེད་གྱངས་ཁ་མངམ་འདུག། འདི་ནང་ཏེ་ཉིན་ལས་ཡར་ཏེ། The road is narrow, and with more vehicles using it, especially with the college nearby, drivers tend to speed, which is a real concern for those of us living along the roadside. My cat was run over recently, and just a few days ago, my dog too. And we can't even find out who did it. ཇུ་ལི་འདི་ཚུ་ལས་གནམ་མེད་ས་མེད་སྟབས་མ་བདེཝ་འདུག་ལགས། ད་ག་ས་ཀམ་ད་ངེའི་ཇུ་ལི་ཅིག་འདི་ནང་ཡོདཔ་འདི་ནང་གོ་བསད་ཚར་ནུག། ཏེ་ག་གིས་བསད་ག་ད་མི་ཤེས་མས། ད་ལྟོ་ག་རི་སྐོར་ལས་གནམ་མེད་ས་མེད་ག་ནི་ཧ་མ་གོ་མི་མ་ཤེས། We train people who are just learning to drive and don't know much about cars. With a river on one side, paddy fields on the other, and the road being so narrow, it is tough for our learners to stop, give way, or even drive safely. པེ་ཌི་ཕིལཌསི་ཡོད་ནི་འདི་གིས་ཏེ་ལམ་འདི་ཡང་མཐོ་མཐོ་དྲགས་འབད་ནི་འདི་གིས། The Gewog administration acknowledges that the road remains a challenge. Although 2.6 million ngultrum was spent on blacktopping with support from Dopshari Gewog administration, no funding or concrete plans for widening have been approved yet. The Dode Gup said widening is a priority, but for now, as they await a budget and formal plan, the focus has been on improving the road's previously poor condition to make it more usable. ང་བཅས་རའི་ཁ་ཐུག་ལས་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་རོ་ཡ། For us, improving the road has become urgent. Many tourist sites and monasteries are accessed through this road, and the number of vehicles has increased. We hope the government will plan and allocate a budget to widen and improve the road for everyone who uses it. ཏེ་རྒྱབ་སྐྱོར་ཅིག་གནང་འོང་ནི་གི་རེ་བ་བསྐྱེད་དེ་གི་སྦེ་རོ་ཏེ་ཨ་ནེ་སྦེ་ཡོད་ཟེར་ཞུ་ནི་ལགས། Residents and local leaders remain hopeful as the issue has been raised in district meetings and other forums. While the road is now smoother, concerns over its narrow width and growing traffic continue to trouble both drivers and those living along the route. From Paro, Karma Samten Wangda, BBS News. The farm road to Damkhi Rinakha Chiwog in Punakha's Tebesa Gewog is in dire need of maintenance. The condition of the road has deteriorated over the years due to increased usage and a lack of major repairs. Locals also say that the road, which passes along a steep cliff, needs to be widened because its narrow width poses a risk of accidents. Due to the poor condition of the road, locals say it has significant impact on their livelihoods. The farm road between Thilegang to Damkhi village, which is over 7 kilometers long, plays a vital role for the locals. It is used for taking their agricultural produce to the nearby market and transporting their goods. Moreover, they use it to visit their Gewog office and the nearby health center. However, with the worsening of the road condition, locals say it poses various challenges to their daily lives. Despite several minor maintenance works, its condition continues to worsen due to natural wear and tear and a poor drainage system. Some portions of the road are filled with potholes, while several other sections are covered with raised soiling stones, making it difficult to drive. Some say that driving over the stones is challenging, as the uneven surface causes frequent jolts. In summer, we have to take all our agriculture produce to Thilegang to sell them. Sometimes we even have to take them all the way to Thimphu. But during rainy season, our road becomes unusable. It is a road only in name. ཏེ་མ་པ་འདི་ང་བཅས་ར་གཡུས་ཁ་ལུ་འབྲུ་ཧང་གུ་འདི་པུ་ར་ཚོ་ལགས། All kinds of crops can grow well in our village, but we have to rely on the single road to take our harvest to the market. Due to its poor condition, our people are often unable to transport their produce. ཨ་ཙི་ཡུལ་རུ་ར་ལམ་འདི་ལས་བརྟེན་ཏེ་འགྱོ་མ་ཚུགས་པས། གནམ་བྱཱར་ཆརཔ་རྐྱབ་ག་ལས་ང་བཅས་ནཱ་གི་ལམ་འདི་གི་ནང་ལུ། In summer, when it rains, we cannot even hire other vehicles to come to our village. Drivers complain that the poor road condition damages their vehicles. They say that the cost needed to reach Thimphu is not even enough to reach our village in Rinakha from Thilegang. ཨ་ནི་སྦེ་སླབ་སྟེ་ཡོད་ལགས། ད་ང་བཅས་ནཱ་ལམ་འདི་གི། Some sections of the road have been laid with concrete. However, locals say there is a risk of accidents as the road is narrow in cliffside areas and passes through steep slopes. People also say it becomes more vulnerable to accidents during the monsoon season as the road turns muddy and slippery due to the rain. ང་བཅས་ར་ཡར་དང་མར་ལས་འོངམ་ག་ལས། We have to honk when driving up or down the steep sections of the road to signal our presence. Sometimes we even call each other in advance to coordinate our travel plans so we don't meet unexpectedly. If two vehicles do encounter each other suddenly, there is no way to pass. The road is so narrow that the only option is to risk going off the edge. ཐང་ཐང་འགྱོ་ཆོགཔ་ཨིན་ཟེར་ཞུ་དོ་ལགས། གནམ་མེད་ས་མེད་ལམ་དོག་དྲགས་སྦེ། ང་བཅས་གཡུས་ཀྱི་ཕར་མཇུག་ལས་མར་ད་རེས་ཨ་ནི་བེ་ལ་རྐྱབ་སྟེ་ཡོད་པས་ལགས། བེ་ལ་གི། We face risks while driving along the narrow section laid with concrete below the village. There is no enough space to give way when two vehicles meet. ཡར་ལས་མར་འོང་པ་ཅིན་མར་ལས་ཅིག་འོང་སྦེ་འབདཝ་ད་ལུ་ག་རི་ཏེ་ཕར་དང་ཚུར་སའིཌ་བྱིན་ཚུགས་མེད་པ་ལས་བརྟེན་ཏེ་གིས་སྦེ་ཨ་ནི་དཀའ་ངལ་ཅིག་འདུག་ལགས། The farm road was constructed in 2010. The Gewog administration says several maintenance works have been done, but could not do any major maintenance due to budget constraints. According to the Gup, his office is prioritizing the maintenance works equally in the Gewog and expects to develop this farm road within the 13th five-year plan. Currently, the road works are underway in Lemjakha and Gemsa. Next year, we will be doing it in Begana, and right after that, it will be Demgi Rinakha Chiwog's turn. This might fall in the third financial year. The Chiwog has over 40 households that rely on agriculture for their livelihood. Until the road is fully developed, residents will have to continue coping with its poor condition. For Changa Dorji in Punakha, this is Kipchu for BBS News. In some sports news, Bhutan's under-20 women's football team was defeated 6-1 by Nepal in their opening match of the SAFF Under-20 Women's Championship 2025 played yesterday in Bangladesh. Nepal led 3-0 by halftime. Bhutan scored in the 53rd minute, but Nepal added three more to seal the win. The regional tournament, which began on Thursday, features Bhutan, Nepal, Sri Lanka and host Bangladesh in a double round-robin format. Bhutan will face Sri Lanka tomorrow, while Nepal will take on Bangladesh. Can she find the score sheet for the fourth? A reminder of the headlines. Gelephu buzzes with unity and purpose as volunteers join Their Majesties to offer Zhabdrung services in Gelephu International Airport construction work. Police yearbook shows electrical short circuits as leading cause of house fires nationwide. And tough start for Bhutan under-20 women as Nepal runs away with dominating 6-1 win in SAFF Championship. In the weather forecast from the NCHM, partly to mostly cloudy weather with light rain is expected over the country tomorrow. And on Monday and Tuesday, mostly cloudy to cloudy weather with light to moderate rain is expected over the country. Thunderstorms are also likely over a few places in the country during the next 3 days. That's all from the newsroom. For news and updates, visit bbs.bt or follow us on social media. Thank you for joining us. The Bhutan Telecom Limited announces vacancies for various posts. Interested and eligible candidates are encouraged to submit their applications along with the relevant documents via https://erecruit.bt.bt within 24th of July 2025 before 4 PM. For detailed information, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The Dzongkhag Tshogdu Secretariat in Wangdue Phodrang informs that the 8th Dzongkhag Tshogdu session of the 3rd Local Government will commence from 5th till 6th of August 2025, corresponding to the 11th and 12th day of the 6th month of the Bhutanese calendar. During this session, the report on the results of work for the years 2024 to 2025, the budget for the years 2025 and 2026, and other important issues will be discussed. Therefore, the important addendums to be discussed in the Dzongkhag Tshogdu must be reached in the Dzongkhag Tshogdu office by 25th of July 2025. The TashiCell is pleased to announce the launch of its new and improved 5G fixed wireless access plans, now with increased high-speed data cap and enhanced performance. Now with increased high-speed data cap and speed post cap, you can experience fast and uninterrupted internet without the hassle of cables. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02-332873 or 33-0788 or 33-0787 during office hours or email at overseas@moice.gov.bt. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Their Majesties the King and Gyaltsuen grace GMC Airport construction commencement. Every hospital to have clinical counselor by the end of the 13th five-year plan. And the country's public debt soars to 298 billion ngultrum as of March this year, nearly equals entire economy. Construction work on the Gelephu International Airport commenced on Tuesday with a deeply symbolic ceremony in which Their Majesties the King and Gyaltsuen were joined by over 1,000 Desuups and Gyaltsups to offer zhabdo at the site. His Majesty the King and Her Majesty the Gyaltsuen graced the occasion, accompanied by Their Royal Highnesses Gyalsey Jigme Namgyal and Gyalsey Ugyen Wangchuck. Their Majesties were joined by over 1,000 Desuup and Gyaltsup volunteers to offer zhabdo, a tradition of voluntary service that has contributed to the construction of homes, monuments, and infrastructure for communities and the nation over the centuries. The Prime Minister, senior government and GMC officials, representatives of the Zhung Khangsar, Lams and Tulkus, and members of the Gelephu community attended the ceremony. A prayer ceremony led by the Dorji Lopen was held from daybreak to bless the construction of the airport. Addressing the nation on this momentous occasion, His Majesty the King said that the karmic merit of building the airport surpasses that of constructing 10,000 Zangthor Pelris, as it paves the way for future generations to enjoy prosperity, peace and stability, and to undertake work that will, in turn, generate merit for generations to come. The Gelephu International Airport is scheduled for completion in 2029. It is the first major infrastructure component of the Gelephu Mindfulness City initiative. The airport will span 4 square kilometers across the Paitha River. Key features include a 3,000-meter Category 1 Code 4E runway and capacity for 1.3 million annual passengers initially, expandable to 5.5 million by 2060. This is a project, a historic project, where our national contractor will be involved, and we are very much excited and, like, of course, it's a very challenging job, but, like, we are very much excited and, like, we take it as a challenge to deliver this project on time. The terminal design draws from Bhutan's four forest ecosystems: evergreen oak, cool broadleaf, warm broadleaf, and subtropical. It will incorporate traditional craftsmanship, landscape zones with native flora, and future connections to Gelephu Mindfulness City development. The state-of-the-art airport will be built with ecological considerations. box culvert system will maintain the Paitha River's natural flow beneath the runway. Terminal roofs will be fitted with photovoltaic panels. Natural airflow and shading in the design will optimize energy use, and locally sourced materials such as glulam timber will be used. Besides being a vital bridge to the world, the airport will provide employment during construction and operations, as well as training programs for Bhutanese workers and cargo capacity to support exports. With today's ceremony, work begins on earthworks for river diversion and land preparation. Main construction on the runway and terminal will begin in April 2026, followed by airport systems installation in July 2027. Today is historically the most important event in the project. It signifies that the project is being realized. The King's vision is being implemented. So, earthwork is the first stage to build the first airport that we have. So it's very important. Nationally, it's also very important because the project is awarded to local contractor, and it is the biggest contract ever awarded in the country. So it's very significant. An airport is a very key connection in business. If you don't have an airport well, you can't connect business. And your local Bhutanese company cannot go out. So it's so important for us to have an airport where business can come in, integrate with the local, and the local can also go out and see what's happening in the world. Very important. Testing and commissioning will take place from March 2029, leading to the inauguration of the Gelephu International Airport in December 2029. For Pasang Dorji in Sarpang, this is Kipchu for BBS News. Bhutan National Digital Identity has launched four new advanced features to strengthen security, build trust, and promote the country's digital economy. The latest upgrades are expected to make it easier and safer for people to use online services. According to officials, these advancements will help lower costs, improve trust in digital transactions, and encourage the adoption of e-government and e-commerce services. One of the new features is the biometric liveness verification feature supported by the Department of Civil Registration and Census, or DCRC. This feature uses facial recognition to confirm if the user is physically present by comparing the records with the Department of Civil Registration and Census's database. This is expected to make online services more secure, especially for important things like sending large payments, voting, property transfers, or getting pensions without requiring to visit offices. Another new feature is the in-app one-time password, or OTP. It replaces traditional SMS-based OTPs. This ensures that only the verified wallet holder can authorize transactions, reducing the risk of fraud or unauthorized access. The NDI wallet also introduces image as a verifiable credential. From opening bank accounts and applying for passports to getting licenses, this feature allows users to use image-based IDs to access services online. Additionally, a secure peer-to-peer chat feature has been added to the NDI wallet. The encrypted chat aims to provide a trusted platform for communication among individuals, government agencies, and businesses, reducing reliance on third-party apps and strengthening data security. Bhutan NDI is encouraging all wallet users to update their app through the App Store or Google Play Store to enjoy these new features. As of July, over 180,000 users have downloaded the Bhutan NDI app. Devika Pradhan for BBS News. Drawing lessons from the challenges posed by COVID-19 due to the absence of a coordinated pandemic response in South and Southeast Asia, Bhutan is establishing a new vaccine research and public health hub. The Bhutan IVI Collaborating Centre is a joint initiative of the Ministry of Health, the Khesar Gyalpo University of Medical Sciences, and the International Vaccine Institute, IVI. The Bhutan IVI Collaborating Centre, BICC, will be housed at the Khesar Gyalpo University of Medical Sciences, KGUMSB, and will serve as a regional centre for vaccine research, infectious disease surveillance, and public health training. It aims to close critical gaps in pandemic preparedness that left many countries in the region struggling during the COVID-19 pandemic. By acting as a platform for collaboration with neighboring countries, the center will foster faster and more effective responses to future health emergencies. The establishment of this IVI center will be very helpful for the country, especially for the prevention of the infectious and vaccine preventable diseases. Say example, now once we have this center, we can do research very easily. We can find out and we can say what kind of vaccines we require and when and where. So if we have to import, then we can do it immediately through the center. The center is modeled after successful WHO collaborating centers and IVI's coordination frameworks in West Africa and represents Bhutan's strategic role in regional health security. The International Vaccine Institute will provide technical expertise, global research connections, and opportunities for Bhutanese health professionals to participate in international training and collaborations. With having the center established here and liaising with our other partners in Africa and beyond, this will help also set the scene for more research, for more visibility of Bhutan, and for training and activities around preparedness for future pandemic. As the world gradually recovers from the COVID-19 pandemic and prepares for future threats, the BICC signals a commitment to a more coordinated, cooperative, and resilient regional response to public health emergencies. Namgay Dem, BBS News. With mental health cases on the rise, help is finally reaching beyond the capital. The Pema Secretariat is equipping health workers across the country to deliver mental health services in every district. And by the end of the 13th Five-Year Plan, every hospital is expected to have a clinical counselor, bringing critical care closer to home for countless families. Tsering Chezom's child was diagnosed with autism around 2012 when he was 2 years old. At the time, the family was living in Wangdue Phodrang, where the father worked. She did not fully understand the condition then, and there was no one to guide her. Following a recommendation, she brought her child to Thimphu in 2019, since proper health services were only available in the capital. The move was financially and emotionally challenging. We always kept our child inside the house, but when we reached here, the child had so many opportunities. The hospital had a speech therapist and occupational therapist and tuition for them as well in Vitob. There are multimedia classes by the Bhutan Foundation. Classes འདུག་ལགས། Bhutan Foundation གིས་འབད་སྦེ། They lived in a rented apartment, hoping to help their child. She says even today, there are many like her who have brought their children to Thimphu, living away from friends and family. The situation stresses the need to make such services available across the country. During a recent Meet the Press session, the health minister said the ministry, in collaboration with the Pema Secretariat, has been working to integrate mental health services at all healthcare centers. At Dzongkhag level hospitals, doctors are trained and clinical counselors are being recruited to provide counseling services and manage referrals from primary healthcare centers. Currently, 26 clinical counselors are serving in the hospitals, helplines, and Gyalsung academies. More than 25 are pursuing their undergraduate studies at Faculty of Nursing and Public Health. The minister said that the Khesar Gyalpo University of Medical Sciences has introduced a course for community mental health outreach workers. It is to support outreach services, assist clinical counselors, and help facilitate aftercare. Moreover, one psychiatrist will be posted in Gelephu by the end of this year, followed by another in Mongar the following year. Today, Tshering's child is 15. Her husband joined her in Thimphu after securing a transfer last year, and the whole family now lives together in the capital. The move, though difficult, has brought real improvements to their child's condition, a choice Tshering will always be proud of. It's a reminder of why expanding these services nationwide matters so much, so that no family has to uproot their lives to get the help they need. Singye Dema, BBS News. In a move to reduce and prevent the growing number of scam calls and digital fraud, the Bhutan Information Communication and Media Authority, BICMA, is tightening SIM card regulations. During the Meet the Press session, the Minister for Industry, Commerce and Employment said they are looking into not issuing deactivated old mobile numbers to new customers. The minister said that deactivated mobile numbers, when reissued, to make it easier for scammers to exploit these numbers. He added that although the number can be deactivated, it is difficult to remove old registrations from messaging apps such as WhatsApp and Telegram. To avoid reusing old numbers, the minister said that TashiCell is asked to issue new mobile number series 7, 8, and BICMA is working with Bhutan Telecom on using new series like 1, 9. ད་ནཱ་ལུ་ཐབས་ཤེས་ཅིག་ཐད་ཁར་འདུག་ག་ཅི་ཡོད་ཟེར་བ་ཅིན་ང་བཅས་ར་ནཱ་ཕྱི་མི་བརྟག། SIM cards issued to foreign workers will be deactivated once their immigration permits expire unless renewed. Similarly, their bank accounts will be frozen until closed. Mobile numbers will also be removed from banking credentials before being reissued to new customers to prevent misuse. བརྒྱུད་འཕྲིན་བཟུམ་ཅིག་འབདན་ཁོང་གིས་འདི་ད་ག་ར་ནམ་བར་77སྦེ་འགོ་བཙུགས་དོ་པ། The records with the Home Ministry show that scams such as pyramid schemes, fake rental ads, online shopping fraud, sextortion, and fake lottery wins are among the most common in the country. The Department of Law and Order is leading efforts to combat digital and financial scams, working with the police, Royal Monetary Authority, financial institutions, and telecom companies. This is Sonam Yuden for BBS News. The country's total public debt has crossed 298 billion ngultrum as of March this year, almost the size of the entire economy. This means for every ngultrum Bhutan earns, it owes almost the same in debt. According to the latest public debt situation report released by the Ministry of Finance, public debt now accounts for about 99% of the country's estimated gross domestic product. Compared to the previous quarter, the debt has increased by over 5 billion ngultrum, mainly due to a rise in borrowings from outside the country. Out of the total debt, about 277 billion ngultrum is borrowed from foreign countries. This is a sharp 3% increase from the previous quarter. A significant share of the external debt, around 170 billion ngultrum, is for hydropower projects like Mangdechhu, Punatsangchhu 1 and 2, Basochhu, Nikachhu, and Dagachhu. Bhutan owes the majority of its external debt to India. The remaining is owed in convertible currency, which is a little over a billion US dollars. While foreign debt increased, domestic debt, which is the money borrowed from within the country, dropped to about 21 billion ngultrum from 23 billion ngultrum, a 10% decrease from the previous quarter. According to the Finance Ministry, despite the high debt level, the risk is considered manageable. This is because most of the external debt is for hydropower projects, which have long repayment periods and are backed by future earnings from electricity exports to India. This is Kinley Bida for BBS News. To protect consumer rights and promote fair trade, the Competition and Consumers Affairs Authority addressed nearly 160 complaints during the 2024 to 2025 fiscal year. According to a latest report, complaints included issues related to defective products, non-delivery of goods, and unfair business practices, among others. The highest number of complaints was received from Thimphu Thromde. In response to complaints about contaminated and defective products, the authority addressed 26 complaints involving problems with vehicles, electronic goods like television, fuel quality, and fast-moving consumer goods such as bread, rice, and beverages. Non-delivery of goods and services was another issue. The authority resolved 23 such complaints involving undelivered items including garments, vehicle spare parts, kitchenware, construction materials, and school supplies. The authority's interventions resulted in refunds worth over 500,000 ngultrum to 29 consumers. Beyond financial refunds, several cases involving defective products were addressed through repair and replacement. Meanwhile, a business entity was fined over 300,000 ngultrum for misleading the consumers. Violations included false advertisement, sale of fake or substandard products, and hidden terms and conditions. The authority reported receiving both individual and general complaints. Furthermore, the authority has closed 10 illegal pyramid and Ponzi scheme operations. Through market surveillance, the authority, along with other stakeholders, examined more than 3,200 business firms. Kezang Chopel, BBS News. A joint analysis by ICIMOD and the Department of Energy reveals that using renewable energy-powered lift irrigation could potentially irrigate 62,000 acres of farmland in the country. This method uses sustainable sources like solar or wind power to operate pumps for irrigation. Currently, only 20% of the country's cultivable land is irrigated. A significant portion of the farmland remains underutilized due to various challenges. A high-level dialogue on accelerating the future of agriculture held in the capital brought together government officials, experts and development partners to discuss challenges faced in advancing renewable energy irrigation systems in the country and explore strategies to overcome them. According to the International Centre for Integrated Mountain Development, ICIMOD, and the Department of Energy, with less water available, many farmers use diesel pumps, adding to carbon emissions. They said that renewable energy-based solutions could potentially avoid up to 68,000 metric tons of carbon dioxide emissions every year. Furthermore, the intervention could also generate approximately over 14,700 jobs across the agriculture and energy sectors. However, the event highlighted challenges such as policy and regulation gaps, no set standards, lack of technical expertise, and limited funding sources, among others, in adopting renewable energy-powered lift irrigation. We do not have a clear policy. We do not have a set of targets. There are irrigation targets, but there is no specific, you know, renewable energy irrigation targets. So we need policy, we need, you know, targets, we need programs, plans, and also we need regulations. Experts called for strategic investment and better coordination across government agencies. To support renewable energy-powered lift irrigation, ICIMOD and the Department of Energy launched two key reports. The reports outline challenges and provide framework and recommendations. They also introduced the Productive Use of Renewable Energy, or PURE platform. It uses satellite images and models to show energy needs and cost estimates for irrigation. ཕིའོར་ཊུལ་ནང་ལུ་འདི་ In the PURE platform, we can find pre-feasibility reports for the entire country, such as where water shortages exist, where irrigation is needed, and whether renewable energy-powered systems are viable. He added that these serve as key baselines for informed decision-making and for mobilizing the necessary support to advance renewable energy-powered lift irrigation in the country. Stakeholders said the outcomes of this dialogue will help shape national strategies for climate-smart agriculture and ensure sustainable energy for all farmers in the country. For Sangay Chezom, this is Deki Lhazom for BBS News. That's all we have for this week. Thank you for watching. The Bhutan Telecom Limited announces vacancies for various posts. Interested and eligible candidates are encouraged to submit their applications along with the relevant documents via https://erecruit.bt.bt within 24th of July 2025 before 4 p.m. For detailed information, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The Dzongkhag Tshogdu Secretariat in Wangdue Phodrang informs that the 8th Dzongkhag Tshogdu session of the 3rd Local Government will commence from 5th till 6th of August 2025, corresponding to the 11th and 12th day of the 6th month of the Bhutanese calendar. During this session, the report on the results of work for the years 2024 to 2025, the budget for the years 2025 and 2026, and other important issues will be discussed. Therefore, the important addendums to be discussed in the Dzongkhag Tshogdu must be reached in the Dzongkhag Tshogdu office by 25th of July 2025. The TashiCell is pleased to announce the launch of its new and improved 5G fixed wireless access plans, now with increased high-speed data cap and enhanced performance. Now with increased high-speed data cap and speed post cap, you can experience fast and uninterrupted internet without the hassle of cables. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 33 330788 or 330787 during office hours or email at overseas@moice.gov.bt. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible.